ཙན་དན་བཀོད་པའི་རྒྱལ་ཁབ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཕུལ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ཕུན་ཚོགས་གླིང་ལོགས་གཅིག་ནང་གི་མི་སེར་ཚུ་གིས་གཞུང་ལུ་ལོ་གཅིག་ནང་འབྲིང་རིམ་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་གཡུས་ཁ་གི་མི་ཚུ་གིས་སླབ་མི་ནང་ཕམ་ལེ་ཤ་ཅིག་ར་ཨ་ལུ་ཚུ་སློབ་གྲྭ་ཐག་རིང་ས་ལུ་བཏང་ནི་འདི་ལཱ་ཁག་རྐྱབ་མི་ལུ་བརྟེན་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོཔ་ཁག་ཆེ་བས་ཟེར་ཨིན་མས། ལོགས་གཅིག་ནང་འབྲིང་རིམ་སློབ་གྲྭ་བར་མ་འདི་སྤྱི་ལོ་1991ལུ་གཞི་བཙུགས་འབད་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོད་མི་ཚུ་གིས་ཨ་ལུ་ཚུ་སློབ་གྲྭ་ཐག་རིང་སར་བཏང་ནི་གི་དོན་ལུ་ཟད་འགྲོ་མ་ལངམ་སྦེ་དཀའ་ངལ་བྱུངམ་མས་ཟེར་བཤད་ཅི། ཏེ་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་བའི་རེ་བ་བསྐྱེད་དེ་གཡུས་ཁའི་མི་ཚུ་གིས་ས་ཞིང་ཨེ་ཀར་དག་པ་ཅིག་བྱིན་ནུག། स्कुल एरियामा धेरै धेरै जमिन दिएको छ। अब यहाँ नजिक སློབ་གྲྭ་དང་ཨ་ལུ་གི་མཐའ་དོན་ལུ་དམིགས་ཏེ་མི་སེར་ཚུ་གིས་སློབ་གྲྭ་རྒྱ་སྐྱེད་འབད་ནིའི་དོན་ལུ་ས་ཡང་བྱིན་ཡི། དེ་ཡང་ནཱ་ལུ་མི་ལེ་ཤ་ཅིག་གིས་ར་ཁོང་རའི་ཨ་ལུ་ཚུ་སློབ་རིམ་10པ་མཇུག་བསྡུ་བའི་ཤུལ་ཤེས་ཡོན་འཕྲོ་མཐུད་ཀྱི་དོན་ལུ་སློབ་གྲྭ་ཐག་རིང་སར་བཏང་ནི་ནང་ཟད་འགྲོ་གི་དཀའ་ངལ་བྱུང་ནི་དེ་གིས་ཨིན། མ་གཞི་སློབ་གྲྭ་ཐག་རིང་ས་ལུ་ཕམ་དག་པ་ཅིག་གིས་དཀའ་ངལ་ག་ནི་ཡང་མེད་པར་བཏང་ཚུགསཔ་ཨིན་རུང་མང་ཤོས་ཀྱིས་ར་བཏང་མི་ཚུགས། उनीहरू खर्च हुँदैन। हाम्रो फुन्चुलिङ ཕུན་ཚོགས་གླིང་དྲུང་ཁག་གི་འོག་ལུ་ཡོད་པའི་རྒེད་འོག་བཞི་ནང་སློབ་གྲྭ་ལྟེ་བ་གཅིག་ར་མེད། དེ་འབདཝ་ལས་ཨ་ལུ་ཚུ་ཤེས་ཡོན་སྦྱང་པར་པག་ཅི་ནང་བཟུམ་མའི་སློབ་གྲྭ་ཐག་རིང་ས་ཚུ་ནང་བཏང་དགོ་པས། ཏེ་ལོགས་གཅིག་ནང་སློབ་གྲྭ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་བཏང་ད་པ་ཅིན་གཞན་མི་རྒེད་འོག་དུང་ནག་དང་མེ་སྟག་ཁ་དེ་ལས་ཕུན་ཚོགས་གླིང་གི་མི་སེར་ཚུ་ལུ་ཡང་ཕན་ཐོགས་ནི་མས། छैन नि। ཕར་ཇོ་མོ་ནང་ལས་འབད་རུང་འདྲ། དེ་ལས་ཕར་གླིང་སྟེང་ལས་འབད་རུང་འདྲ། དེ་ལས་ནཱ་ཕར་ཙོང་ཡ་ཁ་ཡོད་ལགས། ཙོང་ཡ་ཁ་ལས་འབད་རུང་འདྲ། དེ་ལས་ཁ་ཏེ་ཁ་ལས་འབད་རུང་འདྲ། ག་ར་ནཱ་ཞིབ་ཚ་ར་སི་ཀུལ་ཞིབ་ཚ་ར་གི་ནང་འདི་ད་སེན་ཊྲལ་སི་ཀུལ་སེན་ཊྲལ་ནང་ཕོག་ལགས། ཨ་ནི་འབདཝ་ད་ལུ་ཏེ་ཕར་ལས་འོང་མི་ཨ་ལུ་འདི་ཚུ་འདི་ནཱ་འོང་སྦེ་ལོ་བཞི་ཙམ་ཅིག་བལྟ་ནི་ཐོབ་པས་ལགས། དེ་ལས་ང་བཅས་ར་གི་ནང་ལུ་འདི་ང་བཅས་ར་གི་ལའིཀ་ལོགས་གཅིག་ནང་རྒེད་འོག་ནང་ལུ་འདི་ཨེ་རའུནཌ་3500 to 4000 དེ་ཅིག་མི་ནཱ་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་མི་ཨ་ནེམ་ཅིག་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཡོད་ལགས། མི་སེར་གྱིས་འབད་དེ་འབད་ཟེར་རུང་ར་ད་ཁོང་ར་ག་ཅི་ལོ་ལོགས་གཅིག་ནང་འབྲིང་རིམ་སློབ་གྲྭ་བར་མ་འདི་ལྟེ་བ་ནང་ལུ་བསྒྱུར་བཅོས་འབད་གནང་ཟེར་ཡར་སེང་འབད་གནང་ཟེར་སླབ་སྦེ་ཁོང་འདི་ཚུ་གི་ཧོངས་ལས་ཏེ་ས་འདི་ཚུ་ཡང་རིན་མེད་སྟོང་པ་སྦེ་ཏེ་ཨེ་ཀར་དྲུག་དེ་ཅིག་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཚུ་ཁ་རྫོང་ཁག་ལུ་ཡོད་སེན་ཊྲལ་སི་ཀུལ་ཡོད་རུང་ཡོད་ཚད་གསུམ་དེ་ཅིག་ཡོད་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ལོགས་གཅིག་ནང་ལས་ཧ་ལམ་ཅིག་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ར་ད་གཡུས་ཁ་གི་མི་འདི་ཚུ་ག་ར་སོ་ནམ་པ་འབདཝ་ལས་བརྟེན་ཏེ་གིས་སྦེ་ཁོང་ཡར་དང་མར་འཛེགས་འགྲོ་བཏང་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་གིས་སླབ་མི་ནང་སློབ་གྲྭ་ལྟེ་བ་གཞི་བཙུགས་འབད་ནི་འདི་གཞུང་གི་ཁས་བླངས་ཅིག་ཨིན་རུང་ད་རེས་ལོགས་གཅིག་ནང་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་དང་པདྨ་ཐང་སྤྱི་འོག་ནང་ལྕགས་ཀྱུ་དྲ་མིག་གི་རོགས་ཅིག་འཕྲལ་ཁམས་ཅིག་ཁར་ལུ་བཀོ་ཚར་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་གི་ཚ་གྱང་མེད་པར་སོ་ནམ་པ་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། པདྨ་ཐང་དང་ར་ལིང་སྤྱི་འོག་ནང་ལོ་ཐོག་ཚུ་རི་ཕག་སེམས་ཅན་ཚུ་གིས་གནོདཔ་བཀལ་བའི་ཤུལ་མི་སེར་ཚུ་གིས་ལྕང་ལཱ་རྐྱབ་ནི་བཀོ་བཞག་སྟེ་ལོ་ཧ་ལམ་ཅིག་འགྱོ་བའི་ཤུལ་ད་རེས་ལོག་ལྕང་ལཱ་རྐྱབ་ནི་འགོ་བཙུགས་ཡོདཔ་ཨིན་མས། དེ་ཡང་ད་རེས་ལྕགས་སྐུད་དྲ་མིག་གི་ར་བ་ཅིག་བསྒོར་ཚར་ཏེ་ཡོདཔ་ཨིནམ་ད་ར་བ་དེ་གུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མ་ཚུགས་ནིའི་དོན་ལས་ཉིན་དྲོད་ཀྱི་གློག་ཐག་བསྒྲིང་སྟེ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་ཡང་སང་ཕོད་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནིའི་འཆར་གཞི་འདུག། ཧེ་མ་འབད་བ་ཅིན་ཕྱི་རུ་རི་ཕག་ལས་ཐོག་སྲུང་སྡོད་དགོ། ཨིན་རུང་ད་རེས་ལྕགས་སྐུད་དྲ་མིག་ར་བ་ལས་བརྟེན་ཐོག་སྲུང་མ་དགོ་པར་ཕན་ཐོགས་ཅི། རི་ཕག་དང་བྱི་ཏོ་ཚུ་གིས་ལོ་ཐོག་གནོདཔ་བཀལ་ཏེ་བཞག་ར་མི་བཏུབ་ལས་ཐོག་སྲུང་སྡོད་དགོ། ཨིན་རུང་ལྕགས་སྐུད་དྲ་མིག་གི་ར་བ་བསྒོར་ཚར་ཞིནམ་ལས་གནོདཔ་བཀལ་བར་མ་འོང་། यो फेन्सिङहरू हुँदाखेरि चाहिँ हामीलाई सबै यो एग्रिकल्चर काम गर्नु ར་བ་བསྒོར་ཡོདཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་ཚུགས་ནི་མས། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད། अब यो जङ्गलको जन्तुहरूले खानु पाउँदैन। འོ་མ་ཐམས་ཅད་རང་དབུ་ནི་ད་འོ་མ་ཁོ་ཤ་ཁུང་མི་མ་ཁེ་བ་གི་ད་སུ་ཕན་ཐོགས་ཏེ་མིན། ད་འབདན་ཐོག་སྲུང་མི་དགོ། ཧེ་མ་ང་བཅས་ཀྱིས་ཐོག་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་བཀལ་ས་སྡོདཔ་ཨིན། ཨིན་རུང་ར་བ་བསྒོར་མི་ལུ་བརྟེན་ཕན་ཐོགས་ཅི། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཚུ་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་འདུག། པདྨ་ཐང་རྒཔོ་དང་འཁྲིལཝ་ད་ལྕགས་སྐུད་དྲ་མིག་ར་བ་འདི་ཀི་ལོ་མི་ཊར་5་ལྷགཔ་ཅིག་བསྒོར་ཏེ་ཡོད་ཟེར་ཨིནམ་ད་དེ་གིས་པདྨ་ཐང་དང་ར་ལིང་སྤྱི་འོག་དང་ཁྱིམ་གུང་པ་100་ལྷགཔ་ཅིག་གི་ས་ཞིང་ཨེ་ཀར་200་མ་ལམ་ཅིག་སྲུང་ཚུགས་ནི་ཨིན་མས། ཏེ་ལྕགས་སྐུད་དྲ་མིག་ར་བ་འདི་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་10་རྒྱབ་སྐྱོར་འབད་དེ་བསྒོར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གསེར་གྱི་ཐང་རྒེད་འོག་ནང་གཏན་འཇགས་ཀྱི་སོའི་ལཱ་འབད་མི་མེདཔ་ལས་གཡུས་ཁ་གི་མི་ཚུ་སོའི་ཞབས་ཏོག་དུས་ཚོད་ཁར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ཧེ་མ་སོའི་ལྟེ་བ་འདི་ནང་ལུ་སོའི་ལཱ་འབད་མི་གཉིས་ཡོད་རུང་ཁོང་གཉིས་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་གཅིག་ལོ་གྲངས་ཚང་སྟེ་སྦེ་དགོངསམ་ཞུ་མི་དང་གཞན་མི་དེ་ངལ་གསོ་འགྱོ་བའི་ཤུལ་སོའི་ལཱ་འབད་མི་མེད་པར་ལུས་སོཔ་ཨིན་མས། དེ་གིས་སྦེ་རྩི་རང་རྫོང་ཁག་སྨན་ཁང་གིས་སྨན་ཁང་འདི་ནང་གནས་སྐབས་ཀྱི་སོའི་ལཱ་འབད་མི་ཚུ་བཀོ་རྐྱབ་སྦེ་བཏང་སྡོད་ནུག། ཨིན་རུང་གཡུས་ཁ་གི་མི་ཚུ་དང་འཁྲིལཝ་ད་སོའི་ཞབས་ཏོག་ཚུ་ཧེ་མ་བཟུམ་སྦེ་ཐོབ་མ་ཚུགསཔ་ལས་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་སེམས་ལྗོངས་རྒེད་འོག་གི་གསོ་བའི་ལས་བྱེདཔ་འདི་བདུན་ཕྲག་གཉིས་ཀྱི་རིང་གསེར་གྱི་ཐང་གཞི་རྟེན་གསོ་བའི་ལྟེ་བ་ནང་ཞབས་ཏོག་བྱིན་པར་འོང་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་དང་འཁྲིལཝ་ད་གནས་སྐབས་ཀྱི་གསོ་བའི་ལས་བྱེདཔ་ཚུ་སྦྱོང་བརྡར་ལས་རིམ་ནང་འགྱོ་ནི་དང་གཞན་ལཱ་ཚུ་ཐོན་པའི་སྐབས་ལྟེ་བ་འདི་སྒོ་བསྡམས་ལུསཔ་མས་ཟེར་བཤད་ཅི། ཏེ་ལྟེ་བ་འདི་ནང་དུས་རྒྱུན་གྱི་བརྟག་དཔྱད་འབད་བར་འོང་མི་ཅིག་གསེར་གྱི་ཐང་སྟོད་སྤྱི་འོག་ལས་ལེགས་སྐྱིད་བཟངམོ་ཨིན་མས། མོ་གིས་མོ་རའི་ཨ་ལུ་སྐྱེས་ལོ་9་ལང་མི་འདི་ལོ་3་གྱི་ཧེ་མ་དོན་ཧིང་གི་ནད་གཞི་ཡོདཔ་སྦེ་བདའ་བཟུང་བའི་ཤུལ་ལུ་ད་རེས་བརྟག་དཔྱད་ཀྱི་དོན་ལུ་འཕྲལ་འཕྲལ་ར་འཁྱིད་འགྱོ་དོ་ཡོདཔ་ཨིན་མས། མོ་གིས་སླབ་མིའི་ནང་གསོ་བའི་ལྟེ་བ་འདི་ནང་གཏན་འཇགས་ཀྱི་ལས་བྱེདཔ་ཅིག་ཡོད་པ་ཅིན་རྒེད་འོག་གི་མི་སེར་དང་དེ་གི་ནང་དོན་གཉིས་ལས་མོ་གི་བཟའ་ཚང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། མི་ནིཊ་10་དང་20་གི་ནང་འཁོད་ནང་ཁོང་གིས་ཨ་ནི་ཤུགས་སྦེ་ར་ནཱ་སྦེ་འབདཝ་ཅིག་ཨ་ནེམ་ཅིག་ནང་ལྷོད་དགོཔ་མས་ལགས། རྩི་རང་ཏེ་འདི་སྦོ་ལོགས་ཁར་སྦེ་ཆ་བཞག་རུང་ནངས་པ་ཕར་ཧ་ལམ་འགྱོ་དགོ་པས་ལགས། ཏེ་དེམ་ཅིག་ནང་འཁོད་ནང་ད་ནདཔ་ག་དེ་སྦེ་ཡ་ཡི་མ་ཡ་སོང་པ་ཅིན་ཟེར་མནོ་མནོ་བསམ་བཏང་སྟེ་ལགས། ཏེ་ང་ར་འདི་ཨ་ལུ་ཧཱརཊ་པེ་ཤེནཊ་ཅིག་ཡོད་ལགས། ཏེ་ཨ་ནཱ་བུ་སྟེ་ཧཱརཊ་པེ་ཤེནཊ་འབདཝ་ལས་བརྟེན་ཞིན་ན་ཏེ་འཕྲལ་འཕྲལ་ར་སྨན་ཁང་ནང་འོང་སྡོད་དགོ་ལགས། འཕྲལ་འཕྲལ་ར་སྨན་ནང་འཕྲལ་འཕྲལ་ར་ཁོ་ཨ་ནི་སྦེ་ཐེངས་པོ་ཅིག་ནང་ར་ཨ་ནི་སྦེ་འགྱོ་སྦེ། ལེགས་སྐྱིད་ཀྱིས་སླབ་མིའི་ནང་མོ་གི་སྤྱི་འོག་ལས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་ཚུན་སྣུམ་འཁོར་ནང་དུས་ཡུན་ཆུ་ཚོད་1་ལྷགཔ་ཅིག་འགྱོ་དགོ་ཟེར་ཨིན་མས། ཨིན་རུང་སྤྱི་འོག་དེ་གི་ཉེ་འདབས་ལུ་ཡོད་པའི་གསོ་བའི་ལྟེ་བ་ནང་ཚུན་དུས་ཡུན་སྐར་མ་15་དེ་ཅིག་ལས་མི་འགོར་ཟེར་བཤད་ཅི། ཏེ་འཕྲལ་འཕྲལ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་འགྱོ་ནི་གི་དོན་ལས་སྐྱེལ་འདྲེན་གྱི་གྲ་སྒྲིག་འབད་ནི་ནང་ལཱ་ཁག་རྐྱབ་མས་ཟེར་ཨིན་མས། ག་ལས་དངུལ་ལས་ཐལ་ཞིན་ན་འོང་ག་ལགས། དངུལ་ནང་ག་ནང་ག་ཅི་འབད་ན། ཡོདཔ་ཅིག་ཁ་ལས་དྲན་མེད་ག་ཚོད་མེད་པར་འགྱོཝ་མས་ལགས། ཨ་ནི་སྦེ་འོངམ་ད་ཏེ་ཁོ་ཚར་རེ་ཨ་ནི་སྦེ་འགྱོཝ་ད་དེ་ལས་ཁོ་གིས་ཡར་ཕྲང་མི་ཚུགས། དེ་ལས་ཨ་ནི་ཧཱརཊ་བིཊ་འདི་ཧའི་འོང་མི་ནང་ལས་ཅེསི་འདི་ཚུ་ཡང་ག་ར་གནམ་མེད་ས་མེད་ན་ཞིན་ན་དེ་ལས་ཡར་ཕྲང་མ་ཚུགས། རང་ཡང་ག་བཟུམ་འབད་ན་ཡོདཔ་ཅིག་ཁ་ལས་ཆོས་ཆོས་ནི་བཟུམ་སྦེ་འབདཝ་མས་ལགས། ང་བཅས་རེ་ཆེ་ཨིན་ལགས། ད་ཨ་ནེམ་ཅིག་མཐོང་པ་ཅིན་ཏེ་ཨ་ནཱ་ལས་ཐག་རིང་ས་ཚུན་ཚོད་ཕར་འགྱོ་མི་དགོ་པས། ཏེ་རྒེད་འོག་ལས་མི་སེར་སོ་སོ་ཚུ་གིས་ཡང་ཚ་གྱང་ཅོག་ར་འཐདཔ་སྦེ་བཤད་དེ་ག་དེ་མགྱོགས་མགྱོགས་གསོ་བའི་ལས་བྱེདཔ་ཅིག་བཏང་དགོ་པའི་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་གནམ་མེད་ས་མེད་ལཱ་ཁག་རྐྱབ་མས། གསོ་བའི་ལྟེ་བ་ནང་སྨན་ལེན་ནི་གི་དོན་ལས་འཕྲལ་འཕྲལ་ར་འགྱོ་དགོ་པས། ཨིན་རུང་ད་རེས་ལྟེ་བ་ནང་གསོ་བའི་ལཱ་རྐྱབ་ད་ཆད་ཚུགས་པར་ལཱ་ཁག་རྐྱབ་མས། གསེར་གྱི་ཐང་རྒཔོ་དང་འཁྲིལཝ་ད་སྟབས་མ་བདེཝ་དེ་གི་སྐོར་ལས་གསོ་བའི་བློན་པོ་དང་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་ལུ་ཞུ་ཡི་ཟེར་བཤད་ཅི། ད་རུང་རྒཔོ་གིས་སླབ་མིའི་ནང་རྩི་རང་སྟོད་སྨན་ཁང་ནང་འགྱོ་སའི་ལམ་འདི་ཡང་གནས་སྟངས་སྐྱོ་དྲགས་ཐལ་ཡོདཔ་ལས་ནདཔ་ཚུ་ལུ་ཧེང་སྐལ་ར་དཀའ་ངལ་བྱུངམ་མས་ཟེར་ཨིན་མས། འདི་ག་ར་ཕྲང་ཕྲང་ས་ང་བཅས་ཡར་ལྷན་ཁག་ལས་ར་རྒྱུག་སྟེ་འོང་དགོ་ནི་འདི་གིས་ཏེ་རྫོང་ཁག་དང་ང་བཅས་རྒེད་འོག་གིས་འདི་འབད་ཐབས་ག་ཅི་མ་མཇལ་ཟེར་དེ་སྦེ་ཞུ་ནི་ལགས། ཏེ་རྒེད་འོག་རེ་རེ་ལུ་དྲུང་འཚོ་རེ་རེ་ཟེར་ཁས་བླངས་འབད་དེ་ཡོད། ཏེ་དྲུང་འཚོ་འདི་ང་བཅས་རེ་བ་ཡང་མེད། འདི་ནང་འདི་དྲུང་འཚོ་གནང་མ་ཚུགས་ཏེ་འབད་དེ་འབད་རུང་གསོ་བའི་ལས་བྱེདཔ་འདི་ཉིན་ལྟར་བཞིན་དུ་ཏེ་གསོ་བའི་གི་ཁེ་ཕན་འདི་ང་བཅས་ལུ་ཐོབ་ཚུགསཔ་ཡོདཔ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གནད་དོན་དེ་གི་སྐོར་ལས་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་གིས་དང་ཞག་རྒྱལ་ཡོངས་ཚོགས་འདུ་ནང་ཞུ་ཡོདཔ་ཨིན། ཨིན་རུང་དེ་ཁར་གསོ་བའི་བློན་པོ་གིས་ལྟེ་བ་དེ་ནང་གཏན་འཇགས་ཀྱི་ལས་བྱེདཔ་ཅིག་ནམ་བཏང་ནི་ཨིན་ན་གི་སྐོར་ལས་གཏན་འཁེལ་ཅིག་མ་ཞུ་ཨིན། དེ་བཟུམ་མའི་སྟབས་མ་བདེཝ་འདི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཐོན་ཐོན་ས་ར་ཡོདཔ་ཨིན། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་མི་ནང་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་ཡོད་མི་སྣུམ་འཁོར་ཝེན་27་མཁོ་སྒྲུབ་འབད་དེ་དྲུང་འཚོ་དང་སྨན་གཡོགཔ་ཚུ་གིས་རྒེད་འོག་ཚུ་ནང་ལས་ཕར་ཟླཝ་རེ་ནང་ཚར་རེ་གསོ་བའི་ཞབས་ཏོག་བྱིན་པར་འགྱོ་ནིའི་འཆར་གཞི་ཡོད་པའི་སྐོར་ལས་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་འཛམ་གླིང་གཙུག་ལག་སློབ་སྡེ་གི་རྩེད་རིགས་འགྲན་བསྡུར་འདི་འཇར་མ་ནི་ལུ་སྦེ་འགོ་བཙུགས་ཏེ་ཡོདཔ་ད་ལས་རིམ་འདི་ནང་འབྲུག་ལས་ལུས་རྩལཔ་བཞི་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཁོང་ལུས་རྩལཔ་ཚུ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དང་ཤ་རབ་རྩེ་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་བུ་ཚུ་གཉིས་དང་བུམོ་གཉིས་ཡོདཔ་ད་ཁོང་ལུས་རྩལཔ་ཚུ་གིས་བེཌ་མིན་ཊོན་གྱི་རྩེད་རིགས་ཀྱི་ནང་ལུ་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་སྦེ་ན་ཧིང་རྒྱལ་ཁབ་ནང་གཙུག་ལག་སློབ་སྡེ་ཁག་གི་རྩེད་རིགས་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་གདམ་ཁ་རྐྱབ་ནུག། ཏེ་རྩེད་རིགས་འགྲན་བསྡུར་འདི་ནང་ལུ་རྒྱལ་ཁབ་100་ལྷགཔ་ཅིག་ནང་ལས་སློབ་ཕྲུག་7000་ལྷགཔ་ཅིག་གིས་རྩེད་རིགས་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཉིནམ་12་ཀྱི་ལས་རིམ་འདི་ཡང་གཙུག་ལག་སློབ་སྡེ་གི་རྩེད་རིགས་དང་ལམ་སྲོལ་དེ་ལས་ཚན་རིག་གི་དུས་སྟོན་བརྩི་སྲུང་འབད་ནིའི་དོན་ལུ་འགོ་འདྲེན་འཐབ་ནུག། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུད་གཉེར་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དེ་བཟུམ་སྦེ་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་28་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4་རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2་སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་བརྟེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་བརྟེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་བརྟེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་བརྟེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་བརྟེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱེལ་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་མཛད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་འདི་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་འདི་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བླེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་78གྱི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་རྫོང་དུ་སྤེ་ར་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། དེ་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་དྲུག་པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI-H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། AB ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲན་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་ ཏེ་བོང་མཁར་རྫོང་ཁག་འོག་གི་ཏེ་ཝེང་མཁར་གཡུས་ཚན་ནང་ལུ་སྦེ་ཏེ་ཁོ་ར་གི་ཁ་ཐུག་ལས་ཨ་ནི་སྦེ་བཟོ་སྟེ་གི་སྦེ་འདུག་ལགས། ཏེ་རྒྱབ་སྐྱོར་འདི་ད་རེས་ཏེ་ང་བཅས་ར་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་གནང་། ཁོ་ར་འདི་ནང་ལུ་ཏེ་བུང་བཙུགས་ཏེ་གི་སྦེ་ཏེ་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་བཞི་དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁེ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་དང་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རེས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅིག་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་རོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ། ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་འབྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མས་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་དེ་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་དེ་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཟེར་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ་རིགས་མ་འདྲཝ་མང་སྦེ་སྟོན་ཚུགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ ཏེ་ག་ཅི་ག་ཅི་བཟུམ་ཅིག་ར་བཏོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར་ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པས་ལགས། མེ་ཏོག་ཀོ་པི་འདི་it is a cool season crop ཟེར། མེ་ཏོག་ཀོ་པི་འབད་བ་ཅིན་ང་བཅས་ཀྱིས་ད་གནམ་དགུན་གྱི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས་སྨོ་ལགས། དྲོད་གནམ་མེད་ས་མེད་པའི་གི་དུས་ཚོད་ཁར། དྲོད་གནམ་མེད་ས་མེད་པའི་གི་དུས་ཚོད་ནང་རྐྱངམ་ཅིག་བཏོན་ཚུགས་པས། ད་འདི་འདི་ང་བཅས་ཀྱིས་གནམ་བྱཱར་ལུ་ཡང་བཏོན་ཚུགས་པའི་གི་ང་བཅས་ཀྱིས་སྔོན་མ་ཨ་ནི་འདི་རི་ལིསི་འབད་ཡི་ལགས། སྔོན་མ་སྤྱི་ལོ་2019ནང་ལུ་ལགས། ང་བཅས་ཀྱིས་ད་ཀོ་ལི་ཕ་ལ་ཝར་ནང་འབད་བ་ཅིན་རིགས་གཉིས་ལགས། Two varieties. དེ་ལས་ཀེ་བེཇ་ནང་ལུ་two varieties ང་བཅས་ཀྱིས་རི་ལིསི་འབད་དེ་ཡོད་ལགས། ནཱ་གི་ས་གོ་འབད་བ་ཅིན་ཏེ་ང་བཅས་ར་དཔེ་སྟོན་གྱི་ཏེ་ས་ཞིང་བཟུམ་ཅིག་སྦེ་ཏེ་འདི་དང་ཕུ་ལས་ང་བཅས་ར་མངར་ཟས་ཀྱི་ཐོག་ལས་སྦེ་འདི་ནང་ལུ་ཏེ་དང་ཕུ་ང་བཅས་ར་ཕམ་འདི་ཚུ་གི་སྐབས་ལུ་ག་དེ་སྦེ་ཡོདཔ་ཨིན་ན་འདི་ཚུ་དཔེ་སྟོན་གྱི་ས་ཞིང་ཅིག་བཟུམ་ཅིག་སྦེ་ད་ནཱ་གི་ཁ་ཐུག་ལས་ཏེ་ད་རེས་འཛིན་སྐྱོང་འབད་དེ་ཡོད་པའི་ཐུགས་ད་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག། ལགས་སོ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨིང་སྐད་ནང་བཟུམ་ཅིག་པར་མ་ཀལ་ཅར་ཟེར་སླབ་མས་པ་ལགས། ད་པར་མ་ཀལ་ཅར་ཟེར་མི་འདི་ར་ཨ་ནི་འབད་བ་ཅིན་ང་བཅས་ད་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ག་ཅི་སྦེ་ཟེར་བ་ཅིན་ང་བཅས་ད་རེས་ནངས་པ་ཡང་ང་བཅས་སོ་ནམ་གྱི་ལཱ་ག་ཅི་ར་འབད་དེ་འབད་རུང་ར་ང་བཅས་ཨ་ནི་ནཱ་ཨ་ནི་རང་བཞིན་དང་གཅིག་ཁར་ཕྱདཔ་ད་ལུ་ཨ་ནི་ད་ཁོང་གིས་བྱང་ཤེས་ཟེར་མི་འགྱོཝ་མས་པ་ལགས། སྨན་བཏབ་ས་ལས་བཏབ། དེ་ལས་ཨ་ནི་འབད་སྒང་ལས་ང་བཅས་འདི་ནང་ཡོད་པའི་གི་འབུཔ་གྱོག་མོ་ག་ར་ཤིཝ་མས་པ་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་ཨ་ནི་པར་མ་ཀལ་ཅར་ཟེར་མི་འདི་ད་ནང་བཞིན་ཨ་ནི་རང་བཞིན་ལུ་གནོད་པ་མ་མ་ད་ཕན་ཐོགས་བཟུམ་ཅིག་སྦེ་ང་བཅས་ཀྱིས་ད་ག་དེ་སྦེ་ང་བཅས་ཀྱིས་རང་བཞིན་གནས་སྟངས་ལུ་གནོད་པ་མ་བཀལ་བར་སྦེ་རང་གིས་རང་ཨ་ནི་ད་བཟའ་འཐུང་ག་དེ་སྦེ་ཨ་ནི་སྐྱོང་སྟེ་ན་ཨ་ནི་ཚུ་གི་ཨིན་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ང་བཅས་ད་པར་མ་ཀལ་ཅར་ནང་འདི་ང་བཅས་ག་ཅི་འབདཝ་སྨོ་ཟེར་བ་ཅིན་མངམ་ར་ད་ང་བཅས་ཀྱིས་ཨ་ནི་ས་ཡོད་རིགས་ཡོད་ཚད་ག་ར་ང་བཅས་ཀྱིས་ལག་ལེན་འཐབ་འོང་ལགས། ད་ང་བཅས་ཀྱིས་ཨ་ནི་གཞན་ཁ་ལས་ཕར་འབད་བ་ཅིན་ད་ནཱ་ལྟཝ་ད་མཐོངམ་མས་པ་སྨོ་ལགས། ང་བཅས་ཨ་ནི་བཟུམ་མའི་ས་ཅིག་ར་ང་བཅས་ཀྱིས་ཨ་ནི་སྟོངམ་བཞག་ནི་མེད་ལགས། ག་ཡོད་ས་ལོ་ཐོག་འདི་ཚུ་བཏབ། ཨ་ནི་འབདཝ་ད་ལུ་འདི་གིས་སྦེ་གནམ་གཤིས་ཆརཔ་རེ་རྐྱབ། ད་ཨ་ནི་བཟུམ་འབདཝ་ད་ལུ་ས་འདི་ད་མ་པ་ཆརཔ་གིས་འབག་བཅུག་མི་རླུང་གིས་འབགཔ་མས་པ་སྨོ་ལགས། ཨི་རོ་ཞཱན་ཟེར། ད་ཨ་ནི་བཟུམ་ཟེར་ཟེར་མི་ཐོན་ལགས་ཅིག། དེ་ལས་ཨ་ནི་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ཅིག་འདི་ད་ཨ་ནི་ཟི་རོ་ཊི་ལེཇ་ཟེར་སླབ་སྦེ་ད་ཨ་ནི་བཟུམ་མའི་གནམ་མེད་ས་མེད་ད་ཞིང་རྨོ་སྟེ་གིས་འབད་རུང་ར་ད་གནམ་མེད་ས་མེད་ཨ་ནི་ད་ལྟོ་ང་བཅས་ཀྱི་སོ་ནམ་གྱི་ལཱ་འབད་དོ་བཟུམ་སྦེ་ཞིང་རྨོ་ཡར་སོང་པ་ཅིན་འདི་ནང་ཡོད་པའི་གི་ཨ་ནི་འབུཔ་གྱོག་མོ་ཚུ་ག་ར་ཡར་ད་ཤི་སྒང་ལས་དེ་ལས་ཤི། ད་ཨ་ནི་ཚུ་གིས་སྦེ་ད་མའི་ཀོ་རོབསི་སླབ་མས་སྨོ་ལགས། ད་ཨ་ནི་གིས་ད་ས་གི་བཅུད་ལོག་བཟོ་ནི་གི་དོན་ལུ་དོ་རུང་ཨ་ནི་འབུཔ་འདི་སྐྱེ་ནི་གནམ་མེད་ས་མེད་དུས་ཚོད་འགོརཝ་མས། ཨ་ནི་ལེགས་ཤོམ་ཨིན་ན་ལགས། ང་བཅས་ཀྱིས་ད་ཞིང་འདི་ཚུ་རྨོ་བའི་གི་སྐབས་ལུ་ད་ཐོག་ཁ་ལས་ཨ་ཙི་ཅིག་ང་བཅས་ར་གིས་འབད་བ་ཅིན་རྐྱངམ་ཅིག་འདི་ཚུ་ཞིང་རྨོ་བའི་གི་སྐབས་ལུ་ལགས། ད་ག་དེ་སྦེ་མཛདཔ་སྨོ་ཟེར་བ་ཅིན་མང་ཤོས་ད་རེས་ནངས་པ་འདི་ང་བཅས་ར་འཕྲུལ་ཆས་པ་ཝར་ཊི་ལར་འདི་ཚུ་ཏེ་ལག་ལེན་འཐབ་སྦེ་གནམ་མེད་ས་མེད་ཞིང་རྨོ་བའི་སྐབས་ལུ་སྨོ་ལགས། ང་བཅས་ད་ས་འོག་ལས་ར་ད་འདི་ཚུ་རྨོ་དེ་ལས་རྐྱངམ་ཅིག་ང་བཅས་ཀྱི་ལོ་ཐོག་ཡང་ལེགས་ཤོམ་འོང་ཟེར་མི་སེར་འདི་ཚུ་གི་གོ་བ་ལུ་དེ་སྦེ་མས་པ་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་ནཱ་གིས་གསུངས་མི་འབདཝ་ད་ལུ་ད་ང་བཅས་ར་གི་ཐོག་ཁ་ལས་སྦེ་རྐྱངམ་ཅིག་ས་འདི་ཚུ་འབད་བ་ཅིན་ལེགས་ཤོམ་ཨིན་ཟེར་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་འདི་འདི་ཐུགས་བདེན་ལགས། ནཱ་གིས་གསུངས་དོ་བཟུམ་ར་ཨིན་ལགས། ང་བཅས་ར་ད་ཧེ་མ་ང་བཅས་ར་འབད་རུང་དེ་སྦེ་ར་མནོ་ཡི་པ་ལགས། ས་ག་དེམ་ཅིག་མར་གཏིང་གཏིང་ཚུདཔ་ཅིག་རྐྱངམ་ཅིག་ལེགས་ཤོམ་འདུག་ཟེར་མནོ། ད་ཨ་ནི་བཟུམ་འབདཝ་ད་ལུ་ད་རུང་ད་རེས་ནངས་པ་ཞིབ་འཚོལ་འབད་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་བཟུམ་མའི་ག་ཅི་ལོ་ད་ང་བཅས་ཀྱི་ད་སོ་ནམ་གྱི་ལཱ་གི་ཐོག་ལས་སྦེ་ད་གནམ་གཤིས་འགྱུར་བ་ལུ་གནམ་གཤིས་གནས་སྟངས་དེ་ལས་ཅིག་ཏེ་ང་བཅས་རང་བཞིན་མཐའ་འཁོར་གནས་སྟངས་ལུ་ག་དེ་སྦེ་གནོདཔ་མེདཔ་འབད་ནི། ད་ག་དེམ་ཅིག་སྦེ་ང་བཅས་ཀྱིས་ཨ་ནི་བཟུམ་མའི་ཧེ་མ་ད་ཨ་ནི་ཞིང་རྨོཝ་ད་ལུ་20 སེན་ཊི་མི་ཊར་ཌིཔ་རྐྱབ་ད་པ་ཅིན་རྨོཝ་ད་པ་ཅིན་ད་ལྟོ་ད་ཨ་ནི་བཟུམ་པར་མ་ཀལ་ཅར་དང་ཨ་ནི་བཟུམ་ཀོན་ཛར་ཝེ་ཤཱན་ཨེག་རི་ཀལ་ཅར་ཡོད་པའི་སྒང་ལས་ང་བཅས་ཀྱིས་ད་ཨ་ནི་1 སེན་ཊི་མི་ཊར་དེ་ཅིག་སྦེ་ཨ་ནི་བཟུམ་འབད་ད་པ་ཅིན་དེ་ནང་ཡོད་པའི་གི་འབུཔ་འདི་ཚུ་ལུ་རུང་གནོད་པ་མི་འབྱུངམ་མས་པ་ལགས། ཏེ་གནོད་པ་མ་བྱུངམ་ད་ར་ང་བཅས་ཀྱི་ས་གི་བཅུད་འདི་ཧེ་མ་ག་བཟུམ་ཨིན་མས་ར་ང་བཅས་བཞག་ཚུགས་པས། ཏེ་ཨ་ནི་སྦེ་བཞག་ཚུགསཔ་ད་ར་ང་བཅས་ཀྱིས་ད་དེ་ནང་ལུ་སྨན་རྫས་ཨ་ནི་ཡུ་རི་ཡ་ལོ་ཨ་ནི་ཚུ་ག་ཅི་གཏོར་མ་དགོ་པས་པ་ལགས། ད་ཨ་ནི་གིས་ཕན་ཐོགས་ཅིག་ཡོད་ལགས། ད་རེས་ང་བཅས་ར་ནཱ་ཏེ་སྨོ་ལགས་ས་སྒོང་འདི་ཚུ་ཏེ་བཙུགས་ཏེ་གི་སྦེ་འདུག། ད་ཧའི་ཌོ་པོ་ནིཀསི་ཟེར་ཏེ་འདི་ག་ར་ཆུ་གི་ཐོག་ལས་སྦེ་ས་མ་པ་ལས་མེདཔ་སྦེ་འབད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཛད་ཡི་ག་ག་དེ་སྦེ་འགོ་བཙུགས་ཡི་ག་དང་པ་ར་ཨ་ནི་ཅིག་སླབ་གནང་མས། ང་བཅས་ཀྱི་ནང་ལུ་ད་འགོ་དང་པ་འདི་ནམ་བཙུགས་ཡི་ཟེར་བ་ཅིན་2018ལས་འགོ་བཙུགས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ནཱ་འགོ་བཙུགས་མི་གི་ཧའི་ཌོ་པོ་ནིཀསི་འགོ་བཙུགས་མི་གི་ག་དེ་སྦེ་འགོ་བཙུགས་ཡི་ག་ཟེར་བ་ཅིན་ང་བཅས་ར་ཕྱི་རྒྱལ་ཁབ་ཐའི་ལེནཌ་ལུ་ང་བཅས་ཀྱིས་ཧབ་ཏ་གཅིག་གི་སྦྱོང་བརྡར་ནང་བཅའ་མར་གཏོགས་ནི་ཐོབ་སྟེ་གི་སྦེ་དེ་ལས་ང་བཅས་བེང་མཁར་ཞིབ་འཚོལ་ལྟེ་བ་གི་ལེགས་ཤོམ་ཅིག་ག་ཅི་ཟེར་བ་ཅིན་སྦྱོང་བརྡར་འདི་ནང་བཅའ་མར་གཏོགས་ཚར་ཞིནམ་ལས་ནཱ་འོང་ཞིནམ་ལས་ང་བཅས་ཀྱིས་པོསཊ་པོ་རོ་གརམ་ཟེར་འབད་ནི་གི་ལུགས་སྲོལ་ཡོད་ལགས་ང་བཅས་ནང་ལུ་ལགས། ཏེ་ཟེར་ལས་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྦྱོང་བརྡར་ཧབ་ཏ་གཅིག་གི་སྦྱོང་བརྡར་འདི་སྦེ་བཅའ་མར་གཏོགས་ཞིནམ་ལས་པོསཊ་པོ་རོ་གརམ་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་ས་སྒོང་འདི་ད་ང་བཅས་ཀྱི་ཞིབ་འཚོལ་ལྟེ་བ་ནང་ལུ་ཧའི་ཌོ་པོ་ནིཀ་གི་ཊེཀ་ནིཀ་བཞི་དེ་ཅིག་ཡོད་ལགས། ཏེ་ཨ་ནི་ཡོད་པའི་ནང་ལས་གསུམ་ནང་ལུ་ས་སྒོང་བཙུགས་ཏེ་ཡོད་ལགས། ད་དུས་ཅི་གི་ལོ་ནང་འབད་བ་ཅིན། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ཧའི་ཌོ་པོ་ནིཀ་གི་བཅུད་ག་ཅི་བཟུམ་ཅིག་ནང་ས་སྒོང་གིས་འོང་མས་ག། དེ་ལས་ཧའི་ཌོ་པོ་ནིཀ་གི་ཊེཀ་ནིཀ་གསུམ་ནང་ལས་ག་འདི་ལེགས་ཤོམ་འདུག་ག་འདི་གི་ཞིབ་འཚོལ་འབད་དོ་ཟེར་ཞུ་ནི་ལགས། དུས་ཅི་གི་ལོ་ནང་འབད་བ་ཅིན་ལགས། ད་ཨ་ནི་ས་སྒོང་ད་ང་བཅས་ར་རྡོག་མ་སྦེ་ར་སྐྱེ་དགོ་པས་སྨོ་ལགས། ད་ཧའི་ཌྲོ་པོ་ནིཀསི་ནང་ལུ་འབད་བ་ཅིན་ཏེ་མང་ཤོས་ཅིག་ང་བཅས་ར་འདབ་མ་གི་རིགས་འབད་བ་ཅིན་ཏེ་ལེགས་ཤོམ་སྦེ་ར་སྐྱེ་ཚུགས་པས། དེ་འབདཝ་ད་ལུ་རྡོག་མ་བཏགས་ནི་གི་ནང་ལུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ཟེར་དེ་སྦེ་སླབ་ཨིན་མས། ཏེ་ད་རེས་འོང་ལྟཝ་ད་ལུ་ཏེ་ས་གོ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ག་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་ཡང་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་འདི་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་ཁལ་གཅིག་བརྒྱད་དགུ་དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་འདི་ཅིག་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ལྟ་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚོད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚོད། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་འདི་ཅིག་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཨིན་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་འདི་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་འདི་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ ཏེ་གེ་ཛ་ལུ་ནདཔ་སྐྱེ་ཤིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་ནདཔ་ག་དེ་སྦེ་སྐྱེཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིནམ་ལས་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གིས་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ཏེ་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་minus21degree Celsius ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅུ་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBCསྨོ་ལགས། དེ་ཡང་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདིprotected citriculture ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱིorange varieties སྨོ་ལགས། Orange varieties ཟེར་སླབ་སྦེ་ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས་Mandarin varieties དང་orange varieties ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱིorange varieties འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ ཚལ་ལུ་གི་རིགས་དང་གྱལ་སྡེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐོན་པའི་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་འདི་ལུ་ཏེ་མངམ་སྦེ་འཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 28 30 དང་31ཨིན་པས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛེམ་བག་བཞེས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའིBYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། དེ་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2 སྤྱི་ཟླ་བདུན་པའི་སྤྱི་ཚེས་24 ལས་26 ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24 ལུ་དྲོ་པ་ཆུ་ཚོད་4 ལས་ཕྱི་རུ་ཆུ་ཚོད་5 ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25 དང་26 ལུ་འབད་བ་ཅིན་དྲོ་པ་ཆུ་ཚོད་7 ལས་ཕྱི་རུ་ཆུ་ཚོད་5 ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཚན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲནམ་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་16 ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI H5N1 ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36 དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་བྱ་ལས་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555 གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075 སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18 ལས་ཉིན་གྲངས་22 ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22 དྲོ་པ་ཆུ་ཚོད་10 དང་སྐར་མ་30 ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616 ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629 ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11 ཞལ་བཞུགས་ཡོདཔ་ཨིན། སྤྱི་ལོ་2016 གི་ལོ་ནང་ལུ་ལོ་ངོ་250 དེ་ཅིག་ལང་ཡོད་པའི་མཐོ་ཚད་ཕིཊ་6 འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེ་བའི་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670 གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002 ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7 དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་སྤྱིར་བཏང་གི་ལྷ་གཡོགཔ་ཚུ་དང་ཕྱདཔ་ད་ཁྱད་རིག་གི་ཆོག་ཐམ་ཆགས་མི་ལྷ་གཡོགཔ་མང་སུ་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་གསོ་བའི་ལཱ་འབད་མི་གཉིས་དེ་གཅིག་ལོ་གྲངས་ཚང་སྟེ་དགོངསམ་ཞུ་མི་དང་གཞན་མི་དེ་ངལ་གསོ་འགྱོ་བའི་ཤུལ་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མ་ཚུགས་པར་འདུག། ད་གནས་ཚུལ་ཁ་གསལ། འབྲུག་ལུ་ལམ་འགྲུལ་ཉེན་སྲུང་གི་གནས་ཚད་མཐོ་ཤོས་ཅིག་སྦེ་བཞག་ཚུགས་པའི་རེ་བ་ཡོད་དེ་འབད་རུང་ཧེ་མ་གི་ལོ་ལྔ་གི་རིང་ལུ་འབྲུག་ལུ་ཁྱད་རིག་ཅན་གྱི་ལྷ་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་ཉེས་བྱ་སྟོང་ཕྲག་20་ལྷགཔ་ཅིག་བཏབ་ཡོདཔ་ཨིན་མས། དེ་ཡང་དུས་ཅི་ལོ་གཅིག་ལུ་ར་རྒྱལ་ཁབ་ནང་འཁོད་ལུ་ཁྱད་རིག་ཅན་གྱི་ལྷ་གཡོགཔ་ཚུ་གིས་ཁྲིམས་ལས་འགལ་བའི་བྱ་ངན་སྟོང་ཕྲག་གསུམ་ལྷགཔ་ཅིག་འབད་ཡོདཔ་སྦེ་ཐོ་བཀོད་འབད་ས་ལས་1300་ལྷགཔ་ཅིག་གླ་འཁོར་ལྷ་གཡོགཔ་ཚུ་གིས་འབད་ཡོདཔ་སྦེ་སྙན་ཞུ་འབད་ནུག། ཁྱད་རིག་གི་ཆོག་ཐམ་ཆགས་མི་ལྷ་གཡོགཔ་ཚུ་འཕྲལ་འཕྲལ་ར་སྣུམ་འཁོར་ཤུགས་ཚད་ལས་བརྒལ་མི་དང་ཉེན་ཁ་ཡོད་པའི་ས་གོ་ཚུ་ནང་ལས་གདོང་ཁར་འཐོན་འགྱོ་ནི། དེ་ལས་རྡོ་ཚད་ལས་བརྒལ་འབག་མི་དང་ཆང་འཐུང་སྟེ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་སྣུམ་འཁོར་བཏང་མི་ཚུ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་གླ་འཁོར་གྱི་ཆོག་ཐམ་ཆགས་མི་རྐྱངམ་གཅིག་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1300་ལྷགཔ་ཅིག་ཐོན་ནུག། དེ་ཚུ་གི་གྲས་ལས་ཁྲིམས་འགལ་གྱི་གནད་དོན་མཐོ་ཤོས་ར་ཐིམ་ཕུག་ལུ་སྙན་ཞུ་520་འབད་མི་དེ་ཨིན་མས། དེ་ལས་བཱས་དང་གཞུང་གི་སྣུམ་འཁོར་བཏང་མི་ཚུ་རྩིས་ཏེ་གཞན་མི་ཁྱད་རིག་ཅན་གྱི་ཆོག་ཐམ་ཆགས་མི་ལྷ་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1900་དེ་ཅིག་ཉེས་བྱ་ཚུ་བཀལ་ནུག། ཏེ་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་དང་འཁྲིལ་བ་ཅིན་ན་ཧིང་ཁྱད་རིག་ཅན་གྱི་ཆོག་ཐམ་ཆགས་མི་ལྷ་གཡོགཔ་ཚུ་གིས་ཁྲིམས་འགལ་གྱི་བྱ་ངན་སྟོང་ཕྲག་ལྔ་ལྷགཔ་ཅིག་འབད་མི་དེ་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ཆོག་ཐམ་ཆགས་མི་ཚུ་གིས་ཁྲིམས་འགལ་ཡོདཔ་སྦེ་བདའ་ཟུན་པ་ཅིན་ཉེས་བྱ་གི་ཐད་ཁར་ཡངས་ཆག་བཏང་ནི་མེད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ཁོང་ཁྱད་རིག་ཅན་གྱི་ཆོག་ཐམ་ཆགས་མི་ཚུ་ལུ་གོ་བརྡ་ཚུ་སྤེལ་སྤེལ་ས་ཡོད་ཟེར་ཨིནམ་ད་གོ་བརྡའི་ལས་རིམ་མཇུག་དེ་ར་ཧེ་མའི་ཟླཝ་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་དྲི་བ་མང་ཤོས་ཅིག་ལུ་བྱ་ངན་གྱི་གྱངས་ཁ་ཡར་སེང་འགྱོ་མི་དེ་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་བློ་གཏད་ཚུགས་པའི་ཁྱད་རིག་ཅན་གྱི་ལྷ་གཡོགཔ་ཚུ་གིས་ར་ཁྲིམས་ལུགས་ལུ་མ་གནས་པ་ཅིན་འགྲོ་འགྲུལ་འབད་བའི་སྐབས་ལུ་ཉེན་སྲུང་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ལོགས་གཅིག་ནང་གི་མི་སེར་ཚུ་གིས་གཞུང་ལུ་ལོགས་གཅིག་ནང་འབྲིང་རིམ་སློབ་གྲྭ་བར་མ་དེ་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་གཡུས་ཁ་གི་མི་ཚུ་གིས་སླབ་མི་ནང་ཕམ་ལེ་ཤ་ཅིག་གིས་ར་ཨ་ལུ་ཚུ་སློབ་གྲྭ་ཐག་རིང་སར་བཏང་ནི་དེ་ལཱ་ཁག་རྐྱབ་མི་ལུ་བརྟེན་སློབ་གྲྭ་བར་མ་དེ་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོཔ་ཁག་ཆེ་ཟེར་ཨིན་མས། ལོགས་གཅིག་ནང་འབྲིང་རིམ་སློབ་གྲྭ་བར་མ་དེ་སྤྱི་ལོ་1991ལུ་གཞི་བཙུགས་འབད་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོད་མི་ཚུ་གིས་ཨ་ལུ་ཚུ་སློབ་གྲྭ་ཐག་རིང་སར་བཏང་ནི་གི་དོན་ལུ་ཟད་འགྲོ་མ་ལངམ་སྦེ་དཀའ་ངལ་བྱུངམ་མས་ཟེར་བཤད་ཅི། ཏེ་སློབ་གྲྭ་བར་མ་དེ་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་བའི་རེ་བ་བསྐྱེད་དེ་གཡུས་ཁའི་མི་ཚུ་གིས་ས་ཞིང་ཨེ་ཀར་དག་པ་ཅིག་བྱིན་ནུག། स्कुल एरियामा धेरै धेरै जमिन दिएको छ। अब यहाँ नजिक སློབ་གྲྭ་དང་ཨ་ལུ་གི་མཐའ་དོན་ལུ་དམིགས་ཏེ་མི་སེར་ཚུ་གིས་སློབ་གྲྭ་རྒྱ་སྐྱེད་འབད་ནིའི་དོན་ལུ་ས་ཡང་བྱིན། དེ་ཡང་ནཱ་ལུ་མི་ལེ་ཤ་ཅིག་གིས་ར་ཁོང་རའི་ཨ་ལུ་ཚུ་སློབ་རིམ་10པ་མཇུག་བསྡུ་བའི་ཤུལ་ཤེས་ཡོན་འཕྲོ་མཐུད་ཀྱི་དོན་ལུ་སློབ་གྲྭ་ཐག་རིང་སར་བཏང་ནི་ནང་ཟད་འགྲོ་གི་དཀའ་ངལ་བྱུང་ནི་དེ་གིས་ཨིན། མ་གཞི་སློབ་གྲྭ་ཐག་རིང་ས་ལུ་ཕམ་དག་པ་ཅིག་གིས་དཀའ་ངལ་ག་ནི་ཡང་མེད་པར་བཏང་ཚུགསཔ་ཨིན་རུང་མང་ཤོས་ཀྱིས་ར་བཏང་མི་ཚུགས། उनीहरू खर्च हुँदैन। हाम्रो फुन्चुलिङ ཕུན་ཚོགས་གླིང་དྲུང་ཁག་གི་འོག་ལུ་ཡོད་པའི་རྒེད་འོག་བཞི་ནང་སློབ་གྲྭ་ལྟེ་བ་གཅིག་ར་མེད། དེ་འབདཝ་ལས་ཨ་ལུ་ཚུ་ཤེས་ཡོན་སྦྱང་པར་པག་ཅི་ནང་བཟུམ་མའི་སློབ་གྲྭ་ཐག་རིང་ས་ཚུ་ནང་བཏང་དགོ་པས། ཏེ་ལོགས་གཅིག་ནང་སློབ་གྲྭ་དེ་སློབ་གྲྭ་ལྟེ་བ་ལུ་རྒྱ་སྐྱེད་བཏང་ད་པ་ཅིན་གཞན་མི་རྒེད་འོག་དུང་སྣ་དང་མེ་སྟག་ཁ་དེ་ལས་ཕུན་ཚོགས་གླིང་གི་མི་སེར་ཚུ་ལུ་ཡང་ཕན་ཐོགས་ནི་མས། छैन नि। ཕར་ཇོ་མོ་ནང་ལས་འབད་རུང་འདྲ། དེ་ལས་ཕར་གླིང་སྟེང་ལས་འབད་རུང་འདྲ། དེ་ལས་ནཱ་ཕར་ཙོང་ཡ་ཁ་ཡོད་ལགས། ཙོང་ཡ་ཁ་ལས་འབད་རུང་འདྲ། དེ་ལས་ཁ་ཏེ་ཁ་ལས་འབད་རུང་འདྲ། ག་ར་ནཱ་ཞིབ་ཚ་ར་སི་ཀུལ་ཞིབ་ཚ་ར་གི་ནང་འདི་ད་སེན་ཊྲལ་སི་ཀུལ་སེན་ཊྲལ་ནང་ཕོག་ལགས། ཨ་ནི་འབདཝ་ད་ལུ་ཏེ་ཕར་ལས་འོང་མི་ཨ་ལུ་འདི་ཚུ་འདི་ནཱ་འོང་སྦེ་ལོ་བཞི་ཙམ་ཅིག་བལྟ་ནི་ཐོབ་པས་ལགས། དེ་ལས་ང་བཅས་ར་གི་ནང་ལུ་འདི་ང་བཅས་ར་གི་ལའིཀ་ལོགས་གཅིག་ནང་རྒེད་འོག་ནང་ལུ་འདི་ཨ་རའུནཌ་3500 to 4000 དེ་ཅིག་མི་ནཱ་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་མི་ཨ་ནེམ་ཅིག་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཡོད་ལགས། མི་སེར་གྱིས་འབད་དེ་འབད་ཟེར་རུང་ར་ད་ཁོང་ར་ག་ཅི་ལོ་ལོག་ཅི་ན་འབྲིང་རིམ་སློབ་གྲྭ་བར་མ་འདི་ལྟེ་བ་ནང་ལུ་བསྒྱུར་བཅོས་འབད་གནང་ཟེར་ཡར་སེང་འབད་གནང་ཟེར་སླབ་སྦེ་ཁོང་འདི་ཚུ་གི་ཧོངས་ལས་ཏེ་ས་འདི་ཚུ་ཡང་རིན་མེད་སྟོང་པ་སྦེ་ཏེ་ཨེ་ཀར་6་དེ་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཚུ་ཁ་རྫོང་ཁག་ལུ་ཡོདཔ་སེན་ཊྲལ་ཨིས་ཀུལ་ཡོད་རུང་ཡོད་ཚད་གསུམ་དེ་ཅིག་ཡོད་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ལོག་ཅི་ན་ལས་ཧ་ལམ་ཅིག་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ར་ད་གཡུས་ཁ་གི་མི་འདི་ཚུ་ག་ར་སོ་ནམ་པ་འབདཝ་ལས་བརྟེན་ཏེ་གིས་སྦེ་ཁོང་ཡར་དང་མར་འཛེགས་འགྲོ་བཏང་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་གིས་སླབ་མིའི་ནང་སློབ་གྲྭ་ལྟེ་བ་གཞི་བཙུགས་འབད་ནི་འདི་གཞུང་གི་ཁས་བླངས་ཅིག་ཨིན་རུང་ད་རེས་ལོག་ཅི་ན་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་དང་པདྨ་ཐང་སྤྱི་འོག་ནང་ལྕགས་སྐུད་དྲ་མིག་གི་ར་བ་ཅིག་འཕྲལ་ཁམས་ཅིག་ཁར་སྒུག་ཚར་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་བའི་ཚ་གྱང་མེདཔ་ལས་སོ་ནམ་པ་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། པདྨ་ཐང་དང་ར་གླིང་སྤྱི་འོག་ནང་ལོ་ཐོག་ཚུ་རི་ཕག་སེམས་ཅན་ཚུ་གིས་གནོདཔ་བཀལ་བའི་ཤུལ་མི་སེར་ཚུ་གིས་ལྕང་ལཱ་རྐྱབ་ནི་བཀོ་བཞག་སྟེ་ལོ་ཧ་ལམ་ཅིག་འགྱོ་བའི་ཤུལ་ད་རེས་ལོག་ལྕང་ལཱ་རྐྱབ་ནི་འགོ་བཙུགས་ཡོདཔ་ཨིན་མས། དེ་ཡང་ད་རེས་ལྕགས་སྐུད་དྲ་མིག་གི་ར་བ་ཅིག་སྒོ་ཚར་ཏེ་ཡོདཔ་ཨིནམ་ད་ར་བ་དེ་གུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མ་ཚུགས་ནིའི་དོན་ལས་ཉིན་དྲོད་ཀྱི་གློག་ཐག་བསྒྲིང་སྟེ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་ཡང་སང་ཕོད་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནིའི་འཆར་གཞི་འདུག། ཧེ་མ་འབད་བ་ཅིན་ཕྱི་རུ་རི་ཕག་ལས་ཐོག་སྲུང་སྡོད་དགོ། ཨིན་རུང་ད་རེས་ལྕགས་སྐུད་དྲ་མིག་ར་བ་ལས་བརྟེན་ཐོག་སྲུང་མ་དགོ་པར་ཕན་ཐོགས་ཅི། རི་ཕག་དང་བྱི་ཏོ་ཚུ་གིས་ལོ་ཐོག་གནོདཔ་བཀལ་ཏེ་བཞག་ར་མི་བཏུབ་ལས་ཐོག་སྲུང་སྡོད་དགོ། ཨིན་རུང་ལྕགས་སྐུད་དྲ་མིག་གི་ར་བ་སྒོ་ཚར་ཞིནམ་ལས་གནོདཔ་བཀལ་བར་མ་འོང་། यो फेन्सिङहरू हुँदाखेरि चाहिँ हामीलाई सबै यो एग्रिकल्चर काम गर्न ར་བ་སྒོ་ཡོདཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་ཚུགས་ནི་མས། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད། अब यो जङ्गलको जन्तुहरूले खानु पाउँदैन। འོ་མ་ཐམས་ཅད་རང་དབུ་ཉིན་ད་འོ་མ་ཁོ་ཤ་ཁུངས་མེད་མ་ཤོར་གི་ད་སུ་ཕན་ཐོགས་ཏེ་མིན། ད་འབདན་ཐོག་སྲུང་མི་དགོ། ཧེ་མ་ང་བཅས་ཀྱིས་ཐོག་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་བཀལ་ས་སྡོདཔ་ཨིན། ཨིན་རུང་ར་བ་སྒོ་མི་ལུ་བརྟེན་ཕན་ཐོགས་ཅི། བ་ནང་ནང་ནི་ནི་ཆོན་ཆོ་འོ་མ་ད་སུ་ད་རིག་ད་སུ་འོ་མ་རང་མ་ཤོར་ཤེས་ནི་ཅ། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཚུ་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་འདུག། པདྨ་ཐང་རྒཔོ་དང་འཁྲིལཝ་ད་ལྕགས་སྐུད་དྲ་མིག་ར་བ་འདི་ཀི་ལོ་མི་ཊར་5་ལྷགཔ་ཅིག་འགོར་ཏེ་ཡོད་ཟེར་ཨིནམ་ད་དེ་གིས་པདྨ་ཐང་དང་ར་གླིང་སྤྱི་འོག་དང་ཁྱིམ་གུང་པ་100་ལྷགཔ་ཅིག་གི་ས་ཞིང་ཨེ་ཀར་200་མ་ལམ་ཅིག་སྲུང་ཚུགས་ནི་ཨིན་མས། ཏེ་ལྕགས་སྐུད་དྲ་མིག་ར་བ་འདི་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་10་རྒྱབ་སྐྱོར་འབད་དེ་བསྒོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གསེར་གྱི་ཐང་རྒེད་འོག་ད་གཏན་འཇགས་ཀྱི་གསོ་བའི་ལཱ་འབད་མི་མེདཔ་ལས་གཡུས་ཁ་གི་མི་ཚུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ཧེ་མ་གསོ་བའི་ལྟེ་བ་འདི་ནང་ལུ་གསོ་བའི་ལཱ་འབད་མི་གཉིས་ཡོད་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཅིག་ལོ་གྲངས་ཚང་དགོངསམ་ཞུ་མི་དང་གཞན་མི་འདི་ངལ་གསོ་འགྱོ་བའི་ཤུལ་གསོ་བའི་ལཱ་འབད་མི་མེད་པར་ལུས་སོཔ་ཨིན་མས། དེ་གིས་སྦེ་རྩི་རང་རྫོང་ཁག་སྨན་ཁང་གིས་སྨན་ཁང་འདི་ནང་གནས་སྐབས་ཀྱི་གསོ་བའི་ལཱ་འབད་མི་ཚུ་བཀོ་རྐྱབ་སྦེ་བཏང་ནུག། ཨིན་རུང་གཡུས་ཁ་གི་མི་ཚུ་དང་འཁྲིལཝ་ད་གསོ་བའི་ཞབས་ཏོག་ཚུ་ཧེ་མ་བཟུམ་སྦེ་ཐོབ་མ་ཚུགསཔ་ལས་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་སེམས་ལྗོངས་རྒེད་འོག་གི་གསོ་བའི་ལས་བྱེདཔ་འདི་བདུན་ཕྲག་གཉིས་ཀྱི་རིང་གསེར་གྱི་ཐང་གཞི་རྟེན་གསོ་བའི་ལྟེ་བ་ནང་ཞབས་ཏོག་བྱིན་པར་འོང་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་དང་འཁྲིལཝ་ད་གནས་སྐབས་ཀྱི་གསོ་བའི་ལས་བྱེདཔ་ཚུ་སྦྱོང་བརྡར་ལས་རིམ་ནང་འགྱོ་ནི་དང་གཞན་ལཱ་ཚུ་ཐོན་པའི་སྐབས་ལྟེ་བ་འདི་སྒོ་བསྡམས་ལུསཔ་མས་ཟེར་བཤད་ཅི། ཏེ་ལྟེ་བ་འདི་ནང་དུས་རྒྱུན་གྱི་བརྟག་དཔྱད་འབད་བར་འོང་མི་ཅིག་གསེར་གྱི་ཐང་སྟོད་སྤྱི་འོག་ལས་ལེགས་སྐྱིད་བཟངམོ་ཨིན་མས། མོ་གིས་མོ་རའི་ཨ་ལུ་སྐྱེས་ལོ་9་ལང་མི་འདི་ལོ་3་གྱི་ཧེ་མ་དོན་ཧིང་གི་ནད་གཞི་ཡོདཔ་སྦེ་བདའ་བཟུང་བའི་ཤུལ་ལུ་ད་རེས་བརྟག་དཔྱད་ཀྱི་དོན་ལུ་འཕྲལ་འཕྲལ་ར་འཁྱིད་འགྱོ་དོ་ཡོདཔ་ཨིན་མས། མོ་གིས་སླབ་མིའི་ནང་གསོ་བའི་ལྟེ་བ་འདི་ནང་གཏན་འཇགས་ཀྱི་ལས་བྱེདཔ་ཅིག་ཡོད་པ་ཅིན་རྒེད་འོག་གི་མི་སེར་དང་དེ་གི་ནང་དོན་གཉིས་ལས་མོ་གི་བཟའ་ཚང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། མི་ནིཊ་10་དང་20་གི་ནང་འཁོད་ནང་ཁོང་གིས་ཨ་ནི་ཧད་ཁོང་གིས་ཨ་ནི་ཤུགས་སྦེ་ར་ནཱ་སྦེ་འབདཝ་ཅིག་ཨ་ནེམ་ཅིག་ནང་ལྷོད་དགོཔ་མས་ལགས། རྩི་རང་ཏེ་འདི་སྦོ་ལོགས་ཁར་སྦེ་ཆ་བཞག་རུང་ནལ་པ་ཕར་ཧ་ལམ་འགྱོ་དགོ་པས་ལགས། ཏེ་དེམ་ཅིག་ནང་འཁོད་ནང་ད་ནདཔ་ག་དེ་སྦེ་ཡ་ཡི་མ་ཡ་སོང་པ་ཅིན་ཟེར་མནོ་མནོ་བསམ་བཏང་སྟེ་ལགས། ཏེ་ང་ར་འདི་ཨ་ལུ་ཧཱརཊ་པེ་ཤེནཊ་ཅིག་ཡོད་ལགས། ཏེ་ཨ་ནཱ་བུ་སྟེ་ཧཱརཊ་པེ་ཤེནཊ་འབདཝ་ལས་བརྟེན་ཞིན་ན་ཏེ་འཕྲལ་འཕྲལ་ར་སྨན་ཁང་ནང་འོང་སྟེ་གོ་ལགས། འཕྲལ་འཕྲལ་ར་སྨན་འོང་འཕྲལ་འཕྲལ་ར་ཁོ་ཨ་ནི་སྦེ་ཐེངས་པོ་ཅིག་ནང་ར་ཨ་ནི་སྦེ་འགྱོ་སྦེ། ལེགས་སྐྱིད་ཀྱིས་སླབ་མིའི་ནང་མོ་གི་སྤྱི་འོག་ལས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་ཚུན་སྣུམ་འཁོར་ནང་དུས་ཡུན་ཆུ་ཚོད་1་ལྷགཔ་ཅིག་འགྱོ་དགོ་ཟེར་ཨིན་མས། ཨིན་རུང་སྤྱི་འོག་དེ་གི་ཉེ་འདབས་ལུ་ཡོད་པའི་གསོ་བའི་ལྟེ་བ་ནང་ཚུན་དུས་ཡུན་སྐར་མ་15་དེ་ཅིག་ལས་མི་འགོར་ཟེར་བཤད་ཅི། ཏེ་འཕྲལ་འཕྲལ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་འགྱོ་ནི་གི་དོན་ལས་སྐྱེལ་འདྲེན་གྱི་གྲ་སྒྲིག་འབད་ནི་ནང་ལཱ་ཁག་རྐྱབ་མས་ཟེར་ཨིན་མས། ག་ལས་རྔུལ་ལས་ཐལ་ཞིན་ན་འོང་ག་ལགས། རྔུལ་ནང་ག་ནང་ག་ཅི་འབད་ན་ཡོདཔ་ཅིག་ཁ་ལས་དྲན་མེད་ག་ཚོད་མེད་པར་འགྱོཝ་མས་ལགས། ཨ་ནི་སྦེ་འོངམ་ད་ཏེ་ཁོ་ཚར་རེ་ཨ་ནི་སྦེ་འགྱོཝ་ད་དེ་ལས་ཁོ་གིས་ཡར་ཕྲང་མི་ཚུགས། དེ་ལས་ཨ་ནི་ཧཱརཊ་བིཊ་འདི་ཧའི་འོང་མི་ནང་ལས་ཅེསཊ་འདི་ཚུ་ཡང་ག་ར་གནམ་མེད་ས་མེད་ན་ཞིན་ན་དེ་ལས་ཡར་ཕྲང་མ་ཚུགས། རང་ཡང་ག་བཟུམ་འབད་ན་ཡོདཔ་ཅིག་ཁ་ལས་ཆོས་ཆོས་ནི་བཟུམ་སྦེ་འབདཝ་མས་ལགས། ང་བཅས་རེ་ཆེ་ཨིན་ལགས། ད་ཨ་ནེམ་ཅིག་མཐོང་པ་ཅིན་ཏེ་ཨ་ནཱ་ལས་ཐག་རིང་ས་ཚུན་ཚོད་ཕར་འགྱོ་མི་དགོ་པས། ཏེ་རྒེད་འོག་ལས་མི་སེར་སོ་སོ་ཚུ་གིས་ཡང་ཚ་གྱང་ཅོག་ར་འཐདཔ་སྦེ་བཤད་དེ་ག་དེ་མགྱོགས་མགྱོགས་གསོ་བའི་ལས་བྱེདཔ་ཅིག་བཏང་དགོ་པའི་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་གནམ་མེད་ས་མེད་ལཱ་ཁག་རྐྱབ་མས། གསོ་བའི་ལྟེ་བ་ནང་སྨན་ལེན་ནི་གི་དོན་ལས་འཕྲལ་འཕྲལ་ར་འགྱོ་དགོ་པས། ཨིན་རུང་ད་རེས་ལྟེ་བ་ནང་གསོ་བའི་ལས་བྱེདཔ་དང་ཕྱད་ཚུགས་པར་ལཱ་ཁག་རྐྱབ་མས། གསེར་གྱི་ཐང་རྒཔོ་དང་འཁྲིལཝ་ད་སྟབས་མ་བདེཝ་དེ་གི་སྐོར་ལས་གསོ་བའི་བློན་པོ་དང་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་ལུ་ཞུ་ཡི་ཟེར་བཤད་ཅི། ད་རུང་རྒཔོ་གིས་སླབ་མི་ནང་རྩི་རང་སྟོད་སྨན་ཁང་ནང་འགྱོ་སའི་ལམ་འདི་ཡང་གནས་སྟངས་ཅོག་ར་འཐད་ཡོདཔ་ལས་ནདཔ་ཚུ་ལུ་ཧིང་སྐལ་ར་དཀའ་ངལ་བྱུངམ་མས་ཟེར་ཨིན་མས། འདི་ག་ར་ཕྲང་ཕྲང་ས་ང་བཅས་ཡར་ལྷན་ཁག་ལས་ར་རྒྱུག་སྟེ་འོང་དགོ་ནི་འདི་གིས་ཏེ་རྫོང་ཁག་དང་ང་བཅས་རྒེད་འོག་གིས་འདི་འབད་ཐབས་ག་ཅི་མ་མཇལ་ཟེར་དེ་སྦེ་ཞུ་ནི་ལགས། ཏེ་རྒེད་འོག་རེ་རེ་ལུ་དྲུང་འཚོ་རེ་རེ་ཟེར་ཁས་བླངས་འབད་དེ་ཡོད། ཏེ་དྲུང་འཚོ་འདི་ང་བཅས་རེ་བ་ཡང་མེད། འདི་ནང་འདི་དྲུང་འཚོ་གནང་མ་ཚུགས་ཏེ་འབད་དེ་འབད་རུང་གསོ་བའི་ལས་བྱེདཔ་འདི་ཉིན་ལྟར་བཞིན་དུ་ཏེ་གསོ་བའི་གི་ཁེ་ཕན་འདི་ང་བཅས་ལུ་ཐོབ་ཚུགསཔ་ཡོདཔ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གནད་དོན་དེ་གི་སྐོར་ལས་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་གིས་དང་ཞག་རྒྱལ་ཡོངས་ཚོགས་འདུ་ནང་ཞུ་ཡོདཔ་ཨིན། ཨིན་རུང་དེ་ཁར་གསོ་བའི་བློན་པོ་གིས་ལྟེ་བ་དེ་ནང་གཏན་འཇགས་ཀྱི་ལས་བྱེདཔ་ཅིག་ནམ་བཏང་ནི་ཨིན་ན་གི་སྐོར་ལས་གཏན་འཁེལ་ཅིག་མ་ཞུ་ཨིན། དེ་བཟུམ་མའི་སྟབས་མ་བདེཝ་འདི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཐོན་ཐོན་ས་ར་ཡོདཔ་ཨིན། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་མི་ནང་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་ཡོད་མི་སྣུམ་འཁོར་ཝེན་27་མཁོ་སྒྲུབ་འབད་དེ་དྲུང་འཚོ་དང་སྨན་གཡོགམ་ཚུ་གིས་རྒེད་འོག་ཚུ་ནང་ལས་ཕར་ཟླཝ་རེ་ནང་ཚར་རེ་གསོ་བའི་ཞབས་ཏོག་བྱིན་པར་འགྱོ་ནིའི་འཆར་གཞི་ཡོད་པའི་སྐོར་ལས་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2025འི་འཛམ་གླིང་གཙུག་ལག་སློབ་སྡེ་གི་རྩེད་རིགས་འགྲན་བསྡུར་འདི་འཇར་མ་ནི་ལུ་སྦེ་འགོ་བཙུགས་ཡོདཔ་ད་ལས་རིམ་འདི་ནང་འབྲུག་ལས་ལུས་རྩལཔ་བཞི་གིས་ཡང་གྲལ་ཁར་གཏོགས་དོ་ཡོདཔ་ཨིན་མས། ཁོང་ལུས་རྩལཔ་ཚུ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་བུ་ཚུ་གཉིས་དང་བུམོ་གཉིས་ཡོདཔ་ད་ཁོང་ལུས་རྩལཔ་ཚུ་གིས་བེཌ་མིན་ཊོན་གྱི་རྩེད་རིགས་ནང་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་ན་ཧིང་རྒྱལ་ཁབ་ནང་གཙུག་ལག་སློབ་སྡེ་ཁག་གི་རྩེད་རིགས་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་གདམ་ཁ་རྐྱབ་ནུག། འདི་དང་གཅིག་ཁར་རྩེད་རིགས་འགྲན་བསྡུར་འདི་ནང་རྒྱལ་ཁབ་100ལྷགཔ་ཅིག་ནང་ལས་སློབ་ཕྲུག་7000ལྷགཔ་ཅིག་གིས་རྩེད་རིགས་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཉིནམ་12ཀྱི་ལས་རིམ་འདི་ཡང་གཙུག་ལག་སློབ་སྡེ་གི་རྩེད་རིགས་དང་ལམ་སྲོལ་དེ་ལས་ཚན་རིག་གི་དུས་སྟོན་བརྩི་སྲུང་འབད་ནིའི་དོན་ལུ་འགོ་འདྲེན་འཐབ་ནུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་སྤྱིར་བཏང་གི་དེད་གཡོགཔ་ཚུ་དང་ཕྱདཔ་ད་ཁྱད་རིག་གི་ཆོག་ཐམ་ཆགས་མི་དེད་གཡོགཔ་མང་སུ་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་གསོ་བའི་ལཱ་འབད་མི་གཉིསཔོ་འདི་གཅིག་ལོ་གྲངས་ཚང་སྟེ་དགོངསམ་ཞུ་མི་དང་གཞན་མི་འདི་ངལ་གསོ་འགྱོ་བའི་ཤུལ་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་5པའི་27་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གོང་མའི་ཞབས་སར་བཅར་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་བཟུམ་སྦེ་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་28་གཟའ་ཕུར་པ་ལུ་ཡང་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་ཤིང་དང་མེ་ཏོག་བཙུགས་ནི་དེ་ལས་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཤིང་འབྲས་ཀྱི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་20གི་གནམ་གཤིས་གནས་སྟངས་དང་ཁྱབ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་ཕུལ་འོང་། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་འདི་ཚུ་འབབ་ལོ་ཕྱུགས་རྟག་ཏུ་ལས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། འདི་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བཏོན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊ་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞོན་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31 ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱེལ་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་བསྟུན་ནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་འཛེམ་བག་བཞེས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བྲིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་བདུན་པའི་སྤྱི་ཚེས་28ལས་སྤྱི་ཟླ་བརྒྱད་པའི་སྤྱི་ཚེས་4རང་ཟླ་དྲུག་པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཨིན་མས། དེ་དང་འབྲེལ་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་དྲུག་པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2སྤྱི་ཟླ་བདུན་པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་བདུན་པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI-H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། ཨེཕ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་175,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10:30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སྐུ་གཟུགས་བཟང་པོ་ལགས། ད་ན་ཧིང་གི་ལོ་2024གི་ནང་ལུ་གསར་བཏོན་འབད་ཡོད་མི་རྒྱལ་ཡོངས་ཞ་རྩི་གི་བརྟག་ཞིབ་སྙན་ཞུ་དང་འཁྲིལ་བ་ཅིན་འབྲུག་པའི་གི་ཨ་ལུ་སྐྱེས་ལོ་1ལས་6ཚུན་ཚོད་ཀྱི་བར་ན་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་ལས་འབདན་76གི་ནང་ལུ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་བཀོད་དེ་འདུག། ཏེ་སྙན་ཞུ་འདི་དང་འཁྲིལ་བ་ཅིན་ཞ་རྩི་འདི་གཟུགས་ཁར་ཡོད་པ་ཅིན་དུམ་གྲ་ཅིག་ར་ཡོད་དེ་ར་འབད་རུང་ཏེ་ཨ་ལུ་གི་རིག་པ་ལུ་ཨ་ལུ་གི་འཕྲོད་བསྟེན་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོདཔ་སྦེ་བཀོད་དེ་འདུག་ཟེར་ཞུ་ནི། ཏེ་ཞ་རྩི་ཐོན་ས་གི་ས་གོ་འདི་ཡང་འབད་བ་ཅིན་བཟོ་གྲྭ་འཕྲུལ་ཁང་ནང་ལས་ཕར་ཡང་ན་སྣུམ་འཁོར་བཅོ་ཁ་རྐྱབ་ས་གི་ས་གོ་ནང་ལས་ཕར་ཡང་མེན་པར་སྦེ་ཏེ་ང་བཅས་ར་ཨ་རྟག་ར་སྡོད་ས་གི་ས་གོ་ནང་ལུ་ང་བཅས་ར་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་དཔྱེ་འབད་བ་ཅིན་རང་གི་ཁྱིམ་ནང་ལུ་ཐབ་ཚང་ནང་གི་ཅ་ཆས་ཚུ་ཏེ་དེ་ལས་སློབ་གྲྭ་ནང་ལས་ཕར་ཁང་མིག་ནང་ལས་ཕར་ཨ་ལུ་ཚུ་གིས་ཨ་རྟག་ར་ལག་ལེན་འཐབ་མི་གི་ཅ་ཆས་ཚུ་ཏེ་དེ་གིས་ཡང་མ་ཚད་པར་སྦེ་ཨ་ལུ་གི་རྩེདམོ་ཚུ་ནང་ལས་ཕར་ཡང་ཏེ་ཞ་རྩི་འདི་ཡོདཔ་ཨིན་པས་བདའ་ཟུན་ཏེ་འདུག་ཟེར་ཞུ་ནི། ད་སྟབས་མ་བདེཝ་འདི་སེལ་ཐབས་ཀྱི་དོན་ལུ་གསོ་བའི་ལྷན་ཁག་གི་ཁ་ཐུག་ལས་རྒྱལ་ཁབ་ཀྱི་ས་གོ་ཐེམ་ཐད་ཀར་ལས་ཕར་གོ་བའི་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་འདུག་ཟེར་ཞུ་ནི། ད་ད་རེས་ང་བཅས་ཀྱིས་ནཱ་ལས་ཏེ་གནད་དོན་དེ་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི། ཏེ་དེ་གི་དོན་ལུ་ཏེ་ང་ར་དང་ཕྱག་ནང་མགྱོནམ་སྦེ་དང་པ་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་དྲུང་འཚོ་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་དང་ཕྱག་གསོ་བའི་ལྷན་ཁག་ནང་ལས་ལས་རིམ་གྱི་འགོ་དཔོན་ཅིག་ཨིན་མི་སློབ་དཔོན་ཀརྨ་དབང་འདུས་ནཱ་ཡོད་ཟེར་ཞུ་ནི་ལགས། ལགས་སོ། ནཱ་གཉིས་ལུ་ནཱ་བྱོན་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ཞ་རྩི་དང་འབྲེལ་བའི་གི་ཉེན་ཁ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཟེརཝ་ད་ག་ཅི་བཟུམ་ཅིག་ལུ་ཧ་གོ་ནི་ཨིན་ན་ནཱ་གིས་ཨ་ནི་ཅིག་ཧིང་སངས་ས་སྦེ་གསུང་གནང་ཚུགས་པ་ཅིན། ལགས་སོ་བཀའ་དྲིན་ཆེ། ད་ཞ་རྩི་ལེཌ་ཟེར་མི་འདི་ཨ་ནི་འདི་མ་པ་དུག་བཟུམ་ཅིག་ཨིན་ལགས། དུག་ར་ཨིན་ལགས། གལ་སྲིད་ག་དེམ་ཅིག་སྦེ་ཨ་ནི་ཞ་རྩི་འདི་ང་བཅས་མ་པ་སྨན་འདི་ད་ལྟོ་གཙོ་བོ་འདི་ཨ་ལུ་འདི་ཚུ་གི་གཟུགས་ཁ་ལུ་འཛུལ་འདྲཝ་ཅིག་འབད་བ་ཅིན་ཨ་ནི་གི་ནུས་པ་ཡོད་ལགས། ནུས་པ་ཡང་མགུ་ཏོ་ལས་འགོ་བཟུང་ད་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཐོ་ཕོགཔ་ཨིན། ད་ལེཌ་ཟེར་མི་འདི་ད་ང་བཅས་ཀྱི་རང་སྡོད་ས་གི་ས་གོ་གནས་སྟངས་ཨིན་ཝའི་རོན་མེནཊ་ཟེར་སླབ་མས་ལགས། ཨ་ནི་འདི་གཟུགས་ཁར་འཛུལ་སྦེ་དེ་ལས་ཨ་ནི་གིས་སྦེ་གནོད་འོང་ལགས། ཨ་ལུ་ལུ་ཨ་ལུ་གི་ཡར་འཕར་གྱི་དོན་ལུ་ཨ་ནི་ཞ་རྩི་ཟེར་མི་འདི། ལགས། ད་ཞ་རྩི་འདི་གཟུགས་ཁར་འཛུལ་ཟེརཝ་ད་ལུ་ག་དེ་སྦེ་འཛུལ་ན་ཅིག་ལགས། ད་རང་གི་ཁ་ནང་ལས་འཛུལ་སྐྱེ་མ་ལས་ར་འཛུལ་ཏེ་འཛུལ་དགོཔ་ཨིན་ན་ཡང་ཅིན་ཞ་རྩི་ཡོད་མི་གི་ཅ་ཆས་འདི་དོ་ད་པ་ཅིན་དེ་ལས་ཉེན་ཁ་ཐོན་མི་ཨིན་ན་ཨ་ནི་ཅིག་ག་དེ་སྦེ་ཨིན་ན་ཅིག་གསུང་གནང་ཚུགས་པ་ཅིན། ལགས་སོ། ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། མ་པ་ང་བཅས་ཀྱི་ཨ་ལུ་གི་ལོ་སླབ་ད་ལུ་མི་སྦོམ་དང་ཕྱདཔ་ད་ལུ་ཨ་ལུ་འདི་ཨ་ཙི་ཅིག་མི་འདྲ་ལགས། ད་དཔེ་འབད་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་བུ་ལེནམ་ད་ཡང་ཨ་ལུ་གིས་ཨ་ཙི་མགྱོགས་སུ་ཙམ་ཅིག་སྦེ་བུ་ལེན་དགོ་ལགས། ཁོ་ར་ལུ་ནང་ན་དགོ་མི་གི་རླུང་མ་ཨོག་སི་ཇེན་འདི་ང་བཅས་དང་ཕྱདཔ་ད་ལུ་ཨ་ཙི་མངམ་སྦེ་དགོ་པས་ལགས། ཁོང་ལུ་ཨ་ནི་འབདཝ་ད་ལུ་ཁོང་གིས་གཅིག་འདི་རླུང་མ་རང་རང་སོ་གི་བུ་ལེནམ་ད་ལུ་ད་ཞ་རྩི་གི་ཐལཝ་ཌསཊ་ང་བཅས་ཀྱི་ཨིན་ཝའི་རོན་མེནཊ་ལས་ཕར་ཡོད་པ་ཅིན་ཁོ་ར་གི་རླུང་མ་འདི་བུ་ལེནམ་ད་ལུ་རང་གི་གློ་ནང་ལས་ཕར་འཛུལ་ཏེ་གི་སྦེ་ཨ་ནི་གིས་གཟུགས་ཁར་འཛུལ་འོང་གཅིག་འདི། སོ་སོ་འདི་ཏེ་ཨ་ལུ་ཆུང་ཀུ་གི་མ་པ་ཁོ་ར་གི་ཡར་རྒྱས་དང་ཡར་འཕར་གྱི་འཁྲིལ་ཏེ་གི་སྦེ་ལ་ལུ་ཅིག་ས་གོ་ལས་ཕར་བཙེམ་ཅིག་མང་ཤོས་ཅིག་ར་ཅ་ལ་འདི་ཚུ་ཁ་ནང་ལས་ཕར་བཙུགས་འབདཝ་ད་ལུ་ཁོ་ར་གི་ཅ་ལ་འདི་ཚུ་ནང་ལུ་ཞ་རྩི་འདི་ལེ་ཤ་འདི་ཀོན་ཊེ་མི་ནེ་ཊེཌ་ཡོད་པ་ཅིན་ཁོ་ར་གི་ཁ་ནང་བཙུགས་ད་ལུ་དེ་ལས་ཁ་གི་ནང་ན་ལས་འཛུལ་འོང་། ཨ་ནི་བཞེས་སྒོ་ནང་ལས་ཕར་བཞེས་སྒོ་འདི་ཚུ་ལེགས་ཤོམ་མ་བཙུགས། བཞེས་སྒོ་བཟོ་མི་གི་ཅ་ཆས་ང་བཅས་ཀྱི་ཨ་ནི་འདི་ཚུ་ནང་ཞ་རྩི་གི་ཚད་འདི་ཨ་ཙི་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ ཁ་ནང་ལས་བྱིན་འོང་ལགས། སོ་སོ་འདི་ང་བཅས་ཀྱི་ཨ་ལུ་རྩེདམོ་རྩེ་ས་གི་ས་གོ་ལས་ཕར་ང་བཅས་ཀྱི་སི་ཀིན་ནང་ལས་ཕར་ཀོན་ཊེཀ་ཡོད་འབད་བ་ཅིན་ཁོ་ར་གི་སི་ཀིན་ལས་ནང་ན་ལུ་བྱིན་ནི་གི་འཇམ་ལགས་ཨ་ལུ་ལུ། ཏེ་ཨ་ནི་སོ་སོ་འདི་ད་ཨ་ལུ་ཕོཝ་ནང་ཆགསཔ་ད་ལུ་ཨའི་གི་གཟུགས་ཁ་ལུ་ཟ་རྩི་གི་ཕོ་ཚོད་འདི་ཨ་ཙི་ཧའི་ཨའི་ལུ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཨ་ལུ་ནང་ན་ཕོཝ་ནང་ཡོད་མི་གི་ཨ་ལུ་ལུ་འཛོལ་སྦེ་ཨ་ནི་གི་ནད་ནི་གི་ཉེན་ཁ་ཡོད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་འདི་ཏེ་ད་ཅི་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ་ཁག་ལེ་ཤ་ཅིག་ར་མཛད་གནང་སྟེ་ཏེ་ནཱ་ཡང་སྡེ་ཚན་ནང་ལས་ཕར་བཅའ་མར་གཏོགས་ཏེ་སྦེ་བྱོན་གནང་མི་ཅིག་ནཱ་ཨིན་མས། ད་ཨ་ནི་གི་སྐོར་ལས་ཁ་གསལ་སྦེ་གསུང་གནང་ཚུགས་པ་ཅིན་ལགས། ས་གོ་ག་ཏེ་ལས་ཕར་ར་བྱོན་ཡི་ག་ག་ཅི་ར་མཛད་ཅི་ག། ལགས་སོ་ལགས། བཀའ་དྲིན་ཆེ། དང་པ་ར་ཏེ་ང་བཅས་ཨ་ནི་བཟུམ་སྦེ་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ཀྱི་ཞ་རྩི་གི་གོ་བརྡ་འདི་ད་ལྟོ་ང་བཅས་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ལགས། ད་ཞ་རྩི་གི་སྐོར་ལས་ད་ལྟོ་ང་བཅས་ནཱ་ལུ་ཞུ་དོ་བཟུམ་སྦེ་ད་ལྟོ་ང་བཅས་མི་མང་ཤོས་ཅིག་གིས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་གསརཔ་ཨིན་པས་ལགས། ད་ཨ་ནི་འབད་ནི་མང་ཤོས་ཅིག་གིས་ར་ཧ་མ་གོ་ཡི། ཨ་ནི་འབད་ནི་འདི་གིས་ང་བཅས་ད་ལྟོ་ལས་རིམ་འགོ་དང་པ་ར་ང་བཅས་ག་ཅི་ལོ་ད་ལྟོ་ང་བཅས་ཀྱིས་གོ་བརྡ་སྤྲོད་ནི་གི་དོན་ལས་ཏེ་ང་བཅས་ཀྱི་རྫོང་ཁག་ག་འབད་བ་ཅིན་ད་ལྟོ་རྫོང་ཁག་དགུ་དེ་ཅིག་ཚུན་ཚོད་ང་བཅས་ཀྱིས་འགྱོ་ཡི་ཟེར་ཞུ་ནི་ལགས། ད་མང་ཤོས་ར་དེ་སྐབས་ལུ་ཏེ་ང་བཅས་ཀྱིས་ཞ་རྩི་གི་ཞིབ་འཚོལ་འབདཝ་ད་གཅིག་ཁར་ལུ་ང་བཅས་ཀྱི་ཚོང་དཔོན་འདི་ཚུ་ལུ་ང་བཅས་ད་ལྟོ་འདི་ཚོང་དཔོན་འདི་ཚུ་ལུ་རང་རང་སོ་སོ་གི་ཨ་ནི་ཚོང་ཨ་ནི་ཁྲོམ་ནང་ལུ་སྦེ་ང་བཅས་ཚོང་དཔོན་འདི་ཚུ་ཞུ། དེ་ལས་ང་བཅས་ཀྱི་ཞ་རྩི་གི་སྐོར་ལས་ཏེ་ཨ་ནི་ནད་པ་ག་དེ་སྦེ་ཡོདཔ་ཨིན་ན་ཕན་པ་ག་དེ་སྦེ་ཡོདཔ་ཨིན་ན་ཉེན་ཁ་ག་ཅི་ཡོདཔ་ཨིན་ན་ཏེ་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་ཞུ་ལས་འབད་བ་ཅིན་ག་དེ་སྦེ་རྒྱབ་སྐྱོར་དགོཔ་ཨིན་ན་གི་སྐོར་ལས་ང་བཅས་ཀྱིས་ད་ལྟོ་རྫོང་ཁག་དགུ་གི་ཁྲོམ་སྡེ་ནང་ལུ་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ན་ཧིང་ང་བཅས་ཀྱི་ཞ་རྩི་གི་ཞིབ་འཚོལ་གྱི་སྙན་ཞུ་ཐོན་ཞིནམ་ལས་ཚུར་ཏེ་ང་བཅས་གསོ་བའི་ལྷན་ཁག་གིས་ཏེ་མ་པ་ལྷམ་པ་ལེ་ཤ་ཅིག་ར་ང་བཅས་འགོ་འདྲེན་འཐབ་ཅི་ཟེར་ཞུ་ནི་ཨིན་ལགས། ཏེ་དཔེ་འབད་བ་ཅིན་དང་པ་ར་ང་བཅས་ཀྱིས་ཏེ་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱི་གོ་བརྡ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་གོ་བརྡ་སྤྲོད། དེ་དང་འདྲཝ་སྦེ་ང་བཅས་ཀྱི་ཨ་ལོ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ཡང་ཏེ་སྦྱོང་བརྡར་རེ་རྐྱབ། དེ་དང་འདྲཝ་སྦེ་ང་བཅས་ཀྱི་ཆོས་སྡེ་ལྷན་ཚོགས་ཀྱི་རོགས་བླམ་སློབ་དཔོན་འདི་ཚུ་བཞུགས་ས་ལུ་ཡང་ཏེ་ང་བཅས་ཀྱི་ཞ་རྩི་གི་སྐོར་ལས་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་འབད་བ་ཅིན་ལས་སྡེ་སྤྱི་བསྡོམས་ཚོགས་པ་ཟེར་MSTF དང་CBBS གི་ཨ་ནི་མེམ་བར་སེཀ་རི་ཊ་རི་དང་ཨ་ནི་དེ་དང་འདྲཝ་སྦེ་ཏེ་ང་བཅས་ཀྱི་རྫོང་ཁག་གི་ཁྲི་འཛིན་དང་ཏེ་རྒེད་འོག་ཡར་རྒྱས་ཀྱི་ཁྲི་འཛིན་འདི་ཚུ་ལུ་ང་བཅས་ཀྱིས་ཨ་ནི་ཅིག་འབད་ཡི་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ནང་ལས་ཏེ་ང་བཅས་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་སྙན་ཞུ་ཟེར་ནོ་ཊི་ཕའི་ཟེར་ཞུ་ནི་འདུག་སྨོ་ལགས། ཏེ་ང་བཅས་ཀྱི་ཤེས་རིག་ལྷན་ཁག་དང་ཏེ་ཆོས་སྡེ་ལྷན་ཚོགས་ཏེ་ང་བཅས་གསོ་བའི་ལྷན་ཁག་གསོ་བའི་སྨན་པ་ཨ་ནི་ཧེལཐ་ཕེ་སི་ལི་ཊིས་ལུ་ང་བཅས་ཀྱིས་ནོ་ཊི་ཕའི་འབད་ཡི་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་གི་སྐོར་ལས་ཕུལ་ཡི་ཟེར་བ་ཅིན་ད་ཞ་རྩི་གི་འདི་ད་ལྟོ་ང་བཅས་ཀྱི་ནཱ་རྒྱལ་ཁབ་ནང་ལུ་ད་ལྟོ་ཚ་གྱང་ཅན་ཅིག་ཨིན་པས་ཟེར། ད་ཐབས་ཤེས་ད་རང་རང་སོ་སོ་གི་ས་གནས་ནང་ལུ་ཐབས་ཤེས་འབད་དགོ་ནི་འབད་བ་ཅིན་ད་ང་བཅས་ཀྱི་གསོ་བའི་སྨན་པ་འདི་ཚུ་གི་བསླབ་བྱ་ང་བཅས་མི་མང་མི་སྡེ་ནང་ལུ་ད་ཨ་ནི་ཞ་རྩི་གི་སྐོར་ལས་གོ་བརྡ་སྤྲོད་ག་ཏེ་དྲག་དྲག་ཏེ་ཁོང་ཚུ་གིས་གོ་བརྡ་སྤྲོད་དགོ་པས། ནམ་ར་གོ་སྐབས་ཐོབ་ཅི་ག་ཏེ་མི་དཔུང་འཛོམས་འབདཝ་ཅིག་ཞ་རྩི་གི་སྐོར་ལས་ད་ཨ་ནི་གོ་བརྡ་སྤྲོད་གནང་ཟེར། ད་ནཱ་དྲུང་འཚོ་ལུ་འབད་བ་ཅིན་ད་ན་ཧིང་གི་ཞིབ་འཚོལ་འདི་ནང་ལུ་ལགས་སྐྱེས་ལོ་1 ལས་6 ཚུན་ཚོད་འབད་མི་གི་ཨ་ལུ་2000 དེ་ཅིག་ཏེ་བརྟག་དཔྱད་འབད་དེ་མས། ཏེ་དེ་ནང་ལས་འབད་བ་ཅིན་བརྒྱ་ཆ་76 དེ་ཅིག་ནང་ལུ་ཞ་རྩི་གི་ཚད་གཞི་འདི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག། དེ་ལས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨམ་སྲུ་དང་དེ་ལས་ཨ་ལུ་ཨོམ་བྱིན་མི་ཨའི་ཚུ་120 དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་60 དེ་ཅིག་ནང་ལུ་ཚད་གཞི་མཐོ་དྲགས་སྦེ་ཐོན་ཏེ་འདུག། དེ་ལས་ལྷ་ཁང་དགོན་སྡེ་བཤད་གྲྭ་ནང་ལས་ཕར་ཡང་ཏེ་ཨ་ལུ་200 དེ་ཅིག་བརྟག་དཔྱད་འབདཝ་ད་ལུ་བརྒྱ་ཆ་86 དེ་ཅིག་ནང་ལུ་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཐོན་ཏེ་འདུག་ལགས། ད་གནས་ཚུལ་འདི་གཟིགསཔ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་པའི་གི་ཨ་ལུ་གི་འཕྲོད་བསྟེན་གྱི་ཐད་ཁར་ལུ་གནས་སྟངས་འདི་ད་རེས་བཟུམ་ཅིག་འབད་རུང་མ་འོངས་པའི་ནང་ལུ་འབད་རུང་ག་དེ་སྦེ་གཟིགསཔ་མས་ག་ལགས། ཚ་གྱང་ལང་དགོཔ་ཅིག་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཨ་ནཱ་ཞིབ་འཚོལ་དང་ཐོན་མི་གི་ཨ་ནཱ་ཞ་རྩི་གི་གནས་སྟངས་འདི་ང་བཅས་ཀྱིས་འགོ་ཅིག་ར་ང་བཅས་ལམ་སེང་སྦེ་གཟུགས་ཁ་ལུ་སེམས་ཁ་ལུ་ཝའི་ད་འབདན་ང་བཅས་ཀྱི་རྒྱལ་ཁབ་འདི་ནང་ལུ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ཅིག་དང་ཉེན་ཁ་ཅན་ཅིག་གི་གནས་སྟངས་གུ་ཨིན་མས་ཟེར་ད་ང་བཅས་ཀྱིས་ཨ་ནི་ཨ་ནི་བཟུམ་ཚོར་ཡི་ལགས། ད་མ་པ་སྒེར་ཨ་ལུ་44 འབད་བ་ཅིན་གསུམ་ལུ་ཐོབ་དོ་བཟུམ་ཅིག་སྨོ། འབད་བ་ཅིན་ཡ་རྒྱལ་ཡོངས་44 འབདཝ་ད་ལུ་ཁོང་མི་10 ཐམ་ཡོད་པ་ཅིན་དགུ་དེ་ཅིག་ལུ་ཐོབ་དོ་བཟུམ་ཅིག། དེ་ལས་ཨའི་འདི་ཚུ་ལུ་ཧ་ལམ་ཅིག་སྨོ། ཨ་ནི་འབདཝ་ད་ལུ་མི་མང་སྒེར་ར་ལུ་ཧ་ལམ་ཞ་རྩི་གི་གནས་སྟངས་འདི་གནམ་མེད་ས་མེད་འདྲོག་སི་སི་ར་ཡོད་པའི་ཨ་ནི་ཨིན་ལགས། ཅིག་འདི་ནད་གཞི་ཅིག། ད་ཨ་ནི་གིས་ག་དེ་སྦེ་ཐོ་ཕོག་སྨོ་ཟེར་བ་ཅིན་ད་ཅིག་དཔེ་འབད་བ་ཅིན་ཨའི་གི་གཟུགས་ཁ་ལུ་ད་ཨ་ལུ་ཕོཝ་ནང་ཡོད་མི་ཨམ་སྲུ་འདི་ཚུ་དང་དེ་ལས་ཨ་ལུ་ལུ་ཨོམ་བྱིན་མི་གི་ཨའི་འདི་ཚུ་གི་གནས་སྟངས་ཨ་ནི་བཟུམ་ཡོད་པ་ཅིན་ད་ཕོཝ་ནང་ཡོད་མི་གི་ཨ་ལུ་ལུ་ད་ཅི་ང་བཅས་ཞུ་དོ་བཟུམ་སྦེ་ད་ཨའི་གི་ནང་ལས་ད་ཨ་ལུ་ལུ་འཛུལ་འོང་། ཏེ་ཨོམ་བྱིནམ་ད་ཨོམ་ནང་ལས་ཨ་ནི་ཟ་ཅི་འདི་ཨ་ལུ་ལུ་འཛུལ་ཨིན་པས། ཏེ་ཨ་ལུ་ལུ་ཉེན་ཁ་ཅིག། སོ་སོ་ཨ་ལུ་ཆུང་ཀུ་འདི་ཚུ་གི་ད་གནས་སྟངས་ཁོ་ར་གི་ཁྲག་ནང་ར་ཟ་ཅི་གི་གནས་སྟངས་ཨ་ནི་བཟུམ་མཐོ་སོ་སྦེ་ཡོད་པ་ཅིན་ད་ཁོང་འདི་ཚུ་ཡར་དྲག་དང་ཡར་འཕེལ་འགྱོ་ནི་ལུ་གནམ་མེད་ས་མེད་ཐོ་ཕོག་འོང་ལགས། གཞན་དང་གཞན་ཁོ་ར་གི་གཟུགས་ཀྱི་ཡན་ལག་འདི་ཚུ་ག་ར་ལུ་ཧ་ལམ་ཅིག་གནོད་འོང་། དེ་ལས་ཤུལ་ལས་སྦེ་ཨ་ནི་གིས་སྦེ་ནད་གཞི་གཞན་དང་གཞན་ཐོབ་ནི་གི་ཉེན་ཁ་གནམ་མེད་ས་མེད། ད་གནས་སྟངས་འདི་བཅུད་བསྡུས་ཏེ་སླབ་པ་ཅིན་གནམ་མེད་ས་མེད་འདྲོག་སི་སི་གི་གནས་སྟངས་ཅིག་ཨིན་ལགས། ཨ་ནི་ཧ་གོ་དགོ་ལགས་ང་བཅས། ལགས་སོ་ལགས། དེ་ལས་ད་རུང་དྲུང་འཚོ་ལུ་དྲི་བ་ཅིག་འདི་ལགས། ད་ནཱ་ཨ་རྟག་ར་ཨ་ལུ་ཚུ་དང་གཅིག་ཁར་འབྲེལ་བ་འཐབ་བཞུགས་མི་ཅིག་མས་ལགས། ཞ་རྩི་དང་འབྲེལ་བའི་གི་སྟབས་མ་བདེཝ་ཐོན་སྦེ་འོང་མི་གི་ཨ་ལུ་རེ་ཐོན་ཡི་ག་ལགས། དེ་བཟུམ་གྱི་གནས་སྟངས་རེ་བྱུང་ཡི་ག་ལགས། ད་ཨ་ནི་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ང་བཅས་ཀྱི་ཞ་རྩི་གི་གནས་སྟངས་འདི་ཧེ་མ་གི་ང་བཅས་ཀྱིས་མནོ་དོ་བཟུམ་ཅིག་དང་ད་ལྟོ་གི་ང་བཅས་ཀྱི་ངོ་མ་ཞིབ་དཔྱད་འབདཝ་ད་ལུ་ཐོན་མི་གི་འདི་ཨ་ཙི་ད་མ་ཐོན་ལགས། ལགས། ང་བཅས་ཀྱིས་འདི་ཡ་གནས་ཚུལ་ཅིག་ཉེན་ཁ་འདི་མི་འོང་ཟེར་མནོ་དོ་བཟུམ་ཅིག་སྦེ་ཧེ་མ་འབད་བ་ཅིན་ད་གནས་སྟངས་འདི་འབདན་ཧ་ལམ་ཅིག་སྨོ། ལགས། ཞ་རྩི་འདི་འདུག་པ་ལགས། ཨ་ནི་འབདཝ་ད་ལུ་ད་ཨ་ལུ་འདི་ཚུ་ལུ་ཞ་རྩི་གི་གནས་སྟངས་བླཌ་ལེཌ་ལེ་ཝེལ་ཧའི་ཧེ་བ་ཅིན་ད་ཨ་ནི་གི་ནད་གཞི་འདི་ཚུ་གི་རྟགས་མཚན་འདི་ཚུ་འོང་དགོ་པ་ལགས། དེ་འབདཝ་ད་ལུ་ད་ཨའི་འདི་ཚུ་གིས་ད་ཨོ་ཀེ་མགུ་ཏོ་ན་ཡི་ལོ་ཡ་ཚ་དྲིམ་ཐུག་དོ་ལོ་ཨ་ནི་བཟུམ་ཅིག་མེན་ལགས། མང་ཤོས་ཅིག་གིས་ར་ཁོ་ར་གི་གཟུགས་ཁར་ལུ་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སོ་སྦེ་ཡོད་དེ་འབད་ས་ཅིག་རུང་མི་ཤེས་ལགས། ཁོང་གིས་རྟགས་མཚན་མི་སྟོན། ལགས། ད་ང་བཅས་ཀྱིས་དོགས་པ་གི་ཐོག་ལས་སྦེ་ག་ཏེ་སྡོདཔ་ཨིན་ན་ཁོ་ར་གིས་སོ་སོ་ཨ་ནི་ཡང་ཅིན་འབདན་གཞན་དང་འདྲན་འདྲ་སྦེ་དཔེ་ས་ནང་ལུ་མཐར་སྐྱེལ་མི་ཚུགས། ཡང་ཅིན་འབདན་རོགས་དང་གཞན་འདྲན་འདྲ་སྦེ་རྩེདམོ་རྩེཝ་ད་ལུ་ལྷོད་མི་ཚུགས་སྨོ། ཁོ་ར་གི་ནད་གཞི་ཨ་ཙི་ཨ་ཙི་འབདཝ་ཅིག་ར་གནམ་མེད་ས་མེད་ཙིགཔ་ཟ་ནི་གི་ཅིག། ཁོ་ར་གི་འབད་བཞག་བྱ་བཞག་གཞན་དང་མ་འདྲཝ་ཨ་ཙི་ཅིག་སྨོ། ཨ་ནི་བཟུམ་སྟོན་པ་ཅིན་ད་ང་བཅས་དོགས་པ་གི་ཐོག་ལས་དེ་ལས་ང་བཅས་ཀྱི་ཨིན་ཝའི་རོན་མེན་ཊལ་ཁོ་ར་གི་གནས་སྟངས་ཀྱི་ཞིབ་འཚོལ་གྱི་ཧིས་ཊི་རི་ཨིན་ཝའི་རོན་མེནཊ་པི་ཌི་ཡ་ཊིག་ཨིན་ཝའི་རོན་མེནཊ་ཧིས་ཊི་རི་འདི་ལེགས་ཤོམ་སྦེ་འདྲི་ཁོ་ལུ། དེ་ལས་ཨ་ནི་གི་ཤུལ་ལས་ང་བཅས་ཀྱིས་རྟགས་མཚན་འདི་ཚུ་ཨ་ལུ་ལུ་བལྟ་དགོ་ལགས། ང་བཅས་ཀྱིས་འབད་བ་ཅིན་ཨ་ནི་ཞ་རྩི་གིས་སྦེ་ཁོང་ལུ་ཐོ་ཕོགཔ་ཡོད་ག་མིན་འདུག་ག་ཨ་ནི་འབདཝ་འབདཝ་ད་ཐེ་རི་བ་རི་ང་བཅས་ཀྱིས་ཨ་ནི་བཟུམ་ཅིག་གི་ནད་གཞི་གི་རྟགས་མཚན་འདི་ཞ་རྩི་གིས་སྦེ་ཨིན་ཟེར་འོངམ་འདི་མེད་ལགས་ད་ལྟོ། ད་འབདན་ད་ལས་ཕར་འབདན་ང་བཅས་ཀྱིས་གསོ་བའི་ལས་རོགསཔ་འདི་ཚུ་ལུ་ང་བཅས་གོ་བརྡ་སྤྲོད་འབད། ང་བཅས་ར་ནཱ་ལུ་ཡང་ད་གཙོ་བོ་སྨན་ཁང་ནང་ང་བཅས་གཙོ་བསྟེན་སྨན་ཁང་ནང་ང་བཅས་ཀྱིས་ད་སྦྱོང་བརྡར་འདི་ཚུ་འབད། ད་ང་བཅས་ཀྱིས་ག་ར་གིས་ཤེས་ལགས། ད་ཨ་ལུ་ཨ་ཙི་ཅིག་ཨ་ནི་བཟུམ་རྟགས་མཚན་མ་འདྲཝ་སྦེ་འོང་པ་ཅིན་ད་ཞ་རྩི་གིས་སྦེ་ཨིན་ན་ཨིནམ་འོང་མས་ཟེར་ཨ་ནི་བཟུམ་ང་བཅས་ཀྱིས་མནོ་བསམ་བཏང་དགོ་ལགས། ཨ་ནི་གནས་སྟངས་ད་ལྟོ་ཨ་ནི་སྦེ་ཨིན་ལགས་ང་བཅས་ཀྱི་ནང་། ལགས་ལགས། ཏེ་སྨན་ཁང་ནང་ལས་ཕར་འབད་བ་ཅིན་ག་དེ་སྦེ་ཡོད་ལགས། ད་ཅ་ཆས་འདི་ཚུ་ཡོད་ག་ལགས། བརྟག་དཔྱད་འབད་ནི་གི་སྨན་བཅོས་ཀྱི་ཐད་ཁར་ག་དེ་སྦེ་ཡོད་ག། ང་བཅས་ར་སྨན་ཁང་ནང་ལུ་ད་ལྟོ་ག་ཅི་ཡོད་ལགས། ད་སྨན་ཁང་ནང་ཡོད་དོ་ད་ལྟོ་ང་བཅས་ཀྱིས་འགོ་དང་པ་ཨིན་མས་ལགས། ད་ཞ་རྩི་གི་གནས་སྟངས་འདི་ང་བཅས་ཀྱིས་ཞིབ་འཚོལ་མི་མང་གི་དོན་ལུ་འདི་ཞིབ་འཚོལ་འབད་ཡོད་པ་ལགས། ལགས། ད་ང་བཅས་ཀྱིས་ད་ལྟོ་འདི་ད་གསོ་བའི་ལྷན་ཁག་དང་Public Health, Department of Public Health ཁོང་འདི་ཚུ་དང་ཁོང་འདི་ཚུ་གིས་ད་ང་བཅས་ཀྱི་སི་ཊེ་ཊི་ཇི་པི་ལེན་ཅིག་བཟོ་དོ་ལགས། ད་འབདན་ང་བཅས་ཀྱི་སྨན་ཁང་ཨ་ཙི་ཧ་ལམ་ཅིག་བཞི་ལྔ་དེ་ཅིག་ལས་ཕར་ཨ་ནི་བཟུམ་ཞིབ་དཔྱད་འབད་ནི་གི་ཅ་ཆས་འདི་ཚུ་ཡང་བཙུགས་དགོ་པས་ཟེར་ད་ལྟོ་ཨ་ནི་ང་བཅས་ཀྱིས་འཆར་གཞི་བཟོ་བའི་སྒང་ཨིན་ལགས། ད་ལྟོ་འདི་ཁོང་འདི་ཚུ་ལུ་ཨ་ལོ་འདི་ཚུ་ལུ་ལྷོདཔ་ད་ལུ་ད་ང་བཅས་ཀྱིས་བརྟག་དཔྱད་འབད་ཁྱོད་ཀྱི་ཞ་རྩི་གི་གནས་སྟངས་འདི་ཨ་ནི་བཟུམ་འདུག་ཟེར་ང་བཅས་སླབ་ནི་གི་ད་ལྟོ་ཡོད་པ་ད་ལྟོ་ཨ་ཙི་མེད། དེ་འབདཝ་ད་ཤུལ་ལས་ང་བཅས་ཀྱི་པི་ལེན་ནང་ཡོད་ལགས། ད་ང་བཅས་མ་པ་ཨ་ནི་བ་ཁག་ཆེ་ཤོས་འདི་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ང་བཅས་ཨ་ལོ་འདི་ཚུ་ལུ་ཉེན་ཁ་ག་དེ་སྦེ་འདུག་ག། ཉེན་ཁ་ག་ཏེ་ལས་འདུག་ག། ཨ་ནི་ཉེན་ཁ་འདི་ཚུ་བཀག་ནི་གི་དོན་ལུ་ང་བཅས་ཀྱིས་ཐབས་ལམ་འདི་ཚུ་ག་ཅི་འབད་དགོ་ཨ་ནི་འདི་ཚུ་ཧ་གོ་དགོ་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ལགས། ད་ད་རེས་ནཱ་བུ་བཤད་སྦེ་བྱོནམ་ད་ལུ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་གྱི་དོན་ལུ་བཤད་སྦེ་བྱོནམ་ད་ལུ་ལགས། གོ་བ་བརྡ་སྤྲོད་འདི་རྐྱངམ་ཅིག་མེན་པར་བརྟག་དཔྱད་ཅིག་མཛད་པའི་སྒང་འདུག་པ་སྨོ་ཤིག་ལགས། ཞ་རྩི་འདི་ཅ་ཆས་ག་ཅི་ནང་ར་ཕར་ར་ཡོདཔ་ཨིན་ན། ཏེ་ཨ་ནི་འདི་ག་དེ་སྦེ་མཛད་དོ་ག་ཅིག་ད་དང་པ་ར་ཨ་ནི་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ནངས་པ་ན་ཧིང་གི་སྙན་ཞུ་དང་འཁྲིལ་བའི་ཤུལ་ལས་ལགས། ཏེ་ང་བཅས་ཀྱི་ཞ་རྩི་འདི་ག་ཏེ་ག་ཏེ་ལས་ཐོནམ་ཨིན་ན་ཟེར་ན་ཧིང་གི་སྙན་ཞུ་ནང་འདུག་པ་ལགས། དེ་དང་འདྲཝ་སྦེ་ད་དུས་ཅི་གི་ང་བཅས་གཏན་འཁེལ་བཟོ་ནི་གི་དོན་ལས་ཏེ་ང་བཅས་ཀྱིས་ད་རེས་ནངས་པ་ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་འཆར་གཞི་བརྩམས། དེ་ལས་ང་བཅས་སྡེ་ཚན་གཉིས་དེ་ཅིག་བཟོ་སྦེ་ཏེ་སྡེ་ཚན་གཉིས་བཟོ་དགོ་མི་འདི་ཡང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ཅ་ཆས་གཉིས་བ་ལྷག་མེད་ལགས། ཏེ་ཨ་ནི་XRF མེ་ཤིན་ཟེར་སླབ་ནི་ཅིག་འདུག་པ་ལགས། ཏེ་ཨ་ནི་འདི་ཅ་ཆས་འདི་གིས་སྦེ་ཕར་ཞ་རྩི་འདི་ཡོད་ག་མེད་ག་ཞིབ་འཚོལ་འབད་ནི་གི་དོན་ལས་ཨ་ནི་འབད་ནི་འདི་གིས་ང་བཅས་ད་ ཨ་ནི་སྡེ་ཚན་གཉིས་སྦེ་བཟོ་སྦེ་ཏེ་ང་བཅས་ཀྱི་རྫོང་ཁག་ཡང་རང་རང་སོ་སོའི་གོ་ཨ་ནི་རང་རང་སོ་སོའི་ཁ་བཅད་དེ་སྦེ་དེ་ལས་ང་བཅས་འགྱོ་ཡི་ཟེར་ཞུ་ནི་ལགས། ཏེ་ཨ་ནི་སྐབས་ལུ་ད་གཙོ་བོ་འདི་ར་ཏེ་ན་ཧིང་གི་ཨ་ནི་སྙན་ཞུ་དང་འཁྲིལཝ་ད་ལུ་ད་ཞ་རྩི་འདི་ག་ཏེ་ལས་ཐོནམ་ཨིན་ན་ཟེར་མི་འདི་ཐོན་ནུག་པ། དཔེ་འབད་བ་ཅིན་ལམ་ཕར་ལས་ནཱ་ལས་འདུག་ལགས། དཔེ་འབད་བ་ཅིན་ཅ་ཆས་ནང་ལས་བཞེས་སྒོ་ནང་ལས་ཐབ་ཚང་གི་རིགས་ནང་ལས་ཐོན་ནི་སྨོ་ལགས། དུས་ཅི་ཨ་ནི་བཟུམ་སྦེ་ག་དེ་སྦེ་འདུག་ག་ཟེར་ཞིབ་འཚོལ་ཅིག་ལེགས་ཤོམ་ཅིག་བཟོ། ཏེ་ཤུལ་ལས་ང་བཅས་ཀྱི་ད་ང་བཅས་རྒྱལ་ཁབ་ཀྱི་ག་ཅི་ར་འཆར་གཞི་བརྩམ་རུང་སྨོ་ལགས། ག་ཅི་ར་ལམ་དཔེ་འབད་བ་ཅིན་བཅའ་ཁྲིམས་ཅིག་བརྩམ་རུང་ར་ཏེ་ཨ་ནི་གི་ཐོག་ཁ་ལས་འབད་ནི་གི་སྦེ་ཏེ་ང་བཅས་ཀྱི་རྫོང་ཁག་འབད་བ་ཅིན་ད་ལྟོ་ཁྲོམ་སྡེ་དགུ་ཚུན་ཚོད་དགུ་དེ་ཅིག་ང་བཅས་ཀྱིས་འབད་ཡི་ལགས། ད་ཨ་ནི་ག་ཅི་འབད་ག་ཏེ་ག་ཏེ་ར་འབད་ཡི་ཟེར་བ་ཅིན་ན་ཧིང་གི་སྙན་ཞུ་ལུ་འཁྲིལཝ་ད་ལུ་རྫོང་ཁག་ལ་ལུ་མཐོ་ཤོས་ཐོན་མི་འདུག་པ་ལགས། ཞ་རྩི་ག་ཏེ་རྫོང་ཁག་ལས་མཐོ་ཤོས་ཐོན་མི་དང་དེ་ལས་ལ་ལུ་རྫོང་ཁག་ཉུང་ཤོས་ཐོན་མི་འདི་མ་པ་ཨིན་ནི་འདི་ང་བཅས་འབྲུག་རྒྱལ་ཁབ་འདི་ག་ར་ལུ་ཁྱབ་ཨ་ནི་ཞ་རྩི་འདི་ག་ར་ལུ་ཁྱབ་ཚུགས་ནི་པ་ལགས། ཨ་ནི་ཨ་ལོ་ག་ར་ལུ་དཔེ་འབད་བ་ཅིན་སྨོ་ལགས། ཏེ་ཨ་ནི་འབདཝ་ད་ལུ་རྫོང་ཁག་མཐོ་ཤོས་རྫོང་ཁག་དཔེ་འབད་བ་ཅིན་ན་ཧིང་གི་གྲུབ་འབྲས་དང་ཨ་ནི་ཞིབ་འཚོལ་དང་འཐདཔ་ཅིན་ཏེ་སྤ་རོ་དང་ཧཱ་བཟུམ་ཅིག་ཨིན་པས་སྨོ་ལགས། འདི་དང་འདྲཝ་སྦེ་མར་གསར་སྤང་རྫོང་ཁག་ཨིན་པས། ཨ་ནི་བཟུམ་སྦེ་ང་བཅས་ཀྱིས་ག་ར་ད་མཐོ་ས་ལུ་རྐྱངམ་ཅིག་མེན་པར་ང་བཅས་རྫོང་ཁག་ཨ་ནི་ཆུང་དམའ་ས་དང་མཐོ་ས་ག་ར་ལུ་འབད་སྦེ་ང་བཅས་ཀྱིས་རྫོང་ཁག་དགུ་དེ་ཅིག་ང་བཅས་ཀྱིས་ཨ་ནི་ག་ཁྲོམ་སྡེ་དགུ་དེ་ཅིག་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནཱ་གིས་བརྟག་དཔྱད་རེ་གཟིགས་འབདཝ་ད་ལུ་ཞ་རྩི་འདི་ཡོདཔ་སྦེ་ཐོན་སོང་པ་ཅིན་ཕམ་ཚུ་ལུ་ནཱ་གི་ཁ་ཐུག་ལས་བསླབ་བྱ་རེ་ག་དེ་སྦེ་བྱིན་དོ་ཟེར་ཅིག་ལགས། འབད་ཐབས་ག་དེ་སྦེ་ཡོད་ག་ག་ཅི་འབདཝ་དྲག་ག་ཟེར་བཟུམ་གྱི་བསླབ་བྱ་རེ་བྱིན་ཡོད་ག་ལགས། ལགས་ལགས། ཏེ་ང་བཅས་ཀྱིས་བརྟག་དཔྱད་འབད་ཨ་ནི་བརྟག་ཞིབ་འབདཝ་ད་ལུ་ཏེ་ཞ་རྩི་གི་ཅ་ཆས་ནང་ལས་ཞ་རྩི་རེ་ཐོན་པ་ཅིན་ལགས། ཏེ་ང་བཅས་ཀྱིས་དཔེ་འབད་བ་ཅིན་ཁོང་ར་ཚུ་ལུ་མ་པ་ཨིན་ནི་འདི་ང་བཅས་ཀྱིས་གསང་བ་གི་ཐོག་ལས་བཞག་དགོཔ་ཨིན་ལགས། ད་ཨ་ནི་སྨོ་ལགས། ད་གསང་བ་གི་ཐོག་ལས་ད་ཨ་ནི་ཞ་རྩི་འདི་ཨ་ནི་ནང་འདུག་ཟེར་སླབ་ནི་གི་འདི་ང་བཅས་ལུ་ཨ་ནི་མིན་འདུག་པ་ལགས། ད་གསང་བ་གི་ཐོག་ལས་ཨིན། དེ་འབདཝ་ད་ལ་ལུ་གིས་འདི་ཨ་ནི་ང་གིས་ཅིག་བརྟག་འཚོལ་འབད་མི་ནང་ལས་ག་ཏེ་ནང་ཞ་རྩི་ཐོནམ་མས་ག་ཟེར་དྲི་ནི་འདུག་ལགས། ཏེ་ཨ་ནི་སྐབས་ལུ་སྦེ་ང་བཅས་ཀྱིས་ཨ་ནི་ནང་ལས་ཐོན་ནི་འདུག། ཁྱེད་ར་གིས་ཤེས་དགོ་མནོ་ནི་འདི་གིས་ང་བཅས་ཀྱིས་སླབ་བྱིན་པས། དེ་འབདཝ་ད་ལུ་ད་ག་ཅི་ཁྱེད་ཚུ་གིས་སེམས་ཁར་བཞག་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་སྦེ་ཞ་རྩི་དང་ཞ་རྩི་ཐོན་མི་གི་ཅ་ཆས་དང་གཅིག་ཁར་འབྲེལ་བ་འཐབ་པ་ཅིན་ཏེ་ཁྱེད་ར་ཚུ་གིས་བཀག་ཐབས་འབད་བ་ཅིན་ལགཔ་འཁྱུ་འཁྱུ་དགོ་ཟེར། ཡང་ཅིན་ཨ་ནི་བཟུམ་སྦེ་ཤུལ་ལས་ད་ཁྱེད་ཚུ་གིས་ཨ་ནི་བཟུམ་སྦེ་ཚོང་འབྲེལ་འབད་རུང་ར་ཨ་ནི་བཟུམ་སྦེ་ཤུལ་ལས་འདི་ཏེ་ཨ་ནི་བཟུམ་སྦེ་ང་བཅས་མཁོ་སྒྲུབ་མ་འབད་བར་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་མེདཔ་ཅིག་ནཱ་བུ་གིས་ཤུལ་ལས་འདི་ཨ་ནི་སྦེ་མཛད་དགོ། ད་ལྟོ་འདི་ང་བཅས་ཀྱིས་ད་ལྟོ་ལེགས་ཤོམ་སྦེ་བརྟག་དཔྱད་འབད་བའི་སྒང་ཨིན་ཟེར་ཞུ་དོ་ལགས། དེ་ལས་ཁོང་ར་ཚུ་ཨ་ནི་གི་འདི་དང་འདྲཝ་སྦེ་ཏེ་ཞ་རྩི་གི་ཁེ་ཕན་སྨོ་ལགས། ང་བཅས་ད་ཅི་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ཞ་རྩི་གི་གནོད་སྐྱོན་ག་ཅི་ཡོདཔ་ཨིན་ན། ཏེ་ཨ་ནི་འབདཝ་ད་ལུ་ཁོང་ར་ཚུ་གིས་ཏེ་གནམ་མེད་ས་མེད་ལེགས་ཤོམ་སྦེ་ངོས་ལེན་འབདཝ་མས་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་འདི་ལགས། ད་ད་རེས་གཟིགས་མི་གི་གོ་བ་བརྡ་སྤྲོད་ཀྱི་ལས་རིམ་དེ་ལས་ཏེ་བརྟག་དཔྱད་འདི་ཚུ་ཞིབ་འཚོལ་འདི་ཚུ་གཟིགས་ཏེ་དེ་གིས་མ་ཚད་པར་སྦེ་གསོ་བའི་ལྷན་ཁག་གི་ཁ་ཐུག་ལས་དོ་རུང་གཞན་གཟིགས་ནི་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་ལགས། ག་ཅི་ར་གཟིགས་ནི་ཨིན་ན་ག་ཅི་ར་གཟིགས་དོ་ག་ཨ་ནི་ཅིག། ལགས་སོ་ལགས། ད་ལྟོ་ང་བཅས་ཀྱིས་ད་ལྟོ་ཚུན་ཚོད་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་སྙན་ཞུ་ཐོན་ཞིནམ་ལས་ར་དེ་འཕྲལ་ལས་ང་བཅས་གཞུང་ལུ་སྙན་ཞུ་འབད་ནུག། འབད་འབད་གཞུང་ལས་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་ཡར་ལས་ཡང་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། གཞུང་གིས་ར་ད་ང་བཅས་གསོ་བའི་ལྷན་ཁག་ལུ་ཡང་བཀའ་རྒྱ་གནང་། ད་ཨ་ནི་འདི་ནང་ཚ་གྱང་ཆེ་ཤོས་ཅིག་ཨིན་པས་ཟེར་སྨོ་ལགས། ད་ཨ་ནི་བཟུམ་སྦེ་འབད་ཨ་ནི་བཟུམ་སྦེ་ལས་རིམ་ལེ་ཤ་ཅིག་ཨ་ནི་སྦེ་འབད་དགོཔ་འདུག་ཟེར་བཀའ་གནང་ཞིནམ་ལས་དེ་ལས་ང་བཅས་ཀྱིས་ད་ལྟོ་འབད་མི་འདི་ང་བཅས་གནམ་མེད་ས་མེད་ཟད་འགྲོ་མང་སུ་མ་འགྱོ་མི་གི་ལགས། ད་ལྟོ་རྐྱངམ་ཅིག་ང་བཅས་ལག་ལེན་འཐབ་ཅི་པ་ལགས། ཟད་འགྲོ་གནམ་མེད་ས་མེད་འགྱོ་དགོཔ་མིན་འདུག་པ་ལགས། དཔེ་འབད་བ་ཅིན་ད་ལྟོ་གོ་བརྡ་སྤྲོད་མི་ལུ་ཨ་ནི་འདི་ཚུ་འདི་གནམ་མེད་ས་མེད་སྨོ་ལགས། ཡ་དེ་སྦེ་ཟད་འགྲོ་གནམ་མེད་ས་མེད་བཏང་དགོཔ་མིན་འདུག་པ། ཨ་ནི་འབད་ཡི་ལགས། ད་ད་ལས་ཕར་འབད་བ་ཅིན་ང་བཅས་ཀྱིས་ད་ད་འབདན་ཨ་ནི་ག་ཅི་ལོ་ལགས། ཟད་འགྲོ་ཨ་ཙི་མང་སུ་འགྱོ་དགོ་མི་དཔེ་འབད་བ་ཅིན་ང་བཅས་ཀྱིས་ད་ཁྲིམས་ལུགས་ཨ་ནི་བཅའ་ཁྲིམས་འདི་ཚུ་བརྩམ་དགོ་པས་སྨོ་ལགས། ད་ཨ་ནི་སྐབས་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཞ་རྩི་གི་བཅའ་ཁྲིམས་ཅིག་བརྩམ་དགོ་པས་ལགས། དེ་དང་འདྲཝ་སྦེ་ང་བཅས་ཀྱིས་National Strategy Action Plan ཟེར་སྨོ། ད་ཅི་ཞུ་དོ་བཟུམ་སྦེ་ད་ད་ལས་ཕར་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་སྦེ་National Strategy Plan on ཨ་ནི་ཞ་རྩི་གི་དོན་ལས་དེ་བརྩམ་དགོ་པས་ཟེར་ཞུ་ནི། དེ་དང་འདྲཝ་སྦེ་ཏེ་ང་བཅས་ཀྱི་ལེབ་ནང་ལུ་ཨ་ནི་བརྟག་སྨོ་ལགས་ཞིབ་འཚོལ་འབད་ནི་གི་བརྟག་དཔྱད་ཁང་འདི་ཚུ་ཡང་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ལྟོ་ན་ཧིང་འདི་ང་བཅས་ཨ་ནི་ཞིབ་འཚོལ་འབདཝ་ད་ལུ་མི་མང་ལུ་རྐྱངམ་ཅིག་ནདཔ་མེད་མི་ཨ་ནི་མ་ན་མི་འདི་ལུ་ཞིབ་འཚོལ་འབད་ཡི་པ་ལགས། འདི་ནེ་ཤ་ནཱལ་སར་ཝེ་འདི་ལགས། ད་འདི་ད་ལས་ཕར་འདི་ང་བཅས་ཀྱིས་ད་ནདཔ་ཡོད་མི་འདི་ཚུ་ཡང་ད་འོང་པ་ཅིན་ག་དེ་སྦེ་ཞིབ་འཚོལ་འབད་ནི་ཨིན་ན་གི་ཨ་ནི་འདི་ཚུ་ཡང་འཕྲུལ་ཆས་འདི་ཚུ་ཡང་ད་ཨ་ནི་གི་མཁོ་སྒྲུབ་ག་དེ་སྦེ་འབད་དགོ་པས། སྨན་འབད་བ་ཅིན་ག་དེ་སྦེ་འབད་དགོ་པས། ཨ་ནི་འདི་ཚུ་གི་ག་ར་ནངས་པ་གནངས་ཚེ་ནེ་ཤ་ནཱལ་ཨ་ནི་འཆར་གཞི་ནང་ལུ་སྦེ་ང་བཅས་ཀྱིས་འབད་ནི་གི་འཆར་གཞི་ཨིན་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་མཇུག་ར་ཏེ་ནཱ་གཉིས་ཀྱི་ཁ་ཐུག་ལས་ཐེབས་རེ་གསུང་ནི་ཡོད་པ་ཅིན་ལགས། ཐེབས་རེ་གསུང་ནི་ཡོད་པ་ཅིན་ལགས། ཏེ་བསླབ་བྱ་རེ་བྱིན་ནི་ཡོད་རུང་དྲུང་འཚོ་ཁ་ཐུག་ལགས། ལགས། ད་ཅི་ང་བཅས་ཀྱིས་ཨ་ནི་ཞུ་མི་བརྗེད་སོང་ནུག། ད་ཨ་ལོ་འདི་ཚུ་ལུ་ཨ་ནི་བཟའ་རྩི་གི་གནས་སྟངས་འདི་མཐོ་སུ་སྦེ་ཡོདཔ་འབད་བ་ཅིན་སྨོ། ཁོ་ར་ལུ་ད་ག་བཟུམ་ཅིག་རྟགས་མཚན་སྟོན་འོང་ག་ཅིག་འདི་ག་བཟུམ་ཉོ་འོང་ག་ཟེར་སྨོ། ཅིག་འབད་བ་ཅིན་ཁོ་ར་གི་བྲེན་ནང་ལུ་ཡར་ཀླདཔ་ནང་ལུ་ཁོ་ར་གི་རིག་པ་དང་རིག་རྩལ་ལུ་ཐོ་ཕོག། ཁོ་ར་གི་ཡར་རྒྱས་དང་ཡར་འཕར་འགྱོ་ནི་ལུ་ཌི་ཝེ་ལོབ་མེནཊ་ནང་ལུ་ལགས། གཞན་དང་འགྲན་ཟླ་འབད་མི་ཚུགས། དེ་ལས་འཕར་ནད་བཟུམ་ཅིག་ཨེ་པི་ལེབ་སི་ཨ་ནི་བཟུམ་ཐོབ་ནི་གི་ཉེན་ཁ་ཡོད། ཁོ་ར་གི་ཁྲག་འབད་བ་ཅིན་ཁྲག་མརཔ་འདི་ཁྲག་གི་གནས་སྟངས་འདི་ཉུང་སུ་ཅིག་སྦེ་འགྱོ་ཨེ་ནི་མི་ཡ། དེ་ལས་མཁལ་རྡོག་འདི་ཚུ་ལུ་ཐོ་ཕོག། མཁལ་རྡོག་གིས་ལཱ་འབད་མ་བཏུབ། ཀིཌ་ནི་ཕེ་ལི་ཡར་སྨོ། ཨ་ནི་བཟུམ་གཞན་དང་གཞན་ཧ་ལམ་ཅིག་ཡོད་ལགས་ཨ་ལོ་འདི་ཚུ་ལུ་གནོད་ནི་གི། དེ་ལས་ཁོ་ར་གི་འབད་བཞག་ཙ་ཙ་ཨ་ཙི་ཅིག་སྲ་ཀྲག་བཟུམ་ཅིག་སྦེ་སྨོ། རང་གི་མི་སྡེ་ནང་ལུ་ཨ་ཙི་ཉེན་ཁ་ཅན་ཅིག་གི་འབད་བཞག་འདི་ཚུ་ཡང་ཐོན་ནི་གི་ཉེན་ཁ་ཡོད། ལགས། དེ་ལས་ད་ང་བཅས་ཀྱིས་གཙོ་བོ་ར་ཨ་ནི་ཕབ་ནི་གི་ཐབས་ལམ་ད་ཞ་རྩི་པོ་ཨི་ཟ་ནིང་ལས་ད་པི་རི་ཝེན་ཊིབ་ཨེཀ་ཤཱན་འབད་བ་ཅིན་ང་བཅས་ཅིག་འདི་ཨེགསི་པོ་ཞར། ང་བཅས་ཨ་ལོ་འདི་ཚུ་རྩེདམོ་རྩེ་ས་གི་ས་གོ་ག་ཏེ་འགྱོ་སྦེ་རྩེདམོ་རྩེཝ་ཨིན་ག། དཔེ་འབད་བ་ཅིན་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་འགྱོ། ཨ་ནི་བེ་ཊི་རི་དང་གཅིག་ཁར་ཁོང་འདི་ཚུ་འབྲེལ་བ་འཐབ། ཨ་ནི་འབད་བ་ཅིན་ཁོ་ལུ་ཨ་ནི་ཞ་རྩི་ཐོབ་ནི་གི་ཨ་ནི་པོ་ཨི་ཟན་འགྱོ་ནི་གི་ཉེན་ཁ་འདི་ཆེ་བས་ལགས། ལགས། ཨ་ནི་འབད་ནི་འདི་གིས་ཅིག་རང་གི་ཨ་ལོ་འདི་རྩེདམོ་རྩེ་བར་ག་ཏེ་འགྱོ་དོ་ག་ཨ་ནི་ཅིག་ང་བཅས་ཀྱིས་བལྟ་དགོ་ལགས། ལགས། ཨོ་ཀེ་ས་གོ་ལེགས་ཤོམ་ཅིག་ནང་འགྱོ་དོ་ག་སྨོ། སོ་སོ་འདི་ང་བཅས་ཀྱིས་ད་ཨ་ལོ་འདི་ཚུ་ལུ་མང་ཤོས་ཅིག་ར་ད་ཁོ་ར་གི་བཞེས་སྒོ་དང་ལགཔ་དང་འདྲིས་ཏེ་གིས་སྦེ་མཇུག་ཁ་ལུ་འཛུལ་ནི་འདི་གིས་ད་ལགཔ་འདི་ག་དེ་དྲག་དྲག་ཁྲེ་ཁྲེ་འཁྱུ་དགོ། དེ་མ་གཏོགས་ད་བཞེས་སྒོ་མ་བཟའ་བའི་སྔོན་མ་དེ་ལས་ཕྱི་རུ་མལ་ས་ནང་ལ་ལུ་ཅིག་གིས་ཉལཝ་ད་ལུ་ཁ་འདི་ཁ་ནང་བཙུགས་མས་པ་ལགས་ལགཔ་འདི། ལགས། ཨ་ནི་འབདཝ་ད་ལུ་མལ་ས་ནང་ཁོ་མ་ཉལཝ་ཅིག་ཁར་ད་རུང་ལགཔ་འཁྱུ་བ་ཅིན་ཨ་ནི་ཞ་རྩི་གི་རྩི་འདི་ཕབ་ནི་གི་གནས་སྐབས་ཨ་ནི་སྦེ། སོ་སོ་འདི་ཨ་ནི་ཞ་རྩི་ཟེརཝ་ད་ལུ་ད་ང་བཅས་ཀྱི་བཞེས་སྒོ་བཅུད་ཅན་ཀེལ་སི་ཡམ་ལོ་ཨ་ཡོན་ལོ་བི་ཊ་མིན་སི་ལོ་ཨ་ནི་བཞེས་སྒོ་ལེགས་ཤོམ་བྱིན་པ་ཅིན་དཔེ་འབད་བ་ཅིན་ཞ་རྩི་ནང་ན་འཛུལ། ཨ་ནི་བཞེས་སྒོ་བཅུད་ཅན་ནང་ན་འཛུལ་འགྱོ་ཁ་ལུ་དེ་ལས་ནང་ན་ཁྲག་ནང་འཛུལ་ནི་གི་གནས་སྟངས་ལུ་ཨ་ནི་བཞེས་སྒོ་བཅུད་ཅན་འདི་ཚུ་གིས་ཁོ་ལུ་བཀག་མས་པ་ལགས། ཨ་ནི་གི་ཅིག་ཐབས་ལམ། དེ་ལས་ད་རུང་རང་གི་ཁྱིམ་ནང་ན་གི་གནས་སྟངས་དང་ཨ་ནི་ཐེའུ་ནང་ལས་ཕར་ཞ་རྩི་གི་ཐེའུ་རེ་ཡོད་སྨོ། ས་གུ་ལས་ཕར་ཡོད་པ་ཅིན་ང་བཅས་ཀྱིས་ཁྲེ་ཁྲེ་མོ་པིང་འདི་ཚུ་འབད་ཁོ་ར་རྩེདམོ་རྩེ་ནི་ཅ་ཆས་འདི་ཚུ་ལེགས་ཤོམ་སྦེ་ཚ། ཨ་ནི་བཟུམ་འབད་བ་ཅིན་ཉེན་ཁ་ཕབ་ལགས། ས་ཨ་ནི་འདི་ཚུ་ག་ར་ང་བཅས་ཀྱིས་ཧ་གོ་སྦེ་ལག་ལེན་འཐབ་རོགས་ཅིག་འབད་བ་ཅིན་ད་ང་བཅས་ཀྱི་ཨ་ལོ་འདི་ཚུ་ལུ་ཉེན་ཁ་ཨ་ཙི་ཉུང་ལགས། ལགས། ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་དྲུང་འཚོ། སློབ་དཔོན་ཀརྨའི་ཁ་ཐུག་ལས་གསུང་ནི་ཡོད་པ་ཅིན་ལགས། ལགས་སོ་ལགས། མ་པ་ག་ར་ད་ལྟོ་ནཱ་དྲུང་འཚོ་གིས་ཞུ་ལགས། ཨིན་རུང་ར་ང་གིས་ཁ་སྐད་བཟུམ་ཅིག་ལོག་སྟེ་ར་ཨ་ཙི་ཅིག་ཞུ་བ་ཅིན་ལགས། མ་པ་ཞ་རྩི་ཟེར་མི་འདི་དུག་ཨིན་ཟེར་མི་ག་ར་གིས་ང་བཅས་མི་མང་ག་ར་གིས་ད་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་སྨོ་ལགས། ཏེ་ད་དྲག་སྦེ་ཏེ་ཞ་རྩི་འདི་ང་བཅས་གཟུགས་ནང་ལུ་ཨ་ཙི་ཅིག་གིས་འབད་རུང་ར་ཏེ་ང་བཅས་ལུ་གནོདཔ་ཨིན་ཟེར་མི་འདི་ང་བཅས་ག་ར་མཁྱེན། ཏེ་ད་དྲག་སྦེ་ཏེ་གསོ་བའི་གི་ཨ་ནི་ག་ར་ཐོབ་ནི་ཨིན་ན་གི་ང་བཅས་ག་ར་ཉེན་ཁ་ཆེ་ག་ར་ཆེ་བས་པ་སྨོ་ཐོབ་ནི་གི། ཨ་ནི་འབད་ནི་འདི་གིས་ད་གཙོ་བོ་གཙོ་བོ་ར་ཞ་རྩི་འདི་ང་བཅས་ཀྱི་ནད་གཞི་འདི་ཚུ་ལྷམ་པ་ལེ་ཤ་ཐོབ་ནི་མས། དེ་ལས་འབད་ནི་འདི་གིས་ད་ང་གཙོ་བོ་ར་ཏེ་ཞ་རྩི་ལས་བཀག་ཐབས་འབད་དགོ། ང་བཅས་བཀག་ཐབས་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། པི་རི་ཝེན་ཤཱན་ཟེར་མི་འདི་སྨོ་ལགས། ལགས། ད་ཨ་ནི་འདི་སྨན་བཅོས་པ་ལྷག་སྦེ་ཏེ་ང་བཅས་ཀྱིས་བཀག་ཐབས་འབད་དགོཔ་འདི་ད་བཀག་ཐབས་འབད་ཐངས་འདི་ལྷམ་པ་འབད་བ་ཅིན་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ལགཔ་འདི་ཚུ་ཧིང་སངས་ས་འཁྱུ་འཁྱུ་སྨོ་ལགས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་ཧིང་སངས་ས་བཞག། བཞེས་སྒོ་འདི་ཚུ་ཡང་ཏེ་བཞེས་བཅུད་ཅན་ཡོད་མི་འདི་ཚུ་བཟའ་བཟའ་སྨོ་ལགས། ཨ་ནི་བཟུམ་སྦེ་ཏེ་ང་བཅས་མི་སེར་འདི་ཚུ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། དེ་དང་འདྲཝ་སྦེ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ད་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཅིག་ད་ལྟོ་ཨ་ནི་ཞ་རྩི་ད་ལྟོ་ཨ་ནི་གི་ནང་ལུ་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱིས་བཀག་ཐབས་རེ་ཨ་ནི་བཟུམ་སྦེ་མ་འབད་བ་ཅིན་ཤུལ་ལས་རྒྱལ་ཁབ་འདི་ག་ཏེ་ཁོངས་ལུ་འགྱོ་ནི་ཨིན་ན་ང་བཅས་ད་ལྟོ་ཉེན་ཁ་འདི་ད་ལྟོ་ལས་མཐོངམ་མས་སྨོ་ལགས། ད་ཨ་ནི་བཟུམ་སྦེ་འབད་ནི་འདི་གིས་ད་ཨ་ནི་འབད་ནི་འདི་གིས་ད་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་ཨ་ནི་ལུ་གདོང་ལེན་འབདཝ་ད་ལུ་ང་བཅས་གསོ་བའི་ལྷན་ཁག་གིས་རྐྱངམ་ཅིག་མེན་པས་པ་ལགས། ཨ་ནི་འབད་མི་ཚུགས་ནི་ཨིན་པས་པ་ལགས། ད་དེ་དང་འདྲཝ་སྦེ་འབྲེལ་བ་ཡོད་མི་ལྷན་ཁག་དང་དེ་ལས་ཡང་ཅིན་འབད་སྨོ་ལགས། ཨ་ནི་བཟུམ་སྦེ་འབད་བ་ཅིན་ཏེ་བཟོ་གྲྭ་ལྷན་ཁག་དང་སྨོ་ལགས། ཏེ་ཚོང་འབྲེལ་སྡེ་ཚན་མཐའ་འཁོར་གནས་སྟངས་ཀྱི་བཟུམ་སྦེ་དེ་ལས་ཆོས་སྡེ་ལྷན་ཚོགས་ཏེ་ཤེས་རིག་ལྷན་ཁག་ཨ་ནི་འདི་ཚུ་ལུ་ཏེ་ང་བཅས་ཀྱིས་ག་ར་གིས་ང་བཅས་ལུ་རྒྱབ་སྐྱོར་གནང་སྨོ་ལགས། ཏེ་ང་བཅས་ག་ར་གིས་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ཏེ་ང་བཅས་ཀྱིས་ཞ་རྩི་ལས་བརྟེན་པའི་གི་ནད་གཞི་འདི་ཚུ་བཀག་ཐབས་འབད་ནི་གི་དོན་ལས་ཚ་གྱང་ཅིག་སྨོ་ལགས་བརྩོན་ཤུགས་བསྐྱེད། དེ་ལས་ང་བཅས་འབྲུག་རྒྱལ་ཁབ་འདི་ཤུལ་ལས་ཞ་རྩི་མེད་པའི་ཉེན་སྲུང་དང་ལྡན་པའི་འབྲུག་རྒྱལ་ཁབ་ཞ་རྩི་མེད་པའི་བཟོ་ནི་ལུ་ཏེ་ང་ར་ག་ར་གིས་ཏེ་ཨ་ནི་ནང་ལུ་རྩ་ཨ་ནི་ག་ཅི་ལུ་རྒྱབ་སྐྱོར་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ད་དེ་དང་ཆ་ང་བཅས་ཀྱི་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ནཱ་བྱོན་གནང་མི་མགྱོནམ་གཉིས་ཆ་ར་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་ཡང་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་བསྡུས་དོན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་རྫོང་དུ་སྤེལ་རེ་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། དེ་དང་འབྲེལ་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI-H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲན་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། རྒྱང་མཐོང་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་སྤྱིར་བཏང་གི་དེད་གཡོགཔ་ཚུ་དང་ཕྱདཔ་ད་ཁྱད་རིག་གི་ཆོག་ཐམ་ཆགས་མི་དེད་གཡོགཔ་མང་སུ་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་གསོ་བའི་ལཱ་འབད་མི་གཉིསཔོ་འདི་གཅིག་ལོ་གྲངས་ཚང་སྟེ་དགོངསམ་ཞུ་མི་དང་གཞན་མི་འདི་ངལ་གསོ་འགྱོ་བའི་ཤུལ་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མ་ཚུགས་པར་འདུག། སྤྱི་ལོ་2025ལོ་གི་སྐྱེས་ལོ་20མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུ་གི་རྐང་རྩེད་འགྲན་བསྡུར་དང་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་མ་ཚུགས་རུང་AFCཀབ་ཀྱི་འགྲན་བསྡུར་གྱི་དོན་ལུ་རྩ་འགེངས་ནི་ཟེར་ཨིན་མས། ད་གནས་ཚུལ་ཁ་གསལ། འབྲུག་ལུ་ལམ་འགྲུལ་ཉེན་སྲུང་གི་གནས་ཚད་མཐོ་ཤོས་ཅིག་སྦེ་བཞག་ཚུགས་པའི་རེ་བ་བསྐྱེད་དེ་འབད་རུང་ཧེ་མ་གི་ལོ་ལྔ་གི་རིང་ལུ་འབྲུག་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་ཉེས་བྱ་སྟོང་ཕྲག་ཁལ་ལྷགཔ་ཅིག་བཏབ་ཡོདཔ་ཨིན་མས། དེ་ཡང་དུས་ཅི་ལོ་གཅིག་ལུ་ར་རྒྱལ་ཁབ་ནང་འཁོད་ལུ་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ཁྲིམས་ལས་འགལ་བའི་བྱ་ངན་སྟོང་ཕྲག་གསུམ་ལྷགཔ་ཅིག་འབད་ཡོདཔ་སྦེ་ཐོ་བཀོད་འབད་ས་ལས་1300ལྷགཔ་ཅིག་གླ་འཁོར་དེད་གཡོགཔ་ཚུ་གིས་འབད་ཡོདཔ་སྦེ་སྙན་ཞུ་འབད་ནུག། ཁྱད་རིག་གི་ཆོག་ཐམ་ཆགས་མི་དེད་གཡོགཔ་ཚུ་འཕྲལ་འཕྲལ་ར་སྣུམ་འཁོར་ཤུགས་ཚད་ལས་བརྒལ་མི་དང་ཉེན་ཁ་ཡོད་པའི་ས་གོ་ཚུ་ནང་ལས་གདོང་ཁར་འཐོན་འགྱོ་ནི། དེ་ལས་རྡོ་ཚད་ལས་བརྒལ་འབག་མི་དང་ཆང་འཐུང་སྟེ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་བའི་སྣུམ་འཁོར་བཏང་མི་ཚུ་ཐོན་དོ་ཡོདཔ་ཨིན་མས། ཏེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་གླ་འཁོར་གྱི་ཆོག་ཐམ་ཆགས་མི་རྐྱངམ་གཅིག་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1300ལྷགཔ་ཅིག་ཐོན་ནུག། དེ་ཚུ་གི་གྲས་ལས་ཁྲིམས་འགལ་གྱི་གནད་དོན་མཐོ་ཤོས་ར་ཐིམ་ཕུག་ལུ་སྙན་ཞུ་520འབད་མི་འདི་ཨིན་མས། དེ་ལས་བཱསི་དང་གཞུང་གི་སྣུམ་འཁོར་བཏང་མི་ཚུ་བརྩིས་ཏེ་གཞན་མི་ཁྱད་རིག་ཅན་གྱི་ཆོག་ཐམ་ཆགས་མི་དེད་གཡོགཔ་ཚུ་གིས་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་1900དེ་ཅིག་ཉེས་བྱ་ཚུ་བཀལ་ནུག། ཏེ་ཁྲིམས་སྲུང་སྣུམ་འཁོར་བདའ་འདེད་སྡེ་ཚན་དང་འཁྲིལ་བ་ཅིན་ན་ཧིང་ཁྱད་རིག་ཅན་གྱི་ཆོག་ཐམ་ཆགས་མི་དེད་གཡོགཔ་ཚུ་གིས་ཁྲིམས་འགལ་གྱི་བྱ་ངན་སྟོང་ཕྲག་ལྔ་ལྷགཔ་ཅིག་འབད་མི་འདི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ཡོདཔ་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་དེ་བཟུམ་གྱི་ཆོག་ཐམ་ཆགས་མི་ཚུ་གིས་ཁྲིམས་འགལ་ཡོདཔ་སྦེ་བདའ་ཟུན་པ་ཅིན་ཉེས་བྱ་གི་ཐད་ཁར་ཡངས་ཆག་བཏང་ནི་མེད་ཟེར་བཤད་ཅི། ད་རུང་འགོ་དཔོན་ཚུ་གིས་ཁོང་ཁྱད་རིག་ཅན་གྱི་ཆོག་ཐམ་ཆགས་མི་ཚུ་ལུ་གོ་བརྡ་ཚུ་སྤེལ་སྤེལ་ས་ཡོད་ཟེར་ཨིནམ་ད་གོ་བརྡའི་ལས་རིམ་མཇུག་འདི་ར་ཧེ་མའི་ཟླཝ་ནང་འགོ་འདྲེན་འཐབ་ཅི་ཟེར་ཨིན་མས། ཏེ་སྒྲིབ་པ་མང་ཤོས་ཅིག་ལུ་བྱ་ངན་གྱི་གྱངས་ཁ་ཡར་སེང་འགྱོ་མི་དེ་ལུ་ཚ་གྱང་ཡོད་ཟེར་ཨིན་མས། དེ་ཡང་བློ་གཏད་ཚུགས་པའི་ཁྱད་རིག་ཅན་གྱི་དེད་གཡོགཔ་ཚུ་གིས་ར་ཁྲིམས་ལུགས་ལུ་མ་གནས་པ་ཅིན་འགྲོ་འགྲུལ་འབད་བའི་སྐབས་ལུ་ཉེན་སྲུང་མི་འོང་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ལོག་ཅི་ན་གི་མི་སེར་ཚུ་གིས་གཞུང་ལུ་ལོག་ཅི་ན་འབྲིང་རིམ་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོཔ་སྦེ་ཞུ་བ་འབད་དོ་ཡོདཔ་ཨིན་མས། ཏེ་གཡུས་ཁ་གི་མི་ཚུ་གིས་སླབ་མི་ནང་ཕམ་ལེ་ཤ་ཅིག་གིས་ར་ཨ་ལུ་ཚུ་སློབ་གྲྭ་ཐག་རིང་སར་བཏང་ནི་འདི་ལཱ་ཁག་རྐྱབ་མི་ལུ་བརྟེན་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་དགོཔ་ཁག་ཆེ་ཟེར་ཨིན་མས། ལོག་ཅི་ན་འབྲིང་རིམ་སློབ་གྲྭ་བར་མ་འདི་སྤྱི་ལོ་1991ལུ་གཞི་བཙུགས་འབད་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་འཚོ་བ་གཙོ་བོ་སོ་ནམ་ལུ་བརྟེན་སྡོད་མི་ཚུ་གིས་ཨ་ལུ་ཚུ་སློབ་གྲྭ་ཐག་རིང་སར་བཏང་ནི་གི་དོན་ལུ་ཟད་འགྲོ་མ་ལངམ་སྦེ་དཀའ་ངལ་བྱུངམ་མས་ཟེར་བཤད་ཅི། ཏེ་སློབ་གྲྭ་བར་མ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་འབད་བའི་རེ་བ་བསྐྱེད་དེ་གཡུས་ཁའི་མི་ཚུ་གིས་ས་ཞིང་ཨེ་ཀར་དག་པ་ཅིག་བྱིན་ནུག། स्कुल एरियामा धेरै धेरै जमिन दिएको छ। अब यहाँ नजिक སློབ་གྲྭ་དང་ཨ་ལུ་གི་མཐའ་དོན་ལུ་དམིགས་ཏེ་མི་སེར་ཚུ་གིས་སློབ་གྲྭ་རྒྱ་སྐྱེད་འབད་ནིའི་དོན་ལུ་ས་ཡང་བྱིན། དེ་ཡང་ནཱ་ལུ་མི་ལེ་ཤ་ཅིག་གིས་ར་ཁོང་རའི་ཨ་ལུ་ཚུ་སློབ་རིམ་10པ་མཇུག་བསྡུ་བའི་ཤུལ་ཤེས་ཡོན་འཕྲོ་མཐུད་ཀྱི་དོན་ལུ་སློབ་གྲྭ་ཐག་རིང་སར་བཏང་ནི་ནང་ཟད་འགྲོ་གི་དཀའ་ངལ་བྱུང་ནི་དེ་གིས་ཨིན། མ་གཞི་སློབ་གྲྭ་ཐག་རིང་ས་ལུ་ཕམ་དག་པ་ཅིག་གིས་དཀའ་ངལ་ག་ནི་ཡང་མེད་པར་བཏང་ཚུགསཔ་ཨིན་རུང་མང་ཤོས་ཀྱིས་ར་བཏང་མི་ཚུགས། उनीहरू खर्च हुँदैन। हाम्रो फुन्चुलिङ ཕུན་ཚོགས་གླིང་དྲུང་ཁག་གི་འོག་ལུ་ཡོད་པའི་རྒེད་འོག་བཞི་ནང་སློབ་གྲྭ་ལྟེ་བ་གཅིག་ར་མེད། དེ་འབདཝ་ལས་ཨ་ལུ་ཚུ་ཤེས་ཡོན་སྦྱང་པར་པག་ཅི་ན་བཟུམ་མའི་སློབ་གྲྭ་ཐག་རིང་ས་ཚུ་ནང་བཏང་དགོ་པས། ཏེ་ལོག་ཅི་ན་སློབ་གྲྭ་འདི་སློབ་གྲྭ་ལྟེ་བ་ལུ་རྒྱ་སྐྱེད་བཏང་ད་པ་ཅིན་གཞན་མི་རྒེད་འོག་དུང་ནག་དང་མེ་སྟག་ཁ་དེ་ལས་ཕུན་ཚོགས་གླིང་གི་མི་སེར་ཚུ་ལུ་ཡང་ཕན་ཐོགས་ནི་མས། छैन नि। ཕར་ཇུ་མོ་ནང་ལས་འབད་རུང་འདྲ། དེ་ལས་ཕར་གླིང་སྟེང་ལས་འབད་རུང་འདྲ། དེ་ལས་ནཱ་ཕར་ཙོང་ཡ་ཁ་ཡོད་ལགས། ཙོང་ཡ་ཁ་ལས་འབད་རུང་འདྲ། དེ་ལས་ཁ་ཏེ་ཁ་ལས་འབད་རུང་འདྲ། ག་ར་ནཱ་ཞིབ་ཚར་སི་ཀུལ་ཞིབ་ཚར་གྱི་ནང་འདི་ད་སེན་ཊྲལ་སི་ཀུལ་སེན་ཊྲལ་ནང་ཕོག་ལགས། ཨ་ནི་འབདཝ་ད་ལུ་ཏེ་ཕར་ལས་འོང་མི་ཨ་ལུ་འདི་ཚུ་འདི་ནཱ་འོང་སྦེ་ལོ་བཞི་ཙམ་ཅིག་བལྟ་ནི་ཐོབ་པས་ལགས། དེ་ལས་ང་བཅས་ར་གི་ནང་ལུ་འདི་ང་བཅས་ར་གི་ལའིཀ་ལོག་ཅི་ན་རྒེད་འོག་ནང་ལུ་འདི་ཨ་རའུནཌ་3500 to 4000 དེ་ཅིག་མི་ནཱ་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་མི་ཨ་ནེམ་ཅིག་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཡོད་ལགས། མི་སེར་གྱིས་འབད་དེ་འབད་ཟེར་རུང་ར་ད་ཁོང་ར་ག་ཅི་ལོ་ལོག་ཅི་ན་འབྲིང་རིམ་སློབ་གྲྭ་བར་མ་འདི་ལྟེ་བ་ནང་ལུ་བསྒྱུར་བཅོས་འབད་གནང་ཟེར་ཡར་སེང་འབད་གནང་ཟེར་སླབ་སྦེ་ཁོང་ཚུ་གི་ཧོངས་ལས་ཏེ་ས་འདི་ཚུ་ཡང་རིན་མེད་སྟོང་པ་སྦེ་ ཏེ་ཨེ་ཀར་6་དེ་ཅིག་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཚུ་ཁ་རྫོང་ཁག་ལུ་ཡོདཔ་སེན་ཊྲལ་སི་ཀུལ་ཡོད་རུང་ཡོད་ཚད་གསུམ་དེ་ཅིག་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ལོག་ཅི་ན་ལས་ཧ་ལམ་ཅིག་འགྱོ་དགོ་པས་ཟེར་ཞུ་ནི་སྦེ་ཨིན་ལགས། ག་ར་ད་གཡུས་ཁ་གི་མི་འདི་ཚུ་ག་ར་སོ་ནམ་པ་འབདཝ་ལས་བརྟེན་ཏེ་གིས་སྦེ་ཁོང་ཡར་དང་མར་འཛོལ་འགྲོ་བཏང་ནི་ལུ་ཡང་གནམ་མེད་ས་མེད་ལཱ་ཁག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་རུང་རྒཔོ་གིས་སླབ་མིའི་ནང་སློབ་གྲྭ་ལྟེ་བ་གཞི་བཙུགས་འབད་ནི་འདི་གཞུང་གི་ཁས་བླངས་ཅིག་ཨིན་རུང་ད་རེས་ལོག་ཅི་ན་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་པདྨ་ཐང་རྒེད་འོག་གི་ར་གླིང་དང་པདྨ་ཐང་སྤྱི་འོག་ནང་ལྕགས་ཀྱུ་དྲ་མིག་གི་རོགས་ཅིག་འཕྲལ་ཁམས་ཅིག་ཁར་འགོ་ཚར་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་ལོ་ཐོག་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་བའི་གི་ཚ་གྱང་མེད་པར་སོ་ནམ་པ་ཚུ་སེམས་དགའ་སྟེ་ཡོདཔ་སྦེ་བཤད་ཅི། པདྨ་ཐང་དང་ར་གླིང་སྤྱི་འོག་ནང་ལོ་ཐོག་ཚུ་རི་ཕག་སེམས་ཅན་ཚུ་གིས་གནོདཔ་བཀལ་བའི་ཤུལ་མི་སེར་ཚུ་གིས་ལྕང་ལཱ་རྐྱབ་ནི་བཀོ་བཞག་སྟེ་ལོ་ཧ་ལམ་ཅིག་འགྱོ་བའི་ཤུལ་ད་རེས་ལོག་ལྕང་ལཱ་རྐྱབ་ནི་འགོ་བཙུགས་ཡོདཔ་ཨིན་མས། དེ་ཡང་ད་རེས་ལྕགས་ཀྱུ་དྲ་མིག་གི་ར་བ་ཅིག་འགོ་ཚར་ཏེ་ཡོདཔ་ཨིནམ་ད་ར་བ་དེ་གུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་མ་ཚུགས་ནིའི་དོན་ལས་ཉིན་དྲོད་ཀྱི་གློག་ཐག་བསྒྲིང་སྟེ་ཡོདཔ་ཨིན་མས། ཏེ་སོ་ནམ་པ་ཚུ་གིས་ཡང་སང་ཕོད་ལས་སོ་ནམ་གྱི་ལཱ་རྒྱ་ཆེཝ་སྦེ་འབད་ནིའི་འཆར་གཞི་འདུག། ཧེ་མ་འབད་བ་ཅིན་ཕྱི་རུ་རི་ཕག་ལས་ཐོག་སྲུང་སྡོད་དགོ། ཨིན་རུང་ད་རེས་ལྕགས་ཀྱུ་དྲ་མིག་ར་བ་ལས་བརྟེན་ཐོག་སྲུང་མ་དགོ་པར་ཕན་ཐོགས་ཅི། རི་ཕག་དང་བྱི་ཏོ་ཚུ་གིས་ལོ་ཐོག་གནོདཔ་བཀལ་ཏེ་བཞག་ར་མི་བཏུབ་ལས་ཐོག་སྲུང་སྡོད་དགོ། ཨིན་རུང་ལྕགས་ཀྱུ་དྲ་མིག་གི་ར་བ་འགོ་ཚར་ཞིནམ་ལས་གནོདཔ་བཀལ་བར་མ་འོང་། यो फेन्सिङहरू हुँदाखेरि चाहिँ हामीलाई सबै यो एग्रिकल्चर काम गर्न ར་བ་འགོ་ཡོདཔ་ལས་སོ་ནམ་གྱི་ལཱ་ལུ་ཤུགས་བཏོན་ཚུགས་ནི་མས། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་ཡོད། अब यो जङ्गलको जन्तुहरूले खानु पाउँदैन। འོ་མ་ཐམས་ཅད་རང་དབུ་ཉིན་ད་འོ་མ་ཁོ་ཤ་ཁུང་མི་མ་ཤོ་གི་ད་སུ་ཕན་ཐོགས་ཏེ་མིན། ད་འབདན་ཐོག་སྲུང་མི་དགོ། ཧེ་མ་ང་བཅས་ཀྱིས་ཐོག་སྲུང་དོ་ཡོད་རུང་རི་ཕག་གིས་གནོདཔ་བཀལ་བཀལ་ས་སྡོདཔ་ཨིན། ཨིན་རུང་ར་བ་འགོ་མི་ལུ་བརྟེན་ཕན་ཐོགས་ཅི། ཏེ་རི་དྭགས་སེམས་ཅན་ཚུ་གིས་གནོདཔ་མ་བཀལ་བར་ཐོན་ཤུགས་ཚུ་ཡང་ལེགས་ཤོམ་སྦེ་བསྡུ་ཚུགས་པའི་རེ་བ་འདུག། པདྨ་ཐང་རྒཔོ་དང་འཁྲིལཝ་ད་ལྕགས་ཀྱུ་དྲ་མིག་ར་བ་འདི་ཀི་ལོ་མི་ཊར་5་ལྷགཔ་ཅིག་འགོ་སྟེ་ཡོད་ཟེར་ཨིནམ་ད་དེ་གིས་པདྨ་ཐང་དང་ར་གླིང་སྤྱི་འོག་དང་ཁྱིམ་གུང་པ་100་ལྷགཔ་ཅིག་གི་ས་ཞིང་ཨེ་ཀར་200་མ་ལམ་ཅིག་སྲུང་ཚུགས་ནི་ཨིན་མས། ཏེ་ལྕགས་ཀྱུ་དྲ་མིག་ར་བ་འདི་ཚོང་དོན་སོ་ནམ་དང་ཚོང་འཐབ་ཡར་སེང་ལས་རིམ་གྱིས་དངུལ་ཀྲམ་ས་ཡ་10་རྒྱབ་སྐྱོར་འབད་དེ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྩི་རང་གསེར་གྱི་ཐང་རྒེད་འོག་ནང་ལུ་གཏན་འཇགས་ཀྱི་གསོ་བའི་ལཱ་འབད་མི་མེདཔ་ལས་མི་སེར་ཚུ་གསོ་བའི་ཞབས་ཏོག་དུས་ཚོད་ཁར་ཐོབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ཧེ་མ་གསོ་བའི་ལྟེ་བ་འདི་ནང་གསོ་བའི་ལཱ་འབད་མི་གཉིས་ཡོད་རུང་དུས་ཅི་ལོ་འགོ་བཙུགས་ཁམས་ཅིག་ཁར་གཅིག་ལོ་གྲངས་ཚང་དགོངསམ་ཞུ་མི་དང་གཞན་མི་འདི་ངལ་གསོ་འགྱོ་བའི་ཤུལ་གསོ་བའི་ལཱ་འབད་མི་མེད་པར་ལུས་སོཔ་ཨིན་མས། དེ་གིས་སྦེ་རྩི་རང་རྫོང་ཁག་སྨན་ཁང་གིས་སྨན་ཁང་འདི་ནང་གནས་སྐབས་ཀྱི་གསོ་བའི་ལཱ་འབད་མི་ཚུ་བཀོ་རྐྱབ་སྦེ་བཏང་ནུག། ཨིན་རུང་གཡུས་ཁ་གི་མི་ཚུ་དང་འཁྲིལཝ་ད་གསོ་བའི་ཞབས་ཏོག་ཚུ་ཧེ་མ་བཟུམ་སྦེ་ཐོབ་མ་ཚུགས་པར་སྟབས་མ་བདེཝ་འདུག་ཟེར་བཤད་ཅི། ད་རེས་སེམས་ལྗོངས་རྒེད་འོག་གི་གསོ་བའི་ལས་བྱེདཔ་འདི་བདུན་ཕྲག་གཉིས་ཀྱི་རིང་གསེར་གྱི་ཐང་གཞི་རྟེན་གསོ་བའི་ལྟེ་བ་ནང་ཞབས་ཏོག་བྱིན་པར་འོང་ཡོདཔ་ཨིན་མས། ཨིན་རུང་གཡུས་ཁའི་མི་ཚུ་དང་འཁྲིལཝ་ད་གནས་སྐབས་ཀྱི་གསོ་བའི་ལས་བྱེདཔ་ཚུ་སྦྱོང་བརྡར་ལས་རིམ་ནང་འགྱོ་ནི་དང་གཞན་ལཱ་ཚུ་ཐོན་པའི་སྐབས་ལྟེ་བ་འདི་སྒོ་བསྡམས་ལུསཔ་མས་ཟེར་བཤད་ཅི། ཏེ་ལྟེ་བ་འདི་ནང་དུས་རྒྱུན་གྱི་བརྟག་དཔྱད་འབད་བར་འོང་མི་ཅིག་གསེར་གྱི་ཐང་སྟོད་སྤྱི་འོག་ལས་ལེགས་སྐྱིད་བཟངམོ་ཨིན་མས། མོ་གིས་མོ་རའི་ཨ་ལུ་སྐྱེས་ལོ་9་ལང་མི་འདི་ལོ་3་གྱི་ཧེ་མ་དོན་ཧིང་གི་ནད་གཞི་ཡོདཔ་སྦེ་བདའ་བཟུང་བའི་ཤུལ་ལུ་ད་རེས་བརྟག་དཔྱད་ཀྱི་དོན་ལུ་འཕྲལ་འཕྲལ་ར་འཁྱིད་འགྱོ་དོ་ཡོདཔ་ཨིན་མས། མོ་གིས་སླབ་མིའི་ནང་གསོ་བའི་ལྟེ་བ་འདི་ནང་གཏན་འཇགས་ཀྱི་ལས་བྱེདཔ་ཅིག་ཡོད་པ་ཅིན་རྒེད་འོག་གི་མི་སེར་དང་དེ་གི་ནང་དོན་གཉིས་ལས་མོ་གི་བཟའ་ཚང་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། མི་ནིཊ་10་དང་20་གི་ནང་འཁོད་ནང་ཁོང་གིས་ཨ་ནི་ཧད་ཁོང་གིས་ཨ་ནི་ཤུགས་སྦེ་ར་ནཱ་སྦེ་འབདཝ་ཅིག་ཨ་ནེམ་ཅིག་ནང་ལྷོད་དགོཔ་མས་ལགས། རྩི་རང་ཏེ་འདི་སྦོ་ལོགས་ཁར་སྦེ་ཆ་བཞག་རུང་ནལ་པ་ཕར་ཧ་ལམ་འགྱོ་དགོ་པས་ལགས། ཏེ་དེམ་ཅིག་ནང་འཁོད་ནང་ད་ནདཔ་ག་དེ་སྦེ་ཡ་ཡི་མ་ཡ་སོང་པ་ཅིན་ཟེར་མནོ་མནོ་བསམ་བཏང་སྟེ་ལགས། ཏེ་ང་ར་འདི་ཨ་ལུ་ཧཱརཊ་པེ་ཤེནཊ་ཅིག་ཡོད་ལགས། ཏེ་ཨ་ནཱ་བུ་སྟེ་ཧཱརཊ་པེ་ཤེནཊ་འབདཝ་ལས་བརྟེན་ཞིན་ན་ཏེ་འཕྲལ་འཕྲལ་ར་སྨན་ཁང་ནང་འོང་སྟེ་གོ་ལགས། འཕྲལ་འཕྲལ་ར་སྨན་ནང་འཕྲལ་འཕྲལ་ར་ཁོ་ཨ་ནི་སྦེ་ཐེངས་པོ་ཅིག་ནང་ར་ཨ་ནི་སྦེ་འགྱོ་སྦེ། ལེགས་སྐྱིད་ཀྱིས་སླབ་མིའི་ནང་མོ་གི་སྤྱི་འོག་ལས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་ཚུན་སྣུམ་འཁོར་ནང་དུས་ཡུན་ཆུ་ཚོད་1་ལྷགཔ་ཅིག་འགྱོ་དགོ་ཟེར་ཨིན་མས། ཨིན་རུང་སྤྱི་འོག་དེ་གི་ཉེ་འདབས་ལུ་ཡོད་པའི་གསོ་བའི་ལྟེ་བ་ནང་ཚུན་དུས་ཡུན་སྐར་མ་15་དེ་ཅིག་ལས་མི་འགོར་ཟེར་བཤད་ཅི། ཏེ་འཕྲལ་འཕྲལ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་རྩི་རང་གསེར་གྱི་ཐང་སྟོད་ཀྱི་སྨན་ཁང་ནང་འགྱོ་ནི་གི་དོན་ལས་སྐྱེལ་འདྲེན་གྱི་གྲ་སྒྲིག་འབད་ནི་ནང་ལཱ་ཁག་རྐྱབ་མས་ཟེར་ཨིན་མས། ག་ལས་དངུལ་ལས་ཐལ་ཞིནམ་འོང་ག་ལགས། དངུལ་ནང་ག་ནང་ག་ཅི་འབད་ན་ཡོདཔ་ཅིག་ཁ་ལས་དྲན་མེད་ག་ཚོད་མེད་པར་འགྱོཝ་མས་ལགས། ཨ་ནི་སྦེ་འོངམ་ད་ཏེ་ཁོ་ཚ་རེ་ཨ་ནི་སྦེ་འགྱོཝ་ད་དེ་ལས་ཁོ་གིས་ཡར་ཕྲང་མི་ཚུགས། དེ་ལས་ཨ་ནི་ཧཱརཊ་བིཊ་འདི་ཧའི་འོང་མི་ནང་ལས་ཅེསཊ་འདི་ཚུ་ཡང་ག་ར་གནམ་མེད་ས་མེད་ན་ཞིནམ་དེ་ལས་ཡར་ཕྲང་མ་ཚུགས། རང་ཡང་ག་བཟུམ་འབད་ན་ཡོདཔ་ཅིག་ཁ་ལས་ཆོས་ཆོས་ནི་བཟུམ་སྦེ་འབདཝ་མས་ལགས། ང་བཅས་རེ་ཆེ་ཨིན་ལགས། ད་ཨ་ནེམ་ཅིག་མཐོང་པ་ཅིན་ཏེ་ཨ་ནཱ་ལས་ཐག་རིང་ས་ཚུན་ཚོད་ཕར་འགྱོ་མི་དགོ་པས། ཏེ་རྒེད་འོག་ལས་མི་སེར་སོ་སོ་ཚུ་གིས་ཡང་ཚ་གྱང་ཅོག་ར་འཐདཔ་སྦེ་བཤད་དེ་ག་དེ་མགྱོགས་མགྱོགས་གསོ་བའི་ལས་བྱེདཔ་ཅིག་བཏང་དགོ་པའི་དབང་འཛིན་ཚུ་ལུ་ཞུ་བ་འབད་དོ་ཡོདཔ་ཨིན་མས། के गर्नु अब नि? ང་ར་ཁྲག་ཤུགས་ཡོད་མི་ཅིག་འབདཝ་ལས་གནམ་མེད་ས་མེད་ལཱ་ཁག་རྐྱབ་མས། གསོ་བའི་ལྟེ་བ་ནང་སྨན་ལེན་ནི་གི་དོན་ལས་ཁྲལ་ཁྲལ་ར་འགྱོ་དགོ་པས། ཨིན་རུང་ད་རེས་ལྟེ་བ་ནང་གསོ་བའི་ལས་བྱེདཔ་དང་ཕྱད་ཚུགས་པར་ལཱ་ཁག་རྐྱབ་མས། सिस्टरहरू। གསེར་གྱི་ཐང་རྒཔོ་དང་འཁྲིལཝ་ད་སྟབས་མ་བདེཝ་དེ་གི་སྐོར་ལས་གསོ་བའི་བློན་པོ་དང་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་ལུ་ཞུ་ཡི་ཟེར་བཤད་ཅི། ད་རུང་རྒཔོ་གིས་སླབ་མི་ནང་རྩི་རང་སྟོད་སྨན་ཁང་ནང་འགྱོ་སའི་ལམ་འདི་ཡང་གནས་སྟངས་ཅོག་ར་འཐད་ཡོདཔ་ལས་ནདཔ་ཚུ་ལུ་ཧེང་སྐལ་ར་དཀའ་ངལ་བྱུངམ་མས་ཟེར་ཨིན་མས། འདི་ག་ར་ཕྲང་ཕྲང་ས་ང་བཅས་ཡར་ལྷན་ཁག་ལས་ར་རྒྱུག་སྟེ་འོང་དགོ་ནི་དེ་གིས་ཏེ་རྫོང་ཁག་དང་ང་བཅས་རྒེད་འོག་གིས་འདི་འབད་ཐབས་ག་ཅི་མ་མཇལ་ཟེར་དེ་སྦེ་ཞུ་ནི་ལགས། ཏེ་རྒེད་འོག་རེ་རེ་ལུ་དྲུང་འཚོ་རེ་རེ་ཟེར་ཁས་བླངས་འབད་དེ་ཡོད། ཏེ་དྲུང་འཚོ་འདི་ང་བཅས་རེ་བ་ཡང་མེད། འདི་ནང་འདི་ད་དྲུང་འཚོ་གནང་མ་ཚུགས་ཏེ་འབད་དེ་འབད་རུང་གསོ་བའི་ལས་བྱེདཔ་འདི་ཉིན་ལྟར་བཞིན་དུ་ཏེ་གསོ་བའི་གི་ཁེ་ཕན་འདི་ང་བཅས་ལུ་ཐོབ་ཚུགསཔ་ཡོདཔ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གནད་དོན་དེ་གི་སྐོར་ལས་གསེར་གྱི་ཐང་རྩི་རང་སྟོད་སྤྱི་ཚོགས་ཀྱི་འཐུས་མི་གིས་དང་ཞག་རྒྱལ་ཡོངས་ཚོགས་འདུ་ནང་ཞུ་ཡོདཔ་ཨིན། ཨིན་རུང་དེ་ཁར་གསོ་བའི་བློན་པོ་གིས་ལྟེ་བ་དེ་ནང་གཏན་འཇགས་ཀྱི་ལས་བྱེདཔ་ཅིག་ནམ་བཏང་ནི་ཨིན་ན་གི་སྐོར་ལས་གཏན་འཁེལ་ཅིག་མ་ཞུ་ཨིན། དེ་བཟུམ་མའི་སྟབས་མ་བདེཝ་འདི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཐོན་ཐོན་ས་ར་ཡོདཔ་ཨིན། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་གིས་གསུངས་མི་ནང་དཀའ་ངལ་ཚུ་སེལ་ནི་གི་དོན་ལས་གསོ་བའི་མཐུན་རྐྱེན་ཡོད་མི་སྣུམ་འཁོར་ཝེན་27མཁོ་སྒྲུབ་འབད་དེ་དྲུང་འཚོ་དང་སྨན་གཡོགམ་ཚུ་གིས་རྒེད་འོག་ཚུ་ནང་ལས་ཕར་ཟླཝ་རེ་ནང་ཚར་རེ་གསོ་བའི་ཞབས་ཏོག་བྱིན་པར་འགྱོ་ནིའི་འཆར་གཞི་ཡོད་པའི་སྐོར་ལས་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ལྕང་གླིང་མི་ཐང་ནང་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2025ལོ་གི་འབྲུག་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ནང་ད་རེས་མདའ་རྩེདཔ་རྒས་ཤོས་སྡེ་ཚན་གཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཏེ་སྡེ་ཚན་འདི་ནང་དེ་ཁར་གྱི་མདའ་རྩེདཔ་དྲག་ཤོས་ད་རེས་སྐྱེས་ལོ་60བརྒལ་མི་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་དེ་སྦེ་འགྲན་བསྡུར་ནང་གྲལ་ཁར་གཏོགས་མི་འདི་རྒྱལ་ཡོངས་ཀྱི་རྩེདམོ་འདི་ལུ་སྤྲོ་བ་དང་དང་འདོད་སྦོམ་ཡོད་པའི་བརྡ་མཚོན་སྟོནམ་ཨིན་མས། སྡེ་ཚན་འདི་ནང་མདའ་རྩེདཔ་ལྔ་ཡོད་ས་ལས་འགོ་ཁྲིདཔ་འདི་ཀྲོང་གསར་ལས་སྐྱེས་ལོ་69ལང་མི་ཨུ་རྒྱན་དཔལ་འབྱོར་ཨིན་མས། ཏེ་ཨུ་རྒྱན་གྱིས་སྡེ་ཚན་འདི་བཟོ་ཞིནམ་ལས་མདའ་རྩེདཔ་རྒས་ཤོས་ཚུ་ལུ་འགྲན་བསྡུར་ནང་གྲལ་ཁར་གཏོགས་ནི་གི་གོ་སྐབས་བྱིན་ཡོདཔ་ཨིན་མས། སྡེ་ཚན་འདི་གིས་ད་རེས་མདའ་རྩེད་འགྲན་བསྡུར་ནང་གྲལ་ཁར་གཏོགས་མི་འདི་མཇུག་ཨིནམ་ད་ཁོང་མདའ་རྩེདཔ་མང་ཤོས་ཅིག་གིས་ར་དེ་བཟུམ་མའི་འགྲན་བསྡུར་ལས་རིམ་ནང་དོ་འགྲན་མ་འབད་བར་ལོ་ཁལ་ཀ་ཀོ་ཅིག་ལང་ཡོདཔ་སྦེ་བཤད་ཅི། ཏེ་ད་ང་བཅས་ག་ར་སོ་སོ་ཐམས་ཅད་འགྱོ་སྟེ་མདའ་རྐྱབ་མ་ཚུགས་ཟེར་ཞུ་ནི་ལགས། ཏེ་ད་རེས་ཨ་ནི་ཊུར་ན་མེནཊ་འདི་ཏེ་འགོ་བཙུགས་པའི་གི་ནམ་དུས་འདི་ནང་ལུ་དེ་འཕྲོ་ལས་ཏེ་ང་ར་ཆ་རོགས་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁ་སླབ། ཏེ་ནཱ་ཡོད་མི་ཚུ་ཁོང་གིས་ཏེ་བཏུབ་ཟེར་སླབ་སྟེ་ཨ་རྟག་དཀར་གཙང་འདི་ཏེ་ཁོ་ཕར་ཏེ་བཀང་ལུང་ལུ་སྡོད་མི་ཏེ་ཁོ་ཕར་ལས་ནཱ་ད་གནམ་གྲུ་ནང་ལུ་སྦེ་ནཱ་གདན་འདྲེན་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ནངས་པ་ལས་ཊུར་ན་མེནཊ་བན་ཡར་སོ་ཡི་ཟེར་རུང་མཇུག་བསྡུ་ཡི་ཟེར་རུང་ད་ང་བཅས་ས་མ་རྫོགས་པས་ལགས། ད་ང་བཅས་ཀྱི་དམིགས་ཡུལ་འདི་འགྲུབ་ཚར་ཡི་ཟེར་ཞུ་ནི་ལགས། སྡེ་ཚན་འདི་ནང་མདའ་རྩེདཔ་རྒས་ཤོས་ར་བཀྲ་ཤིས་སྒང་བཀང་ལུང་ལས་སྐྱེས་ལོ་80ལང་མི་དཀར་གཙང་ཨིན་མས། ཏེ་དཀར་གཙང་གིས་སྤྱི་ལོ་1983ལུ་རྒྱལ་ཡོངས་རང་ལུགས་ཀྱི་མདའ་རྩེད་འགྲན་བསྡུར་ཅིག་ནང་འགོ་དང་པ་དོ་འགྲན་འབད་ཡོདཔ་སྦེ་བཤད་ཅི། ཁོ་གིས་ལོ་ངོ་25དེ་ཅིག་གི་ཤུལ་ད་རེས་འགྲན་བསྡུར་ནང་ལོག་དོ་འགྲན་འབདཝ་ཨིན་མས། ང་བཅས་ལོ་ལོ་80། ཏེ་ཆུང་ཤོས་ར་ལོ་60ཨིན་ལགས། ང་བཅས་ཆ་རོགས་ཧེ་མ་གི་ཆ་རོགས་འདི་ཚུ་གིས་རྐྱབ་གེ་ཟེར་སླབ་སྦེ་ང་ཕར་ལས་འོང་མི་ལགས། བཀྲ་ཤིས་སྒང་བཀང་ལུང་ལས་ཕར་མདའ་རྐྱབ་ནི་མེད་ཅེས་ཧེ་མ་འདི་རྐྱབ་ཅི་པ། ཏེ་ནཱ་ཆ་རོགས་འདི་ཚུ་གིས་ལགས་ཚར་གཅིག་རྐྱབ་གེ་ལྕང་གླིང་མི་ཐང་ལས་ཟེར་ཨ་ནི་སྦེ་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། འགྲན་བསྡུར་འདི་གི་དོན་ལུ་དཀར་གཙང་གིས་ལཱ་ཁག་སྦེ་ཡོན་ཕུ་ལ་ལས་གནམ་གྲུ་ནང་འོང་ཡོདཔ་ད་ཁོ་གིས་སླབ་མི་ནང་མདའ་རྐྱབ་ནི་འདི་དེ་སྒང་ཁོ་ར་ནོར་འཚོ་སྡོད་པའི་སྐབས་ལས་ར་གནམ་མེད་ས་མེད་སྤྲོ་བ་ཡོད་ཟེར་ཨིན་མས། དེ་ལས་མདའ་རྩེདཔ་ཅིག་བཀྲ་ཤིས་སྒང་ཝམ་རོང་ལས་སྐྱེས་ལོ་70ལང་མི་སངས་རྒྱས་ཨིན་མས། ཏེ་ཁོ་གིས་མདའ་རྐྱབ་ནི་འདི་སྤྱི་ལོ་2006ལུ་བཀོ་བཞག་ཡོད་རུང་ད་རེས་ཐིམ་ཕུག་སྡེབ་གསོལ་ལུ་སྦ་ཅོག་ཅིག་བཟོ་སྟེ་ཚོང་ལཱ་འབད་དོ་ཡོདཔ་སྦེ་བཤད་ཅི། ཊིམ་ལྔ་དྲུག་བདུན་མཐོ་ཤོས་ཨ་ནི་འོང་མི་ལགས། ཏེ་ད་རེས་ནངས་པ་ག་ཅི་ལོ་30 40། ཨ་ནི་ཡར་རྒྱས་ག་འགྱོ་ཡི། མི་ཨ་ནི་རྒྱལ་ཁབ་ཡར་རྒྱས་འགྱོ་ཡི་གནམ་གནམ་མེད་ཀྱི་གནམ་ཨིན་མས་ཟེར་ཞུ་ནི། ཨ་ཙ་ལས་ག་ཅི་ཡོད་ལགས། ད་རེས་སྡེ་ཚན་འདི་གིས་རྩེད་འགྲན་དང་པའི་ནང་གཞོན་ཆུང་ཚུ་དང་གཅིག་ཁར་དོ་འགྲན་འབད་དེ་རྒྱལ་ཁ་ཐོབ་མ་ཚུགསཔ་ཨིན་རུང་ཤུལ་མའི་རྩེད་འགྲན་ཚུ་ནང་ད་རེས་བ་དྲག་སྦེ་རྐྱབ་ནི་མནོ་བསམ་བཏང་དོ་ཟེར་ཨིན་མས། ཏེ་སྡེ་ཚན་འདི་གིས་འགྲན་བསྡུར་ནང་གྲལ་ཁར་གཏོགས་མི་འདི་རྒྱལ་ཁ་ཐོབ་ནིའི་དོན་ལུ་མེན་པར་རྒྱལ་ཡོངས་ཀྱི་རྩེདམོ་འདི་ལུ་དང་དོད་བསྐྱེད་དེ་དེ་སྒང་གི་ཆ་རོགས་ཚུ་དང་ལོག་གཅིག་ཁར་འཛོམས་ཏེ་དགའ་སྤྲོ་སྟོན་ནིའི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྤྱི་ལོ་2025གི་འཛམ་གླིང་གཙུག་ལག་སློབ་སྡེ་གི་རྩེད་རིགས་འགྲན་བསྡུར་འདི་འཇར་མ་ནི་ལུ་སྦེ་འགོ་འདྲེན་འཐབ་དོ་ཡོདཔ་ད་ལས་རིམ་འདི་ནང་ལུ་འབྲུག་ལས་ལུས་རྩལཔ་བཞི་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཁོང་ལུས་རྩལཔ་ཚུ་ཡང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་དང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་སློབ་ཕྲུག་བུ་ཚུ་གཉིས་དང་བུམོ་གཉིས་ཡོདཔ་ད་ཁོང་ལུས་རྩལཔ་ཚུ་གིས་བེཌ་མིན་ཊོན་གྱི་རྩེད་འགྲན་ནང་དོ་འགྲན་འབད་ནི་ཨིན་མས། ཏེ་ཁོང་ཆ་ཁྱབ་སྦེ་ན་ཧིང་རྒྱལ་ཁབ་ནང་ལུ་གཙུག་ལག་སློབ་སྡེ་ཁག་གི་རྩེད་རིགས་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལས་གདམ་ཁ་རྐྱབ་ནུག། འདི་དང་གཅིག་ཁར་རྩེད་རིགས་འགྲན་བསྡུར་འདི་ནང་རྒྱལ་ཁབ་100ལྷགཔ་ཅིག་ནང་ལས་སློབ་ཕྲུག་7000ལྷགཔ་ཅིག་གིས་རྩེད་རིགས་ཁག་མ་འདྲཝ་ཚུ་ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཉིནམ་12ཀྱི་ལས་རིམ་འདི་ཡང་གཙུག་ལག་སློབ་སྡེ་གི་རྩེད་རིགས་དང་ལམ་སྲོལ་དེ་ལས་ཚན་རིག་གི་དུས་སྟོན་བརྩི་སྲུང་འབད་ནི་གི་དོན་ལུ་འགོ་འདྲེན་འཐབ་ནུག། བང་ལ་དེཤ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོ་གི་སྐྱེས་ལོ་21མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུ་གི་རྐང་རྩེད་འགྲན་བསྡུར་སྐོར་ཐེངས་གཉིས་པའི་གི་རྩེད་འགྲན་མཇུག་སྟེ་ད་རིས་འབྲུག་པའི་སྡེ་ཚན་གྱིས་སི་རི་ལང་ཀ་དང་རྩེད་འགྲན་འབད་ཡི། དེ་སྒང་འབྲུག་པའི་སྡེ་ཚན་གྱིས་གོལ་5དང་ཀླད་ཀོར་སྦེ་རྒྱལ་ཡོདཔ་ཨིན་མས། ཏེ་ད་རུང་འབྲུག་པའི་སྡེ་ཚན་གྱིས་ཧེ་མ་གི་རྩེད་འགྲན་ནང་ལུ་ཡང་སི་རི་ལང་ཀ་ལས་རྒྱལ་བའི་ཤུལ་སྐུགས་6ཐོབ་སྟེ་སྦེ་གནས་རིམ་གསུམ་པའི་ནང་ཚུད་ནུག། ཏེ་འབྲུག་པའི་སྡེ་ཚན་གྱིས་བསྡོམས་ཀྱིས་རྩེད་འགྲན་ཁག་དྲུག་འབད་ཡོདཔ་ཨིན་མས། སྤྱི་ལོ་2025ལོའི་སྐྱེས་ལོ་21མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་འདི་འབྲུག་དང་བལ་པོ་དེ་ལས་ཤྲི་ལང་ཀ་དང་བང་ལ་དེཤ་སྡེ་ཚན་བཞི་གི་བར་ན་རྩེད་འགྲན་ཚར་གཉིས་གཉིས་འབད་དགོཔ་སྦེ་འགོ་འདྲེན་འཐབ་ནུག། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་ཡང་སྤྱི་ཟླ་འདི་གི་སྤྱི་ཚེས་11ལུ་བལ་པོ་དང་གཅིག་ཁར་རྩེད་འགྲན་འབད་དེ་འགོ་བཙུགས་ཡོདཔ་ཨིན། དེ་སྒང་འབྲུག་པའི་སྡེ་ཚན་གྱིས་བལ་པོ་ལས་གོལ་6དང་གཅིག་སྦེ་ཕམ་སོང་བའི་ཤུལ་ལུ་ཉིནམ་གཉིས་ཀྱི་རྒྱབ་ལས་ཤུལ་མའི་རྩེད་འགྲན་འདི་ཤྲི་ལང་ཀ་དང་རྩེད་འགྲན་འབད་ནུག། ཨིན་རུང་དེ་གི་སྐབས་ལུ་ཤྲི་ལང་ཀ་ལས་གོལ་5དང་ཀླད་ཀོར་ལས་རྒྱལ་ཡོདཔ་ཨིན་མས། དེ་ལས་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་དང་རྩེད་འགྲན་ཁག་གཉིས་འབད་ཡོདཔ་ད་ཧེ་མའི་རྩེད་འགྲན་ནང་བང་ལ་དེཤ་ལས་གོལ་4དང་གཅིག་དང་ཤུལ་མའི་རྩེད་འགྲན་ནང་གོལ་3དང་ཀླད་ཀོར་སྦེ་ཕམ་སོང་ནུག། དེ་བཟུམ་སྦེ་བལ་པོ་དང་གཅིག་ཁར་ཤུལ་མའི་རྩེད་འགྲན་འདི་ཡང་གོལ་8དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ཨིན་རུང་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་དྲུག་འབད་ས་ལས་སྲི་ལང་ཀ་དང་གཅིག་ཁར་རྩེད་འགྲན་གཉིས་ཆ་ར་རྒྱལ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་པའི་སྡེ་ཚན་གྱིས་ཤུལ་མའི་ཟླཝ་ནང་ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྐྱེས་ལོ་21མན་ཆད་ཀྱི་ཨམ་སྲུའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་གྱི་དོན་ལུ་བརྩོན་ཤུགས་བསྐྱེད་ནི་སྦེ་འདུག། ཨ་ནི་སབ་ཊུར་ན་མེནཊ་གི་སྦེ་ང་བཅས་AFC གི་ལུ་ཨེགསི་པི་རི་ཡེནསི་ཚུ་ཅིག་རི་ཛལཊ་འདི་ང་བཅས་གནམ་མེད་ས་མེད་མ་བདེ་རུང་ད་AFC གི་དོན་ལུ་ང་བཅས་མིས་ཊེཀ་ཚུ་ཕའིནཌ་འབད་དེ་མིས་ཊེཀ་ཚུ་ཨོ་ཝར་ཀམ་འབད་ཚུགས་ནི་གི་ཨེགསི་པི་རི་ཡེནསི་ལེགས་ཤོམ་ཐོབ་ཅི། ང་བཅས་ཀོཆ་དང་ཀོཆ་གིས་ཨེགསི་པེཀཊ་འབད་དོ་བཟུམ་སྦེ་ང་བཅས་རྩེད་མ་ཚུགས། དེ་འབད་རུང་ང་བཅས་ད་ལྟོ་ང་བཅས་མིས་ཊེཀ་འབད་མི་ཚུ་ག་ར་ཀོ་རེཀཊ་འབད་འབད་AFC འདི་རྩེད་ནི་ལགས། ཏེ་སྐྱེས་ལོ་21མན་ཆད་ཀྱི་ཨམ་སྲུའི་ཨེ་ཤི་ཡ་ཀབ་ཀྱི་གོ་སྐབས་རྩེད་འགྲན་ནང་འབྲུག་པའི་སྡེ་ཚན་འདི་སྡེ་ཚན་ཀ་པའི་ནང་བལ་པོ་དང་མོང་གོ་ལི་ཡ་ནོརཐ་ཀོ་རི་ཡ་དང་སའུ་དི་ཨ་ར་བི་ཡ་ཨམ་སྲུའི་སྡེ་ཚན་ཚུ་དང་གཅིག་ཁར་ཚུད་ཡོདཔ་ཨིན་མས། གོ་སྐབས་རྩེད་འགྲན་འདི་ནང་སྡེ་ཚན་33གྱིས་གྲལ་ཁར་གཏོགས་ནི་ཨིནམ་ད་རྒྱལ་ཁ་ཐོབ་མི་སྡེ་ཚན་11གིས་སང་ཕོད་ཐའི་ལེནཌ་ལུ་འགོ་འདྲེན་འཐབ་ནི་ཨིན་མི་སྐྱེས་ལོ་21མན་ཆད་ཀྱི་ཨམ་སྲུའི་ཨེ་ཤི་ཡ་ཀབ་ཀྱི་འགྲན་བསྡུར་ནང་དོ་འགྲན་འབད་ནི་གི་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་ལུ་ལམ་འགྲུལ་ཉེན་སྲུང་གི་ཁྲིམས་ལུགས་ལས་འགལ་མི་སྤྱིར་བཏང་གི་དེད་གཡོགཔ་ཚུ་དང་ཕྱདཔ་ད་ཁྱད་རིག་གི་ཆོག་ཐམ་ཆགས་མི་དེད་གཡོགཔ་མང་སུ་ཡོདཔ་ཨིན་མས། རྩི་རང་གསེར་གྱི་ཐང་རྒེད་འོག་ནང་གསོ་བའི་ལཱ་འབད་མི་གཉིསཔ་འདི་གཅིག་ལོ་གྲངས་ཚང་དགོངསམ་ཞུ་མི་དང་གཞན་མི་འདི་ངལ་གསོ་འགྱོ་བའི་ཤུལ་གསོ་བའི་ཞབས་ཏོག་ཚུ་དུས་ཚོད་ཁར་ཐོབ་མ་ཚུགས་པར་འདུག། སྤྱི་ལོ་2025ལོ་གི་སྐྱེས་ལོ་21མན་ཆད་ཀྱི་ལྷོ་ཨེ་ཤི་ཡ་ཨམ་སྲུ་གི་རྐང་རྩེད་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་མ་ཚུགས་རུང་ཨེ་ཨེཕ་སི་ཀབ་ཀྱི་འགྲན་བསྡུར་གྱི་དོན་ལུ་རྩ་འགེངས་ནི་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འབུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་ལྔ་པའི་27གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རིམ་གྲོ་འབད་ནི་དང་འབྲི་ཉལ་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དུད་གཉེར་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གོང་མའི་ཞབས་སར་བཅར་ནི་དང་དེ་ལས་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་བཟུམ་སྦེ་དུར་ཁྲོད་གསརཔ་བཅར་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་28གཟའ་ཕུརཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་འབྲི་ཉལ་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུརཔ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུམ་གྲ་ཅིག་ལས་གནས་ཁྱབ་བསྒྲགས་དང་ལས་རིམ་ཚུ་གོ་རིམ་སྦེ་ཞུ་འོང་། བཀའ་དྲིན་ཆེ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152གི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་7པའི་སྤྱི་ཚེས་19 20 22 23 24 26 27 29 30 དང་31ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱོད་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་གི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱིས་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གིས་འགྲུལ་སྐྱོད་ཀྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲགཔ་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དེ་ཚུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་དེ་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། དེ་དང་འབྲེལ་སྒྲོལ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་པའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་16ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI H5N1ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་ད་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་ཇ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་1,075,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་འདི་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་འདྲེན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཤེ་རི་མོང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གཞུང་གི་ཁ་ཐུག་ལས་སྦེ་ང་བཅས་ར་འཆར་དངུལ་གནང་མི་འདི་ཚུ་གུ་ད་འདི་ནང་ལུ་རྒེད་འོག་གི་ཁ་ཐུག་ལས་ཏེ་ང་བཅས་ར་ཏེ་ག་དེ་སྦེ་སྤྱོད་དོ་ག་དེ་དང་འབྲེལ་བའི་གི་ད་རིས་ཏེ་ང་བཅས་ར་རྒེད་འོག་གི་གནས་སྟངས་ད་འདི་ནང་ལུ་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ར་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ནཱ་ཏེ་ཤེ་རི་མོང་གི་ཏེ་རྒེད་འོག་གི་རྒཔོ་ཏེ་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནངས་པ་དང་པ་ར་ནཱ་ཨ་ཞེ་རྒཔོ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཤེ་རི་མོང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་ཏེ་འདི་ནང་ལུ་ད་ང་བཅས་ར་གི་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་སྣུམ་འཁོར་གྱི་ལམ་འདི་ཚུ་ཡོད་མི་ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་ཡོད་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་རིས་ང་བཅས་ར་ནཱ་འབྲུག་གི་རྒྱང་བསྒྲགས་ལས་འཛིན་གྱིས་ཏེ་འདི་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ཧིང་དང་པ་གི་ལས་ར་ཏེ་བཀའ་དྲིན་ཆེ་ཟེར་ཞུ་དང་གཅིག་ཁར་སྦེ་ཏེ་བྱོན་པ་ལེགས་སོ་ཞུ་གེ་ལགས། མ་པ་ང་བཅས་ར་ནཱ་ཤེ་རི་མོང་རྒེད་འོག་གི་གནས་སྟངས་བཟུམ་ཅིག་ནང་ཞུ་བ་ཅིན་མ་པ་ཨིན་ནི་འདི་ཏེ་མ་པ་ག་ཏེ་ག་ར་ཅོག་འཐདཔ་འོང་ལགས། ཨིན་དེ་ར་འབད་རུང་ང་བཅས་ནཱ་འབད་བ་ཅིན་གསོ་བ་གི་མཐུན་རྐྱེན་ཟེར་ཞུ་བ་ཅིན་གཙོ་བོ་ར་ང་བཅས་ནཱ་ལུ་ད་ལྟོ་ཚུན་ཚོད་གསོ་བ་གི་མཐུན་རྐྱེན་ཟེར་རུང་ར་ང་བཅས་གཙོ་བོ་ར་ངོ་མ་ར་སོ་ནམ་གྱི་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ལགས། སོ་ནམ་དང་སྒོ་ནོར་གྱི་སྦེ། དེ་ནང་དེ་ནི་ལུ་ནཱ་ལས་ཡང་ད་རིས་ང་བཅས་ཀྱི་ནཱ་ཤེ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སྔོན་མ་འབད་བ་ཅིན་ང་བཅས་མང་ཤོས་ར་གཙོ་བོ་ངོ་མ་འདི་དགེ་རྩ་གུ་བརྟེན་ཏེ་སྡོད་ཡི་ཞུ་ནི། ད་འདི་དང་འདྲཝ་སྦེ་ང་བཅས་ད་རིས་ནངས་པ་འབད་བ་ལས་ཚེ་ང་བཅས་ར་ཚེ་ལུ་དེ་དང་འདྲཝ་སྦེ་ཨེལ་ཨེན་ཇི་ད་ཨ་ནི་གིས་ད་རིས་གནམ་མེད་ས་མེད་ཏེ་ཕན་ཁུངས་ཟེར་རུང་ཨ་ནི་ཨ་ཙི་ད་ར་དྲག་པས་ཟེར་ཏེ་ཞུ་ནི་ལགས། དེ་དང་འདྲཝ་སྦེ་ང་བཅས་སྒོ་ནོར་གྱི་ཧོངས་ལས་ཞུ་བ་ཅིན་སྒོ་ནོར་གྱི་ཅིག་ང་བཅས་གཙོ་བོ་ར་སྒོ་ནོར་ཨིན་ལགས། ང་བཅས་ནཱ་ཤེ་རི་མོང་གི་སྒོ་ནོར་དང་སོ་ནམ་ད་གཞན་གནམ་མེད་ས་མེད་གཞན་ང་བཅས་ཀྱི་སོ་སོ་སྦེ་ལོགས་སུ་འདི་ག་ནི་ཡང་མེད། དེ་དང་གཅིག་ཁར་སྦེ་ད་གོང་ལས་ཞུ་དོ་བཟུམ་སྦེ་ང་བཅས་ཀྱི་ཨེལ་ཨེན་ཇི་དང་ད་ཚེ་ལུ་གི་སྦེ་ད་ལྟོ་ཨ་ཙི་མི་སེར་ལུ་ད་ལྟོ་ཐོན་ཁུངས་ཟེར་རུང་ཨ་ནེམ་ཅིག་ཨིན་ཞུ་ནི་ལགས། ལགས། ཏེ་སློབ་གྲྭ་དང་དེ་ལས་ལམ་འདི་ཚུ་ཐད་ཁར་འདི་ཚུ་ལེགས་ཤོམ་སྦེ་ར་ཡོད་ག་ལགས། ག་དེ་སྦེ་ཡོད། ད་འདི་སློབ་གྲྭ་གི་ཐད་ཁར་ཞུ་དེ་མ་པ་ཨིན་ནི་འདི་ཡོད་ལགས། ང་བཅས་ནཱ་ཤེ་རི་མོང་རྒེད་འོག་བཟུམ་ཅིག་འབད་བ་ཅིན་སློབ་གྲྭ་གསུམ་ཡོད་ཞུ་ནི་ལགས། དེ་ནང་ལུ་སློབ་གྲྭ་ཆུང་བ་གཉིས། དེ་དང་འདྲཝ་སྦེ་ང་བཅས་ཨི་སི་ཨར་ཨར་ཟེར་ཀི་ལཱསི་གསུམ་པ་ཚུན་ཚོད་ཅིག་ཡོད་ཞུ་ནི་ལགས། ད་དེ་དང་འདྲཝ་སྦེ་ང་བཅས་ཨི་སི་སི་ཌི་ཟེར་ཨ་ལུ་གཅེས་སྐྱོང་ལྟེ་བ་གསུམ་དེ་ཅིག། དེ་དང་འདྲཝ་སྦེ་ང་བཅས་ཀྱི་ཨེན་ཨེཕ་ཨེ་ཟེར་ཨ་ནི་ལྟེ་བ་ཅིག་ཡོད་ཞུ་ནི། ད་དེ་དང་འདྲཝ་སྦེ་ང་བཅས་སྨན་ཁང་གི་སྐོར་ལས་ཞུ་བ་ཅིན་གསོ་བ་གི་འབད་བ་ཅིན་ང་བཅས་གསོ་བ་གི་སྨན་ཁང་ཆུང་བ་གཉིས་ཡོད་ཞུ་ནི་ལགས། ད་ང་བཅས་ར་ནཱ་རྒེད་འོག་ལྟེ་བ་གསེར་གཞོང་སྤྱི་འོག་ལུ་གཅིག། དེ་དང་འདྲཝ་སྦེ་མུ་ཧུང་སྤྱི་འོག་ལུ་གཅིག་ཡོད་ཟེར། ད་འདི་གིས་མ་པ་ང་བཅས་མི་སེར་མི་རློབས་ཡང་གནམ་མེད་ས་མེད་འབད་ནི་གིས་མ་པ་གསོ་བ་གི་ད་ལྟོ་ཚུན་ཚོད་འདི་དཀའ་ངལ་དང་གདོང་ལེན་ག་ནི་ཡང་མ་ཐོན་ཞུ་ནི་ལགས། ད་དེ་འབདཝ་ད་ང་བཅས་ཤེས་རིག་གི་ཁོངས་ལས་འབད་བ་ཅིན་ང་བཅས་སྔོན་མ་སློབ་གྲྭ་བརྒྱད་ཚུན་ཚོད་འདུག་ལགས། སློབ་གྲྭ་བརྒྱད་ཏེ་ང་བཅས་ནཱ་ལྷོད་པའི་ནམ་དུས་ལས་ལོ་གཉིས་དེ་ཅིག་རྒྱབ་ལས་ཏེ་ང་བཅས་སློབ་གྲྭ་བརྒྱད་ལས་སློབ་གྲྭ་ཀི་ལཱསི་དྲུག་ཚུན་ཚོད་ཕབ་སྦེ་ད་ཨ་ནི་གིས་སྦེ་ཨ་ཙི་ཅིག་དང་པ་མི་སེར་དང་ང་བཅས་བར་ན་ཡང་སྟབས་མ་བདེཝ་འདྲཝ་ཅིག་སྦེ་དེ་དང་འདྲཝ་སྦེ་མི་སེར་ལུ་ཡང་གནམ་མེད་ས་མེད་ད་ཨ་ནི་ཨ་ལུ་གི་སྟབས་མ་བདེཝ་ཅིག་ཐོན་ཞུ་ནི། དེ་གིས་མ་དོ་བར་ང་བཅས་ར་ནཱ་གཞུང་ལུ་ཡང་ཏེ་སྐུ་གཞོགས་ཅིག་ཕོག་དོ་བཟུམ་ཅིག་མཇལ་ཞུ་ནི་ལགས། ཏེ་དེ་སྐུ་གཞོགས་ཕོག་མི་དེ་ཡང་ང་བཅས་ཀྱི་ཀི་ལཱསི་བརྒྱད་ཡོད་པའི་ནམ་དུས་ལུ་ སྔོན་མ་ལས་ར་ཀི་ལཱསི་8་ཀྱི་ཨ་ལུ་འདི་གི་ཡ་མ་དགའ་མ་སྡོད་པའི་ནམ་དུ་ལུ་ད་རུང་གཞུང་གིས་སྦེ་ཏེ་ཁྱིམ་གཉིས་དེ་ཅིག་ད་བིལ་ཌིང་ཟེར་སླབ་མས་བློག་གཉིས་དེ་ཅིག་རྐྱབ་སྦེ་ཡོདཔ་ཅིག་131་མི་ལི་ཡོན་དེ་ཅིག་གི་ཟད་འགྲོ་བཏང་། ཏེ་བཏང་ཚར་བའི་མཐའ་མ་ལུ་དེ་ལས་རོགས་གཞུང་གིས་མ་པ་གཞུང་ལུ་ཡང་ཞུ་དགོཔ་མིན་འདུག། ད་མ་པ་སྔོན་མ་ སློབ་རིམ་འདི་མར་ཕབ་བཏང་བཏངམ་ཨིན་ན། སྔོན་མ་ལས་ང་བཅས་རྒེད་འོག་ཚོགས་སྡེ་དང་གཞུང་གིས་རོགས་ཁ་སླབ་མཛད་མཛད་འོང་ནི་མས། དེ་གིས་སྦེ་ཕབ་དགོ་པས་སྦེ་འབདཝ་ད་ད་ལུ་སློབ་རིམ་བརྒྱད་པ་ལས་དྲུག་པ་ནང་ཕབ། དེ་འབདཝ་ལས་མི་སེར་ཚུ་ལུ་ཡང་ད་ཕྲང་སྟེ་ར་ཞུ་དགོ་པས། རོགས་སྔོན་མ་འབད་བ་ཅིན་སློབ་གྲྭ་ཀི་ལཱསི་བརྒྱད་ཚུན་ཚོད་ཡོད་པའི་ནམ་དུ་ལུ་རོགས་ནཱ་མི་སེར་ཚུ་ལུ་ཡང་འོང་འབབ་ཅིག་འདུག། ད་ཨ་ནི་སི་ཀུལ་ཕབ་འགྱོ་བའི་སྒང་ལས་མི་སེར་ཚུ་ལུ་ཡང་འོང་འབབ་ཅིག་ཨ་ནི་དང་པ་གཉིས་པ་ཚུ་ལུ་གཞུང་ལས་ཨ་ནི་མ་དངུལ་ཡོདཔ་ཅིག་ ཟད་འགྲོ་སྦོམ་སྦེ་བཏང་སྦེ་ཟད་འགྲོ་ སྦོམ་སྦེ་བཏང་སྦེ་ནི་འཕྲོ་བརླག་ཅིག་མ་འགྱོ་ག་ཟེར་ཏེ་ཨ་ནི་ཅིག། ཏེ་ག་ཅི་ད་འདི་ནང་ལུ་དེ་སྦེ་ཕབ་དགོ་མི་གི་རྒྱུ་མཚན་ཅིག་འདི་ག་ཅི་མས་ལགས། ནཱ་བུ་གིས་བལྟ་སྦེ་འབདཝ་ད་ལུ་ད་སློབ་ཕྲུག་ཨ་ལུ་གིས་ར་མ་ལངམ་པ་ཨིན་ན་འདི་ཚུ་ག་དེ་སྦེ་འདི་ལགས་གནས་སྟངས་ཅིག། མ་པ་འདི་ག་འདི་ཨ་ལུ་མ་ལངམ་མེན་མས་ལགས། ང་བཅས་འདི་ག་ཨ་ལུ་སྦེ་ལངམ་སྦེ་ར་འདུག། དེ་འབད་རུང་གཞུང་གི་སྲིད་བྱུས་ཟེར་མ་པ་ང་བཅས་ཞུ་ད་གཞུང་ལུ་ཞུ་ཡང་འགྱོ་མས། མ་པ་ང་ར་ཧ་གོ་དོ་བཟུམ་འབད་བ་ཅིན་རྒེད་འོག་ཚོགས་སྡེ་ལས་བརྒྱུད་དེ་ར་འབད་ཡི་ཟེར་རུང་ཧེ་མ་ཤེས་རིག་བློན་པོ་གིས་ཏེ་དེ་སྦེ་ར་ལན་ཨ་ནེ་སྦེ་གསུངས་ཏེ་ལགས་ང་ཞུ་ད། ད་མ་པ་འདི་ཨ་ནེ་སྦེ་བལྟ་འབདཝ་ད་ང་བཅས་མོང་སྒར་རྫོང་ཁག་ལུ་སློབ་གྲྭ་གཉིས་མར་ཕབ་བཏང་ཡི་ལགས། སློབ་རིམ་བརྒྱད་པ་ལས་དྲུག་པ་ཚུན་ཚོད། ད་ག་ར་དེ་སྦེ་བཟོ་དོ་ཨིན་ན་ཟེར་ཞུ་བ་ཅིན་མ་པ་ད་འདི་ནཱ་རྒཔོ་ཁྱོད་ར་གི་ནི་ཨིན་ན་མེན་ན་ལགས། འདི་ཚུ་སྔོན་མ་ལས་ མ་པ་འཆར་གཞི་འདི་སྔོན་མ་ནང་ཙང་ཙང་མས་ལགས། ང་བཅས་ཧེ་ཤུལ་ལས་ལོ་གཅིག་གི་རྒྱབ་ལས་ཏེ་ཕབ་དགོཔ་ཐལ་སོ་ཡི། ཏེ་ང་གིས་ཡང་ཤེས་རིག་བློན་པོ་ལུ་ཡང་ལོག་ཅི་ལོག་ཅི་བཅར། ཏེ་བློན་པོ་གིས་ཚར་གཅིག་ཁ་བཟེད་ཡི་ལགས། ཨིན་ཏེ་ར་འབད་རུང་རོགས་གཞུང་གི་སྲིད་བྱུས་ཨིན་ཟེར་སླབ་སྦེ་སྦེ་ཏེ་སློབ་གྲྭ་བརྒྱད་པ་འདི་བཞག་མ་ཚུགས་ཞུ་ནི། ལགས། ཨ་ནི་མེདཔ་ད་ར་ད་ཅི་གོང་ལས་ཞུ་དོ་བཟུམ་སྦེ་མི་སེར་ལུ་ཡང་ཐོ་ཕོག། གཞུང་ལུ་ཡང་སྐུ་གྱོང་ཕོག། ད་ཨ་ནི་ཅིག་ད་དོན་དག་འདི་ག་ཅི་ཨིན་ན་ཞུ་ནི་མེད། མ་པ་ཨིན་ནི་འདི་སྲིད་བྱུས་ཨིན་ཟེར་ང་བཅས་ང་གིས་གོ་དོ་བཟུམ་འབད་བ་ཅིན་ང་བཅས་ནཱ་འདི་པ་རའི་མ་རི་སི་ཀུལ་ད་བི་གར་པ་རའི་མ་རི་སི་ཀུལ་བཟོ་ནི་སྦེ་ཏེ་འཆར་གཞི་འདི་དེ་སྦེ་ཨིན་ཟེར་མས། དེ་འབདཝ་ད་ད་ལྟོ་ནི་ཡང་བཟོ་མ་བཏུབ། དེ་ལས་རོགས་རྫོང་ཁག་སོ་སོ་ནང་བལྟ་བ་ཅིན་ཀི་ལཱསི་བརྒྱད་འབད་མི་འདུག་ཟེར། ད་འདི་ག་དེ་ཨིན་ན་ཧ་མ་གོ། ང་བཅས་མི་སེར་ལུ་ཡང་ལོག་སྟེ་ལན་འདི་གནམ་མེད་ས་མེད་རྐྱབ་མ་ཚུགས་ཞུ་ནི་ལགས། ཨ་ནི་གིས་ང་བཅས་མི་སེར་དང་ང་བཅས་རྒེད་འོག་གི་བར་ན་ཡང་ཚིག་ཅིག་ཏེ་མི་སེར་གྱིས་ད་རྫོང་ཁག་ཚོགས་འདུ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གསུང་གྲོས་རེ་གནང་ཡི་ག་ལགས། ནཱ་གི་ཁ་ཐུག་ལས་ཞུ་བ་རེ་ཕུལ་ཡི་ག་ལགས། ད་ཨ་ནི་འདི་ང་བཅས་ཀྱི་རྫོང་ཁག་ཚོགས་འདུ་ལུ་ང་བཅས་ཚོགས་མ་རནམ་ལས་ར་ཁོང་གིས་ནཱ་བརྡབ་དགོ་པས་རོགས་ང་བཅས་ལུ་སི་ཀུལ་ལས་མར་ཕབ་དགོ་པས་སྦེ་སྦེ་ཕབ་ཞིནམ་ལས་ཏེ་ཕར་ཞུ་སྟེ་འབད་རུང་ར་ཏེ་སློབ་གྲྭ་ར་སྤོ་འབག་ཞིནམ་ལས་ཏེ་ནཱ་ཞུ་དགོཔ་ཅིག་མིན་འདུག། ཞུ་སྟེ་འབད་རུང་ར་ཏེ་གནམ་མེད་ས་མེད་ཨ་ནི་ཅིག་མིན་འདུག་ཟེར་ལོ། འདི་མ་འཐོན་ལགས། ཏེ་ནི་འདི་མ་འཐོན་ཨིནམ་ད་ལུ་ཏེ་ང་བཅས་མི་སེར་གྱིས་འདི་ང་བཅས་ཀྱིས་ར་རྒྱབ་སྐྱོར་མེདཔ་བཟུམ་སྦེ་ཏེ་མ་པ་འདི་ང་བཅས་ཀྱིས་འདི་ཤེས་རིག་བློན་པོ་ལུ་ཡང་ཡི་གུ་ཡིག་ཐོག་ཐོག་ཁར་ཡང་ཕུལ། ང་བཅས་སྔ་རྗེས་ཐོག་ཁར་ཡང་རྒྱས་ཞུ་ཡི་ལགས་ཞུ་ནི་འདི། ཏེ་ཨིན་རུང་ར་རོགས་སྲིད་བྱུས་ཀྱིས་སྦེ་ཨིན་ཟེར་སླབ་སྦེ་ཏེ་མ་པ་སྲིད་བྱུས་ང་བཅས་ར་ཨ་ནེ་སྦེ་བལྟཝ་ད་ཏེ་སྲིད་བྱུས་བཟུམ་ཅིག་མ་མཇལ་ཞུ་ནི། ཏེ་རྫོང་ཁག་མང་ཤོས་ནང་ར་ཀི་ལཱསི་བརྒྱད་འདུག། ཏེ་འདི་ག་དེ་སྦེ་ནཱ་ཅིག་གིས་ ལགས་སོ། ལགས་སོ། ད་གཞན་སྡེ་བཞི་གི་འབད་བ་ཅིན་ཏེ་ང་བཅས་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་གནས་ཡུན་ནང་བཞུགས་པའི་གི་སྐབས་ལུ་ཕབ་བཏང་བཏངམ་འབདཝ་ད་ཅིག་འབད་བ་ཅིན་ཏེ་འདི་ནང་ལུ་ད་ང་བཅས་ར་གི་རྫོང་ཁག་ཚོགས་འདུ་ནང་ལུ་ཚར་གཅིག་གྲོས་གཞི་ཅིག་བཙུགས། གྲོས་གཞི་ཅིག་བཙུགས་ཞིནམ་ལས་དེ་ལས་ཁོ་འདི་དང་འབྲེལ་བའི་གི་ཁོང་གིས་ལན་ཅིག་ག་ཅི་གསུང་ནི་ཨིན་ན་དེ་སྦེ་མཛད་པ་ཅིན་ང་བཅས་ཀྱིས་ད་འདི་ནང་ལུ་ལན་ཅིག་ཐོབ་ནི་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཨིན་རུང་ད་དོན་ཚན་འདི་གུ་ཨ་ནེམ་ཅིག་བཞག་སྦེ་ད་ང་བཅས་ར་གི་ད་རིས་ད་རྒེད་འོག་ནང་ལུ་ང་བཅས་ར་ད་གསར་སྒྲུབ་ཀྱི་མ་དངུལ་ད་འཆར་དངུལ་འདི་ཚུ་ཐོབ་ཨིན་མས་ལགས། ད་རྩིས་ལོ་2024དང་25གི་ད་ང་བཅས་ར་འདི་ནང་ལུ་གསར་སྒྲུབ་ཀྱི་མ་དངུལ་དང་འཁྲིལ་ཏེ་གིས་འབད་བ་ཅིན་ཏེ་ད་རིས་ནཱ་ཏེ་ཤེས་རིག་མུང་རྒེད་འོག་བཟུམ་ཅིག་ནང་འབད་བ་ཅིན་ཏེ་ད་ཞག་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་གྲོས་གཞི་ཅིག་ཐོན་ཏེ་གིས་འདུག་ལགས། འདི་ནང་ལུ་མ་དངུལ་ལས་བཅད་དེ་གིས་འབད་བ་ཅིན་ད་མ་དངུལ་བརྒྱ་ཆ་ལས་བཅད་དེ་གིས་འབད་བ་ཅིན་ཏེ་བརྒྱ་ཆ་48འདི་ནང་ལུ་ཏེ་མ་དངུལ་བཅད་དེ་གིས་འདུག་ཟེར། འཆར་དངུལ་འདི་ཏེ་བརྒྱ་ཆ་52དེ་ཅིག་འདི་འདི་ནང་གི་རྒེད་འོག་གི་ཁ་ཐུག་ལས་བཅད་མ་ཚུགས་པར་འདུག་ཟེར་དེ་སྦེ་བཀོད་དེ་གིས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་འཆར་དངུལ་འདི་ཚུ་བཅད་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་འདི་གི་སྐོར་ལས་འདི་ཚུ་ང་བཅས་ར་རྫོང་ཁག་ཚོགས་འདུ་ལུ་ཡང་ཏེ་ཐོན་ཡི་ཞུ་ནི་ལགས། དེ་གུ་ང་གིས་ཞུ་ཡང་ཞུ་ཡི། ང་བཅས་ཀྱིས་ཕར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ལུ་ད་ང་བཅས་ཀྱིས་ཡང་རེངཀ་སྦེ་ཐོནམ་ད་ང་བཅས་འདི་ཤེས་རིག་མུང་འདི་ཏེ་སེ་ཀེནཌ་ནང་ཟེར་ཨང་གཉིས་པ་ནང་སྦེ་ཨིན་མས། མ་པ་དྲག་ཤོས་གྲལ་ཁར་ཨིན་མས། ཨིན་ཏེ་ར་འབད་རུང་ཏེ་ང་གིས་ཞུ་ཡི་ལགས། ང་བཅས་ཀྱིས་པར་སེན་ཊེཇ་ཕབ་པ་ཅིན་བརྒྱ་ཆ་ལས་48རྐྱངམ་ཅིག་འབད་ནུག་ཟེར། ད་ཨ་ནི་འདི་གཅིག་ལས་འབད་བ་ཅིན་ད་ང་གིས་འབད་བ་ཅིན་དེ་མི་བདེན་ཟེར་ཞུ་ཡི། དེ་མ་བདེན་མི་འདི་ག་ཅི་སྦེ་ཞུ་བ་ཅིན་ང་བཅས་ཀྱི་བི་ལོག་གི་རེནཊ་གི་དེ་7.7། ད་འདི་གུ་ད་རིས་ང་བཅས་ཁོང་གིས་ད་གཞི་འདི་ག་ཅི་གུ་བཞག་ནུག་ཟེར་བ་ཅིན་ཨེསི་ཊི་པི་གི་ལས་འགུལ་ཆུང་བ་གི་དེ་ལས་ཨ་ནི་གི་མ་དངུལ་འདི་ཡང་ནི་གུ་བསྡམ་ནི་འདི་གིས་ཨིན་མས་ཟེར་ང་འདི་ཚུ་ཕར་ཨ་ནེ་སྦེ་ར་ཞུ་ཡི་ལགས། དཔྱེ་སྦེ་ཞུ་བ་ཅིན་ཤེས་རིག་མུང་རྒེད་འོག་གི་བཟུམ་ཅིག་དབང་དུ་བཏང་པ་ཅིན་བརྒྱ་ཆ་88ད་ཚ་དྲུག་ལྔ་དེ་ཅིག་འབད་ནུག་ལགས། གསར་སྒྲུབ་མ་དངུལ་ནང་ལས་ལགས། དེ་འབདཝ་ད་ཁོང་གིས་འདི་ཚུ་ཨ་ནི་པར་སེན་ཊེཇ་ཐོན་མི་ག་ལས་48ཐོན་མི་འདི་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། ཨེསི་ཊི་པི་མ་དངུལ་འདི་ཁོང་གིས་ང་བཅས་བི་ལོག་གི་རེནཊ་ང་བཅས་ལུ་སྤྲོད་བཞག། ད་ཨ་ནི་ང་བཅས་ལག་ལེན་འཐབ་ནི་གི་དོན་ལས་ད་ལྟོ་ཚུན་ཚོད་ལ་ལུ་རོགས་STP་དང་ཚོགས་ཆུང་གིས་ཕར་ཨ་ནི་ལཱ་འགོ་བཙུགས་མ་ཚུགས་ལགས། ད་ཨ་ནི་འདི་ཁོང་གིས་མ་དངུལ་ལས་ནམ་ཨ་ནི་ང་བཅས་ཀྱིས་བཏོན་ནུག་ཟེར་བ་ཅིན་ཕེབ་རུ་ཝ་རི་ཌེཊ་11་ཏ་རིག་11་གི་ནང་འཁོད་ལུ་ལགས་ས་སྒྲུབ་ལཱ་འབད་མི་གི་ཐེམ་ད་ལུ་བརྒྱ་ཆ་48་ཙམ་ཅིག་བཏོན་ནུག། དེ་འབདཝ་ད་ང་བཅས་ཀྱི་ཧོངས་ལས་ང་བཅས་ཀྱི་གཞུང་གི་ས་སྒྲུབ་ཀྱི་མ་དངུལ་ནང་ལས་འབད་བ་ཅིན་བརྒྱ་ཆ་86.65་འདི་ཤེ་རི་མུང་རྒེད་འོག་གི་འདི་བཟོ་ཟེར་ཞུ་ནི་ལགས། ད་ད་ལྟོ་ནཱ་མཐོང་སྣང་ལུ་48་ཐོན་མི་འདི་ད་ཞུ་དོ་བཟུམ་སྦེ་ཨ་ནི་STP་མ་དངུལ་འདི་གིས་སྦེ་ཐོན་ནུག་ཟེར། འདི་ང་བཅས་ལུ་དབང་ཚད་མེད་ལགས་STP། ཁོང་གིས་བློག་གི་རེནཊ་འབད་ས་ང་བཅས་སྦྱིན་བདག་སྦེ། ཁོང་གིས་ང་བཅས་ལུ་ཊེན་ཌར་རྐྱབ་བཏང་ནི་གི་ད་ལྟོ་ཁོང་ཡར་ལས་ཏན་ཏན་ཅིག་མེད་པར་ད་ལྟོ་ནི་བྱིན་ནི་ད་ང་བལྟ་བ་ཅིན་ཅིག་ཟླཝ་3་དེ་ཅིག་མ་འགྱོ་ཞུ་ནི་ལགས། ད་SDB་གི་བ་ཇེཊ་ནང་ཨིན་ན་ལགས། SDB་གི་ཨ་ནི་ད་SDB་ཟེརཝ་ད་ལུ་ད་Small Development Grant་ཟེར་ཏེ་ང་བཅས་ར་གོང་འཕེལ་ཆུང་བའི་གི་ལས་འགུལ་མ་དངུལ་འདི་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་མ་དངུལ་ནང་ལུ་བཟུམ་ཅིག་འབད་རུང་ད་འདི་ནང་ལུ་ཏེ་ག་དེ་སྦེ་ཟེར་དོ་ལགས། དེ་ལས་བརྟེན་ཏེ་གིས་སྦེ་ཅིག་མ་པ་ཏེ་ག་ཅི་ནང་ལུ་ནཱ་བུ་གི་ཁ་ཐུག་ལས་ལཱ་ག་ཅི་ནང་ལུ་ཏེ་ལག་ལེན་འཐབ་དོ་ག་ཟེར་མི་ཅིག་ལགས། ད་འདི་དང་འབྲེལ་བའི་གི་ད་འདི་ནང་ལུ་ཡང་སྒྲིག་གཞི་ལམ་ལུགས་སོ་སོ་སྦེ་ཡོདཔ་ཨིན་ན། ཡང་ཅིན་ཏེ་ནཱ་བུ་གི་ཁ་ཐུག་ལས་ར་འདི་ཚུ་གཙོ་རིམ་བཟུང་ནི་གི་ནང་འབད་རུང་ག་ཅི་འབད་རུང་དབང་ཚད་ནང་ཏེ་རྒེད་འོག་གི་རྒཔོ་འདི་ཚུ་ལུ་ར་ཡོདཔ་ཨིན་ན་ག་དེ་སྦེ་སྨོ་ལགས་འདི། ལགས་སོ། མ་པ་ཨ་ནི་འདི་ད་ལྟོ་ཁོང་གིས་གནང་མི་འདི་ག་དེ་སྦེ་གནང་ནུག་ཟེར་བ་ཅིན་ང་བཅས་བློག་གི་རེནཊ་སྦེ་ར་གནང་ནུག་ལགས། ཤེ་རི་མུང་རྒེད་འོག་རྐྱངམ་ཅིག་མེན་ལགས། ང་བཅས་རྒེད་འོག་ག་ར་ལུ་ས་ཡ་5.1་འདི་ཁོང་གིས་ང་བཅས་བློག་གི་རེནཊ་དང་གཅིག་ཁར་བསྡབས་ཏེ། དེ་འབདཝ་ད་ལཱ་འབད་བའི་ནམ་དུས་ལུ་འདི་ཁོང་གིས་ང་བཅས་ལུ་ད་ལྟོ་ཚུན་ཚོད་STP་གི་འདི་ད་ལྟོ་བྱིན་ནི་ཟླཝ་3་དེ་ཅིག་མ་འགྱོ་ལགས། ལཱ་འབད་ཆོགཔ་སྦེ། དང་པ་ས་ཅིག་ང་བཅས་རྒེད་འོག་ལས་བཙུགས་མི་འདི་གིས་བཏུབ་སྦེ་བཞག། ད་ལོ་ཁོང་ར་གིས་ལོག་སོ་སོ་སྦེ་ཁོང་གི་ལཱ་ཁེ་དབང་ཅིག་ཁོང་ར་གིས་སོ་སོ་སྦེ་ལག་ལེན་ཅིག་འཐབ་འབདཝ་ད་ང་བཅས་ཀྱིས་ད་ལྟོ་ཊེན་ཌར་ར་ལ་ལུ་ནང་འདི་ད་ལྟོ་འབད་མ་ཚར་ཞུ་ནི་ལགས། མོང་སྒར་རྫོང་བཟུམ་ཅིག་འབད་བ་ཅིན། ང་བཅས་ར་བློག་གི་རེནཊ་བཟུམ་ཅིག་སྔོན་མ་ང་བཅས་རྒེད་འོག་ནང་བཞིན་མ་དངུལ་བཟུམ་ཅིག་ར་བཞག་དཔ་འདྲཝ་ཅིག་འབད་བ་ཅིན་འདི་ད་འདི་མ་ལུས་འོང་ལགས། ད་དེ་ཚེ་ང་བཅས་རྫོང་ཁག་ཚོགས་འདུ་ལས་ང་གིས་ཞུ་ཡི་ཨ་ནི་འདི་ང་བཅས་ཀྱིས་མི་བདེན། ང་བཅས་ཀྱིས་ལཱ་བཀལ་མ་ཚརཝ་མེན། ང་བཅས་ལུ་བཀལ་ཚར་ཡི་ཟེར། བརྒྱ་ཆ་86་ལྷགཔ་ཅིག་བཟོཝ་ད་ནཱ་བུ་48་ཐོན་མི་འདི་མི་བདེན། མ་བདེན་མི་འདི་ཏེ་གཙོ་རང་ད་ཅི་གོང་ལས་ཞུ་དོ་མ་ནི་གི་སྦེ་ལུས་སོ་སྦེ་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ནང་བཞིན་མ་དངུལ་ནང་ལས་འདི་ལཱ་མ་འབདཝ་མེད་ལགས། ད་ད་རིས་འབདཝ་ད་འདི་ད་ཁ་ཙ་ང་ཨེ་ཀའུན་ཊིང་ལས་ང་བཅས་རྫོང་ཁག་དངུལ་རྩིས་ཀྱི་ཡིག་ཚང་ནང་ལས་སྦེ་ང་ཐོ་ཅིག་ལེན་ད་འབདཝ་ད་ང་བཅས་ཀྱིས་ད་བརྒྱ་ཆ་8་དེ་ཅིག་ལས་མ་ལུས་པས་ལགས། ཏེ་རུང་ཡང་ད་ཨ་ནི་འབདཝ་ད་ཅིག་ལས་འབདན་ཏེ་ལཱ་འབད་དེ་ར་འབད་རུང་ཨ་ནི་བཟུམ་མཐོང་སྣང་ནང་ལུ་ཨ་ནི་བཟུམ་ཐོན་འབདཝ་ད་ཨ་ཅི་ག་ཅི་སླབ་ན་ད་སེམས་ཅིག་མ་དགའཝ་ཅིག་སྦེ། ད་མ་པ་ངོ་མ་འདི་ནང་ལུ་ཁྱད་པར་འགྱོ་མི་འདི་ཏེ་ད་རེས་གཞུང་ལས་གནང་མི་གི་ད་འཆར་དངུལ་ང་བཅས་ར་ས་སྒྲུབ་ཀྱི་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ནཱ་བུ་གི་ཁ་ཐུག་ལས་ལཱ་འདི་ཚུ་འདི་བརྒྱ་ཆ་80་དེ་ཅིག་ཏེ་ནཱ་གིས་གནང་ཚར་ཡི་ཟེར། དེ་འབདཝ་ད་ལུ་ད་རེས་བརྒྱ་ཆ་9་བཏོན་པའི་སྒང་ལས་ད་ང་བཅས་ར་གི་ལས་འགུལ་ཆུང་བའི་གི་ད་གོང་འཕེལ་ཆུང་བའི་གི་ལས་འགུལ་གྱི་མ་དངུལ་འདི་ཡང་ས་སྒྲུབ་དང་གཅིག་ཁར་ལུ་བསྡབས་པའི་སྒང་ལས་དེ་ལས་ད་ལཱ་འབད་བའི་གི་བརྒྱ་ཆ་འདི་ཏེ་འདི་ནང་ལུ་ཉུང་སུ་སྦེ་ཐོན་མི་འདི་དེ་ལས་བརྟེན་ཏེ་ཨིན་ཟེར་ནཱ་གི་ཁ་ཐུག་ལས། ང་ད་ཞུ་མི་ད་ཨ་ནི་སྦེ་ལགས། ལགས་སོ་ལགས་སོ། ད་ང་བཅས་ཀྱི་ས་སྒྲུབ་མ་དངུལ་འདི་ང་བཅས་ལས་འབད་བ་ཅིན་ལཱ་འབད་ཚར་ཡི་ཟེར་ར་ཨིན་པས་ལགས། བརྒྱ་ཆ་86། དེ་འབདཝ་ད་ཕར་བརྒྱ་ཆ་ཐོན་མི་སྒང་ལས་མར་སྦེ་ལུས་མི་འདི་ས་སྒྲུབ་ཀྱི་མ་དངུལ་གུ་ཁོང་གིས་ལས་འགུལ་ཆུང་བ་གི་མ་དངུལ་འདི་བསྡབས་བཞག་ནི་འདི་གིས། ལགས་སོ། གནམ་མེད་ས་མེད་ཧ་གོ་ཡི་ལགས། བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རེས་ཏེ་ང་བཅས་ར་ས་སྒྲུབ་ཀྱི་མ་དངུལ་འདི་ཚུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་བའི་གི་ནམ་དུས་ལུ་འདི་དང་པ་ར་ང་བཅས་ར་ཏེ་རྒེད་འོག་ཚོགས་སྡེ་ནང་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་རྒེད་འོག་ཚོགས་སྡེ་ཚོགས། དེ་ལས་རྐྱངམ་ཅིག་འདི་ནང་ལུ་གཙོ་རིམ་འདི་ཚུ་བཟོ་སྟེ་གི་སྦེ་ཕྱག་ལཱ་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ཅིག་ད་མི་སེར་འདི་ཚུ་ཡང་འདུག། མི་སེར་གྱི་བསམ་འཆར་འདི་ཚུ་བསྡུ་ལེན་འབད། དེ་ལས་འདི་ཚུ་གཙོ་རིམ་འདི་ཚུ་ག་དེ་སྦེ་བཟོ་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་མ་པ་འདི་འདི་ནམ་སེང་ཞུ་དགོཔ་ཅིག་མིན་འདུག་ལགས། འདི་འདི་ང་བཅས་ར་LG་ཨེཀཊ་ནང་ར་ག་དེ་སྦེ་འབད་དགོཔ་ཨིན་ན་ག་དེ་སྦེ་མཛད་དགོཔ་ཨིན་ན་འདི་འདི་རུང་ཧིང་སངས་ས་འདུག་ཞུ་ནི། ཨིན་དེ་ར་འབད་རུང་ན་ད་ལྟོ་ནཱ་གིས་གསུང་གོ་སྐབས་གནང་མི་འདི་ལུ་ལན་ཅིག་ཞུ་བ་ཅིན་མ་པ་གཙོ་བོ་ར་ང་བཅས་ཀྱི་ས་སྒྲུབ་མ་དངུལ་ལྷོད་པའི་ནམ་དུས་ལས་ང་བཅས་རྒེད་འོག་ཚོགས་སྡེ་མ་ཚོགས་པའི་སྔོན་མ་ལས་སྤྱི་འོག་གུ་རོགས་ཚོགས་པ་གིས་སྦེ་འགོ་འདྲེན་འཐབ་སྟེ་མི་སེར་སྤྱི་འོག་རེ་རེ་ལུ་མི་སེར་འཛོམས་ཞིནམ་ལས་མི་སེར་གྱི་རེ་འདུན་ག་ཅི་ཡོད་ག་ཟེར། ད་དཔྱེ་སྦེ་ཞུ་བ་ཅིན་ང་བཅས་རྒེད་འོག་ཅིག་ནང་ང་བཅས་ནཱ་བཟུམ་སྦེ་སྤྱི་འོག་ལྔ་ཡོད། སྤྱི་འོག་ལྔ་གི་ནང་ན་ལུ་དང་པ་དཔེ་འབད་བ་ཅིན་ནཱ་ཤེ་རི་མུང་རྒེད་འོག་ནང་ལས་གསེར་གཞོང་སྤྱི་འོག་བཟུམ་ཅིག་ཆ་བཞག་པ་ཅིན་རོགས་གསེར་གཞོང་སྤྱི་འོག་གི་ཚོགས་པ་གིས་སྦེ་རོགས་མི་སེར་དང་བསྟུན་གྲོས་རྐྱབ་འཛོམས་འདུ་རྐྱབ། ཏེ་ཁོང་གིས་སྦེ་ང་བཅས་ལུ་ཐོ་ཅིག་འབག་སྟེ་འོང་ལགས། ད་གསེར་གཞོང་སྤྱི་འོག་ལུ་དཔེ་འབད་བ་ཅིན་འཐུང་ཆུ་ཨ་ནེམ་ཅིག་དགོ་པས་ཟེར། དེ་དང་འདྲཝ་སྦེ་སོ་ནམ་ཞིང་ལམ་འདི་ཨ་ནེམ་ཅིག་དགོ་པས་ཟེར། དེ་གིས་མ་དོ་ང་བཅས་སྒོ་ནོར་དང་སོ་ནམ་ལུ་དེ་ལས་ཨ་ནེམ་ཅིག་དགོ་པས་ཟེར་མི་ཁོང་གིས་ཐོ་ཅིག་འབག་སྟེ་ང་བཅས་ལུ་ཕུལ་འོང་ལགས། ཏེ་འདི་ཅོག་ར་འཐདཔ་སྦེ་ང་བཅས་སྤྱི་འོག་ལྔ་ཆ་ར་འདི་བསྡུ་ལེན་འབད་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ཚོགས་པའི་ནམ་དུས་ལུ་ང་བཅས་ར་འཐུས་མི་བདུན། ད་རྒེད་འོག་ཚོགས་སྡེ་ཟེར་རུང་ང་བཅས་འཐུས་མི་བདུན་ར་ཨིན་ལགས། ཚོགས་པ་ལྔ་དང་དམངས་མི་ང་ར་བཙུགས་ད་ང་བཅས་མི་བདུན་གྱིས་སྦེ་ད་འདི་ཚེ་ང་བཅས་ཀྱིས་ད་ཨ་ནི་ཚུ་ལུ་ཏེ་མ་དངུལ་བགོ་བཀྲམ་འདི་འདི་ནང་སྦེ་ཏེ་ག་ཏེ་བཏང་དགོཔ་ཐད་རི་བ་རི་ག་ཏེ་འདུག་ག། ཏེ་ད་ཚོགས་པའི་ནམ་དུས་ལུ་འདི་མ་པ་ཁེ་དབང་འདི་ང་བཅས་མི་བདུན་ཙམ་ཅིག། དེ་འབདཝ་ད་ང་བཅས་ཀྱི་ནཱ་ལས་ཁུངས་ཁག་གི་འགོ་དཔོན་དེ་དང་འདྲཝ་སྦེ་ང་བཅས་ར་རྫོང་ཁག་ལས་ དངུལ་རྩིས་ཀྱི་འགོ་དཔོན་དེ་དང་འདྲ་བའི་ང་བཅས་ཀྱི་ཨིན་ཇི་ནར་ཏེ་ག་ར་ནཱ་འགྱོ་འོང་ལགས། ད་ཁོང་ཆ་ཁྱབ་བཞུགས་ཏེ་ང་བཅས་ཀྱི་ལམ་ལུགས་ལས་ཨ་ཙི་རེ་ཕར་དང་ཚུར་འགྱོ་བ་ཅིན་ང་བཅས་ལུ་ལམ་སྟོན་གནང་མི་འདི་ང་བཅས་རྒེད་འོག་བདག་སྐྱོང་དང་ད་དེ་དང་འདྲ་བའི་རོགས་ཁོང་འབྲེལ་བ་ཡོད་མི་གི་འགོ་དཔོན་ཚུ་གིས་སྦེ་ང་བཅས་ལུ་ཨ་ནི་སྦེ་ད་དེ་སྦེ་བཅད་དོ་ཞུ་ནི་ལགས། ཏེ་མ་པ་ང་བཅས་ཕར་རྫོང་ཁག་ཚོགས་འདུ་ནང་ལུ་འདི་ད་རྒེད་འོག་གི་རེ་ངན་སྐོར་ལས་གནམ་མེད་ས་མེད་གསུང་གྲོས་གནང་དགོཔ་ཡང་ཐོན་མི་ཐོན་ལགས། ཐོན་གནང་དགོཔ་ཡང་མེད། དེ་འབདཝ་ད་ང་བཅས་ནཱ་ལས་ཆ་འཇོག་གྲུབ་ཞིནམ་ལས་ང་བཅས་ཀྱིས་ཕར་ལུ་སྙན་ཞུ་ཅིག་ཏེ་ཕར་ཕུལ་དགོ་ཟེར་ཞུ་ནི་ལགས། ཨ་ནི་ཙམ་ཅིག་རེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་ད་རིས་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལས་ཕར་ད་ཅི་ག་ཅི་ཚུད་དེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་ནང་ལས་ཕར་ད་ང་བཅས་ར་གི་མ་དངུལ་འདི་ཚུ་མང་ཤོས་ཅིག་ད་རིས་ད་མ་དངུལ་ཟེརཝ་ད་ལུ་འདི་ང་བཅས་ར་ད་Local Government Development Grant འདི་མས་ལགས། འདི་ས་གནས་གཞུང་གི་ད་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་མས་ཟེར་ཞུ་ནི་ལགས། ད་འདི་ང་བཅས་ར་གི་རྒེད་འོག་གི་ཁ་ཐུག་ལས་མང་ཤོས་ཅིག་ཏེ་ཆོས་དང་ལམ་སྲོལ་གུ་དེ་ལས་ང་བཅས་ར་གི་སོ་ནམ་ཞིང་ལམ་གུ་ཤུགས་བཏོན་ཏེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་ད་ང་བཅས་ར་གི་སྒྲིག་གཞི་ལམ་ལུགས་གུ་བཀལ་ཏེ་གི་འབད་བ་ཅིན་མང་ཤོས་ཅིག་ད་ང་བཅས་ར་མི་སེར་ལུ་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་གཏང་དགོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་ཏེ་ནཱ་རྒེད་འོག་ནང་ལས་ཕར་ཏེ་དེ་བཟུམ་མའི་གི་དཀའ་ངལ་ཅིག་ག་ཅི་ལས་བརྟེན་ཏེ་གི་སྦེ་ད་ང་བཅས་ར་གི་འབབ་ཁུངས་ཐོན་ས་གི་ས་གོ་ནང་མེན་པར་འབད་ཞིནམ་ལས་ད་ཆོས་དང་ལམ་སྲོལ་གུ་ཏེ་སོ་ནམ་ཞིང་ལམ་གུ་གཏང་དགོ་མི་འདི་རྒྱུ་མཚན་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། མ་པ་དང་པ་ར་ང་བཅས་ཆོས་ཀྱི་དབང་དུ་ཞུ་བ་ཅིན་མ་པ་གཞན་རྒེད་འོག་ད་འདི་ང་ཞུ་ནི་མེད། མ་པ་ང་ར་ནཱ་རྒེད་འོག་གི་ང་ལྷོད་པའི་ནམ་དུས་ལུ་འདི་མ་པ་མ་བཏངམ་འདི་མེན་ལགས། རྒྱབ་སྐྱོར་ཕུལ། དེ་འབདཝ་ད་ཨ་ནེམ་ཅིག་ཏེ་གནམ་མེད་ས་མེད་བརྒྱ་ཆ་ལས་དྲགཔ་འདི་མ་ཕུལ་ཟེར། དེ་འབདཝ་ད་ཕུལ་དགོཔ་འདི་གནམ་མེད་ས་མེད་གལ་ཆེ་ཟེར། ད་ནི་འདི་ང་ཕྲང་སྟེ་ར་ཞུ་དགོ་པས། ག་ཅི་ར་མཛད་དེ་ར་འབད་རུང་དང་པ་རང་བཟའ་ནི་ལས་བཞག་སྦེ་དཀོན་མཆོག་གསུམ་ལུ་གསོལཝ་བཏབ་དགོ་པས། ད་ཤེར་མོང་བཟུམ་ཅིག་འབད་བ་ཅིན་ང་བཅས་མི་ལུ་འབད་བ་ཅིན་སྟོང་ཕྲག་བཞི་མ་ལངམ་ཅིག། ད་ཨ་ནི་ཚུ་ལུ་ལེགས་ཤོམ་ཅིག་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ད་ཨ་ནི་ཅིག་ཁག་ཆེ་ཟེར། ཨིན་དེ་ར་འབད་རུང་མ་པ་རུང་གནམ་མེད་ས་མེད་ཏེ་མ་འབད་དེ་རྒྱབ་སྐྱོར་ཕུལ་མ་ཚུགས། ད་ཤེར་མོང་རྒེད་འོག་ལུ་འབད་བ་ཅིན་གྲྭ་ཚང་གསུམ་དེ་ཅིག་ནང་ལུ་ང་ལོ་ཨ་རྟག་ར་ཕུལ་དོ་ཕུལ་ནི་འདི་དེ་འབདཝ་ད་བརྒྱ་ཆ་10་དང་ཏེ་15་ནང་ན་འདི་ཕུལ་ཕུལ་འོང་ཟེར། ཏེ་ན་ཧིང་ལས་འབད་བ་ཅིན་ཏེ་བརྒྱ་ཆ་10་ལས་ཕུལ་མ་ཚུགས་ལགས། སྒྲིག་གཞི་ར་བརྒྱ་ཆ་10་སྦེ་འོང་ནི་འདི་གིས་ང་བཅས་ད་ནི་གུ་ར་བཞག་ཡི་ཞུ་ནི། ད་འདི་དང་འདྲཝ་སྦེ་ཅིག་ང་བཅས་འདི་ཚེ་རྫོང་ཁག་ཚོགས་འདུ་ལས་ཐོན་ཏེ་མོང་སྒར་རྫོང་ཁག་འདི་གཙོ་བོ་ར་སོ་ནམ་ཞིང་ལམ་དང་ཆོས་སྡེ་དང་ལམ་སྲོལ་མངམ་ཡར་སོ་ནུག་ཟེར་མས། ཏེ་མ་པ་ང་འདི་ཚེ་ཞུ་ཡི་ཕྲང་སྟེ་ར་ཞུ་དགོ་པས། ད་ང་འདི་ནཱ་ཨོ་ཌིཊ་ཀྱི་ང་བཅས་རྩིས་ཞིབ་དབང་འཛིན་གྱི་ལོ་གཉིས་དེ་ཅིག་འགྱོ་དོ། དེ་འབདཝ་ད་ཁོང་གིས་ངེ་མེ་མོ་དང་འཐེན་འཐེནམ་འདི་མེད། ཏེ་ང་བཅས་ལམ་ལུགས་དང་ཨ་ཙི་མི་འཕྲོད་ཟེར། ཏེ་མ་པ་ཕྲང་སྟེ་ར་ཞུ་དགོ་པས། ང་ཁོང་ལུ་ཡང་དེ་སྦེ་ར་ཞུ་ཡི་ལགས། ད་མ་པ་འདི་ཁོང་གིས་གཙོ་བོ་ར་ག་ཅི་འདུག་ཟེར་བ་ཅིན་ཁོང་གི་ལམ་ལུགས་ཅིག་འདི་དགོ་པས། མ་པ་ངོ་མ་འདི་ང་བཅས་དབང་རྩིས་འདི་ཕྱིར་སྤེལ་ཨིན་ཟེར། ལགས། ང་བཅས་ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ནཱ་གིས་གསུང་དོ་བཟུམ་སྦེ་དབང་རྩིས་ཕྱིར་སྤེལ་གུ་གཞི་བཞག་དེ་ལས་ས་གནས་གཞུང་གི་བཅའ་ཁྲིམས་གུ་གཞི་བཞག་སྟེ་གི་སྦེ་འབད་དེ་འབད་ཟེར་རུང་ད་ཅི་ནཱ་གིས་གསུངས་ཏེ་སྨོ་ལགས། ས་གནས་གཞུང་གི་ཏེ་ང་བཅས་ར་ཁྲིམས་དང་འཁྲིལ་བ་ཅིན་དབང་རྩིས་འདི་ཏེ་རྒེད་འོག་གི་ཏེ་བདག་སྐྱོང་ལུ་འདུག་ཟེར་ཞུ་ནི་ལགས། རྒེད་འོག་གི་རྒཔོ་འདི་ཚུ་ལུ་འདུག། ཨིནམ་ད་ལུ་དབང་རྩིས་ཅིག་འདི་ནང་ལུ་ཁྲིམས་ནང་ལུ་གསལ་རེ་རེ་ཧིང་སངས་ས་སྦེ་བཀོད་དེ་གི་སྦེ་ཡོདཔ་འདི་གིས་འབད་དེ་འབད་ཟེར་རུང་ད་སྒྲིག་གཞི་ལམ་ལུགས་གུ་བརྟེན་ཏེ་གི་སྦེ་ཕྱག་ལཱ་འབདཝ་ད་སྟབས་མ་བདེཝ་ཅིག་ག་དེ་སྦེ་ཐོནམ་མས་ལགས། ལགས་སོ་ལགས། ད་དང་པ་ར་ད་ཅི་འཕྲོ་མཐུད་དེ་ར་སོ་ནམ་ཞིང་ལམ་གྱི་འདི་ད་ང་བཅས་ཀྱི་ཨ་ནི་འདི་མ་པ་འདི་ནཱ་ད་ལྟོ་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན་ལགས། དབང་ཚད་འདི་ང་བཅས་ལུ་སྤྲོད་ནུག། ང་བཅས་ལོ་ཀལ་གོ་ཝར་མེནཊ་ཨེཀཊ་ནང་ར་ཚུད་དེ་འདུག་ལགས། ཧིང་སངས་ས་སྦེ། ཨིན་རུང་ར་མ་པ་ཏེ་རོགས་ཀྱིས་སྒྲིག་གཞི་ཅིག་ཡང་བཟོ་ནུག། སྒྲིག་གཞི་ཅིག་དགོ་ནི་འདི་དགོ་པས་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ད་ཨ་ཙི་རེ་སྒྲིག་གཞི་ཅིག་འབད་བ་ཅིན་ད་རིས་ནངས་པ་ང་བཅས་མི་གིས་སངས་མ་རྒྱས་པའི་སེམས་ཅིག་འབད་བ་ལགས། ཨ་ཙི་ཅིག་ཡ་ད་མ་འདི་འགྱོ་ནི་མས། དེ་འབདཝ་ད་གཙོ་བོ་ར་ཁོང་གི་སྒྲིག་གཞི་འདི་ཨ་ཙི་རེ་འགྱུར་བཅོས་འབད་ནི་རན་ཆི་འདུག་ཟེར་ང་འདི་རྫོང་ཁག་ཚོགས་འདུ་ལས་ཞུ་ཡི་ལགས། དེ་དང་འདྲཝ་སྦེ་ང་ཨ་རོགས་རྩིས་ཞིབ་དབང་འཛིན་འགྱོཝ་ད་ཡང་ཞུ་ཡི། ཏེ་གཙོ་བོ་ཕྲང་སྟེ་ར་ཞུ་དགོ་པས། ང་བཅས་ཀྱིས་ནམ་ར་འབད་རུང་ཨ་ནི་ང་བཅས་ཀྱིས་སྒྲིག་གཞི་བཟོཝ་ད་འདི་གནས་སྟངས་ཅིག་ཁོང་གི་ས་གོ་ཁོ་ར་སྡོད་ས་ལུ་རྐྱངམ་ཅིག་གཟིགས་སྦེ་བཟོ་དོ་བཟུམ་ཅིག་མཇལ་ཡི་ཟེར་དེ་སྦེ་ར་ཞུ་ཡི་ལགས། ད་ང་བཅས་ད་སོ་ནམ་ཞིང་ལམ་བཟུམ་ཅིག་འབད་བ་ཅིན་ཁོང་གིས་ད་ལྟོ་སོ་ནམ་ག་རི་སྣུམ་འཁོར་ལམ་ལས་འབད་བ་ཅིན་ག་འདྲ་ཨ་ནེམ་ཅིག་གི་ནང་འཁོད་ནང་ལུ་འདི་རྐྱངམ་ཅིག་ཨ་ནི་ལས་ཕྱི་ཁར་རྐྱངམ་ཅིག་ང་བཅས་ཀྱི་ལམ་འདི་སྣུམ་འཁོར་ལམ་འདི་བཏོན་ཆོག་ཟེར། ཏེ་ང་དེ་སྦེ་ར་ཞུ་ཡི། ད་དེ་སྦེ་སྡོད་ད་པ་ཅིན་ང་བཅས་ལམ་ལུགས་དང་འཁྲིལ་ཏེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་མི་བདེ་མས་ཟེར། ད་ང་བཅས་ནཱ་ཤེར་མོང་རྒེད་འོག་གི་དབང་དུ་བཏང་བ་ཅིན་སོ་ནམ་ཞིང་ལམ་མ་རྒྱག་ཚུགས་ཡོད་ལགས། མི་ཡར་རྒྱས་འགྱོ་དགོ་པ་ཅིན་དང་པ་སོ་ནམ་ཞིང་ལམ་ཅིག་དགོ་པས། གཟུགས་ཁམས་སྒྲིང་ཏོང་འཕྲོད་བསྟེན་སྒྲིང་ཏོང་ཏོ་ཡང་དགོ་པས། ཏེ་སྐྱབས་དང་འགན་འཛིན་མི་ཅིག་དགོ་པས་ཟེར། ད་ཨ་ནི་གསུམ་འདི་མེད་པ་ཅིན་ཏེ་མི་སེར་གྱིས་ང་བལྟ་བ་ཅིན་སོ་ནམ་དང་སྒོ་ནོར་ལུ་རྐྱངམ་ཅིག་ཕར་རྒྱབ་སྐྱོར་ཕུལ་བཞག་སྟེ་ར་འབད་རུང་ཡར་རྒྱས་འདི་འགྱོ་ལཱ་ཁག་འདུག་ཟེར། ད་ཡིབ་ཅིག་ད་ང་བཅས་ནཱ་ཐི་ལིང་ཁྲ་མོ་བཟུམ་ཅིག་འབད་བ་ཅིན་ད་རིས་འདི་ག་ལམ་ཧེ་ཅིག་ལགས། ང་ཧེ་ཤིམ་རེ་སྣུམ་འཁོར་ལམ་འདི་ ཡོདཔ་ཅིག་གང་དྲག་ལྔ་ལྔ་དྲུག་དྲུག་གྱེས་བཏབ་པར་འོང་དགོ་པས། ད་ཨ་ནི་བཟུམ་ཅིག་སོ་ནམ་ཞིང་ལམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ཡར་རྒྱས་འགྱོ་མི་དེ་མས་ཟེར་ལགས། ད་ཅི་ད་ཅི་ནཱ་གིས་གསུངས་ཏེ་ཁེ་དབང་འདི་ང་བཅས་ལུ་འདུག་དབང་ཚད་འདི། དེ་འབདཝ་ད་སྒྲིག་གཞི་གིས་མེད་ཟེར་ཨ་ནི་འདི་མ་པ་ཨ་ཙི་ཙི་སྟབས་བདེ་མི་བདེ་ལགས། དེ་ལས་བརྟེན་ཏེ་གིས་ལཱ་འདི་ཚུ་ཡང་ཕྱིས་མས་ག་ལགས། ག་དེ་སྦེ་འདུག་ལགས། ད་ལཱ་འདི་ཕྱིས་ནི་འདི་མ་པ་ཕྲང་སྟེ་ཞུ་ཡི་རོགས་རྒེད་འོག་མང་ཤོས་ར་ཕྱིས་པས་ལགས། ད་ལམ་ལུགས་ཚུ་དང་འཁྲིལ་དགོ་པས། ཏེ་ཕྲང་སྟེ་ཞུ་ཡི་ང་འདི་ག་ལན་ས་གནམ་མེད་ས་མེད་མ་འཕྲོད། ང་ཐག་བཅད་དེ་ར་ཧ་ལམ་ཅིག་འབད་འབད། ཏེ་ང་ཆ་རོགས་ཚུ་ལུ་ཞུ་ཡི། ཆ་རོགས་ཚུ་གིས་སླབ་མས། ཉེན་ཁ་འོང་མས་ཟེར། ཉེན་ཁ་ཁྱད་མེད་ང་འབག་གེ་ཟེར། ད་རང་གི་ཁྱིམ་གྱི་དོན་ལས་འབད་ད་པ་ཅིན་ཏེ་ལཱ་སོ་སོ་མས། ཏེ་ལམ་ལུགས་དང་ཏེ་མི་འཁྲིལ། ཏེ་ལམ་ལུགས་དང་འཁྲིལ་དགོ་པ་ཅིན་ཏེ་ལཱ་འབད་མི་བདེ་མས་ཞུ་ནི་ལགས། ད་ཨ་ནི་ང་གིས་ལོག་ཅི་ལོག་ཅི་ར་ཞུ་ཡི། ད་ཨ་ནི་འདི་ལམ་ལུགས་འདི་ང་བཅས་བསྒྱུར་བཅོས་ཅིག་འབད་གནང་ཟེར། མི་སེར་ཡར་རྒྱས་འགྱོ་དགོ་པ་ཅིན་ཏེ་དབང་ཚད་འདི་ད་ལག་ཆ་ང་བཅས་ལུ་སྤྲོད་བཞག་པའི་ཕར་ངོ་མ་ཐབས་ར་ཏོ་འདི་ཁོང་གིས་བཟུང་བཞག་པ་ཅིན་ལཱ་འབད་འོང་འདི་མི་བདེ་ལགས། ད་ཨ་ནི་འདི་ད་ཧིང་སངས་ས་ཞུ་དགོཔ་མིན་འདུག། ག་གིས་མཁྱེན། ད་ཨ་ནི་ཅིག་ཞུ་ནི་སྦེ་ཨིན་ན་མ་པ། ད་རིས་ང་བཅས་ར་འདི་ལཱ་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རྒྱལ་ཁབ་འདི་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་རིས་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་ནང་ལས་ཕར་ཏེ་ང་བཅས་ར་གི་རྒེད་འོག་གི་ཁྲི་འཛིན་འདི་ཚུ་ད་འདི་ལཱ་ཤེས་ཡོན་ཅིག་ཡོད་པ་ཅིན་འདི་གིས་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་ཅི་ཞུ་དོ་བཟུམ་སྦེ་རྒེད་འོག་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་མང་ཤོས་ཅིག་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་དགོཔ་ཐོན་སྦེ་འབདཝ་ད་ལུ་ད་འདི་ནང་ལུ་འདི་ལཱ་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོརཝ་མས་ག། ག་དེ་སྦེ་ཅིག་འདུག་ལགས། ནཱ་གི་ད་བསམ་འཆར་ཅིག་ལགས། ལགས་སོ་ལགས། གནམ་མེད་ས་མེད་ལེགས་ཤོམ་ཨིན་ལགས་ཨ་ནི། ཏེ་དེ་ཚེ་རོགས་བཙག་འཐུ་ལྷན་ཚོགས་ཀྱི་སྤྱི་ཁྱབ་ཀྱིས་ང་ལུ་ཚར་གཅིག་ང་བཅས་མཇལ་འབདཝ་ད་འདི་གི་སྐོར་ལས་གསུངས་ནི་ལགས། མ་པ་ཕྲང་སྟེ་ར་ཞུ་དགོ་པས། མ་པ་ག་ཏེ་འགྱོ་རུང་ཡོན་ཏན་མེད་པ་འདི་ཨ་ཙི་ལཱ་ཁག་བཏང་འོང་ཟེར། ཏེ་འདི་དགོཔ་འདི་ཁག་ཆེ་ཟེར། ད་ད་ལྟོ་ཚུན་ཚོད་འདི་ང་བཅས་འབྲུག་ལཱ་ཤེས་ཡོན་འདི་ཡང་ང་བཅས་ཀྱི་རྫོང་ཁག་རྐྱངམ་ཅིག། ཏེ་མ་པ་འདི་གཙོ་བོ་ར་ལཱ་འབད་ནི་འདི་ཨིང་སྐད་འདི་ཡང་འབྲུག་ལཱ་ཤེས་ཡོན་ཅིག་ད་ནཱ་ལས་སྦེ་ད་ང་བཅས་ཀྱི་རོགས་མཐོ་རིམ་བཟོ་མི་ལུ་ཨ་ནི་བཟུམ་བཟོ་མ་ཚུགས་ཏེ་ར་འབད་རུང་ཨིང་སྐད་ཀྱི་འབྲུག་ལཱ་ཤེས་ཡོན་ཅིག་ཡང་ད་གནང་མི་དགོ་ག་ཟེར་ང་ར་གི་ཧོངས་ལས་འདི་ད་ཕྲང་སྟེ་ཞུ་དགོ་པས། ད་ཨིང་སྐད་ཅིག་མ་ཤེས་པ་ཅིན་ལཱ་ང་བལྟ་བ་ཅིན་ལཱ་ཁག་འདུག་ཟེར། མ་པ་ད་རིས་ང་བཅས་ཀྱི་ང་བཅས་ནམ་རོགས་ཨ་ནི་བལྟཝ་ད་ཏེ་རོགས་ག་ར་ཤེས་ནི་མེད་ཙང་ཙང་ང་བཅས་མི་གཉིས་གསུམ་དེ་ཅིག་ཡོད་དེ་ར་འབད་རུང་ད་ཉམས་མྱོང་གི་ཐོག་ལས་སྦེ་ཏེ་ཧ་ལམ་འབད་ཚུགས་པས། ད་མ་པ་ལས་ར་ཨིང་སྐད་ཨ་ཙི་མ་ཤེས་མི་འབད་བ་ཅིན་འདི་རྫོང་ཁག་རྐྱངམ་ཅིག་འབྲུག་ལཱ་ཤེས་ཡོན་གྱི་འདི་ང་བལྟ་བ་ཅིན་ཨ་ཙི་ཅིག་ད་ད་ལྟོ་དུས་ཚོད་ང་བཅས་ར་21st century ནང་འདི་ཨ་ཙི་ལཱ་ཁག་བཏང་ནི་མས་ཟེར་ང་ལས་ད་ཨ་ནི་སྦེ་ཨིན་ལགས། ད་དེ་འབདཝ་ད་གཙོ་བོ་ཅིག་ང་བཅས་ཀྱིས་མཁྱེན་དགོཔ་འདི་ཡོན་ཏན་འདི་དགོ་པས། དེ་དང་འདྲཝ་སྦེ་རང་རང་བཞིན་གྱི་ཡོན་ཏན་ཅིག་ཡང་དགོ་པས། དེ་གིས་མ་གཏོགས་རང་ཕམ་གྱི་བསླབ་བྱ་ཅིག་ཡང་ཏེ་གནམ་མེད་ས་མེད་ཁག་ཆེ་ཟེར། འདི་ག་ཅི་སྨོ་ཟེར་བ་ཅིན་ཆ་ཨ་ནི་ག་ཅི་སྦེ་བཞགཔ་སྨོ་ཟེར་བ་ཅིན་ང་བཅས་ལཱ་འབད་ནི་འདི་མི་སེར་མང་དག་ཅིག་ཁར་འབད་དགོ་པས། འབདཝ་ད་འདི་ཨ་ནི་གསུམ་ཆ་ར་ཚང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཀུན་ཚང་ཨ་ནི་ཀུན་ཚང་འདི་དགོཔ་བཟུམ་ཅིག་ད་གཞན་ག་ར་མེད་རུང་ཨ་ནི་གསུམ་འདི་འདི་གནམ་མེད་ས་མེད་ཁག་ཆེ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་སེར་མང་དག་ལཱ་འབད་དགོ་པས། ག་ཅི་ཡང་འགྱོ་བཏུབ་མི་ཅིག་ཨ་ནི། ལགས་སོ། ད་ནཱ་ལུ་དྲི་བ་ཞུ་དགོ་མི་འདི་གཙོ་བོ་ར་ཏེ་ནཱ་ལུ་ད་རིས་འབྲུག་ལཱ་ཤེས་ཡོན་རྐྱངམ་ཅིག་འདུག་ཟེར་མནོ་སྟེ་གིས་སྦེ་ཞུ་རྩ་ལས་ར་མེན་ལགས། ད་ང་བཅས་ཀྱིས་ག་ར་ད་རྒེད་འོག་ནང་ལས་ཕར་ད་རིས་ཨ་ནི་སྦེ་ཞུ་དགོ་མི་གི་གནས་སྟངས་འདི་ད་ག་ར་གིས་བསམ་འཆར་ཅིག་བསྡུ་ལེན་འབད་དེ་གིས་སྦེ་སྤྱིར་བཏང་མ་འོངས་པ་ལུ་ང་བཅས་ར་ད་མི་སེར་འདི་ཚུ་ལུ་ཕན་ཐོགས་དགོ་པ་ཅིན་ད་ཤེས་ཡོན་ཡོད་མི་ཅིག་གིས་ད་འདི་ནང་ལུ་ཨ་ཙི་ཅིག་ལེགས་ཤོམ་སྦེ་འབད་ཚུགས་པ་ཅིན་མནོ་སྟེ་གིས་སྦེ་ང་བཅས་ཀྱིས་ད་རིས་སྤྱིར་བཏང་གི་དྲི་བ་སྦེ་དྲི་དོ་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ད་རིས་ནཱ་ཤེས་རིག་མུང་གི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བྱིན་གྱིས་བརླབས་པའི་གི་ད་སྤོ་ལོ་ཁ་ར་ཏེ་ཨ་ཅག་གནས་འདི་ཨིན་མས་ཟེར་ཞུ་ནི་ལགས། གནས་རྩ་ཅན་ཏེ་ང་བཅས་ར་ཏེ་གཞན་དང་མ་འདྲ་བའི་གི་གནས་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ད་འདི་ནང་ལུ་ད་ང་བཅས་ར་གི་ལྟ་བཤལ་པ་འདི་ཚུ་ཡང་ཏེ་མང་ཤོས་ཅིག་ད་རྒྱལ་ཁབ་ནང་འཁོད་ཀྱི་ལྟ་བཤལ་པ་འདི་ཚུ་ཡང་ཏེ་ལེ་ཤ་ཅིག་ནཱ་འོངམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ལུ་ཏེ་ཞབས་ཏོག་རེ་ག་དེ་སྦེ་བྱིན་ཚུགས་པས་ག། དེ་དང་འབྲེལ་བའི་གི་ད་དཀའ་ངལ་རེ་ག་དེ་སྦེ་བྱུང་དོ་ག། དེ་ནང་ལུ་ཕྱག་ལཱ་མཛད་དགོཔ་ག་ཅི་ར་ཡོད་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། གོ་སྐབས་གནང་མི་འདི་ལུ། མ་པ་ཨ་ནི་འདི་ད་ང་བཅས་ཤེས་རིག་མུང་རྒེད་འོག་གི་འོག་ལུ་མ་པ་ཨ་ཅག་གནས་འདི་ང་བཅས་རྒེད་འོག་འོག་ལུ་ཚུདཔ་སྦེ་ཞུ་ནི་ལགས། ཨིནམ་ད་ལུ་དེ་འབདཝ་ད་ང་བཅས་ནཱ་འབྲུག་རྒྱལ་ཁབ་ཀྱི་མི་སེར་མཐའ་དབུས་མེད་པར་མི་སེར་ག་ར་ནཱ་གནས་མཇལ་བར་བྱོན་དོ་ལགས། ད་དེ་གུ་ང་བཅས་རྒེད་འོག་ཁོངས་ལས་རྒྱབ་སྐྱོར་ཟེར་རུང་ར་ང་བཅས་ཀྱིས་ནཱ་སྡེ་ཚན་སྦེ་ང་བཅས་ཁོང་ཞག་ཉལ་ས་རྒན་ཁྱིམ་ད་དེ་དང་འདྲཝ་སྦེ་ཁོ་ར་ལམ་སྟོན་པ་ད་ང་བཅས་ཀྱིས་ཡོད་ཞུ་ནི་ལགས། དེ་གུ་ང་བཅས་ད་སྣུམ་འཁོར་ལམ་ལས་ད་རྐང་བཙུགས་སྦེ་འགྱོ་དགོ་པ་ཅིན་ཅིག་ང་བཅས་ཀྱིས་འགྲུལ་སྐྱེལ་སྦེ་འགྱོ་ཅིག་ག་ནང་ང་དེ་ཅིག་ཏེ་ཨ་ཅག་གནས་ཧེ་ཧེ་ཨ་ནེམ་ཅིག་འགོར་འོང་ཟེར། དེ་གི་དོན་ལས་ཁོང་ར་འབག་མ་ཚུགས་པ་ཅིན་ཁུར་ཆ་འབག་ནི་གི་ང་བཅས་རྟ་ཡང་ཡོད་མི་ཡང་ཡོད་ཞུ་ནི་ལགས། ད་ནམ་བྱོན་རུང་ནི་གུ་དེ་ང་བཅས་ཀྱིས་ང་བཅས་ཧོངས་ལས་འབད་ཅིག་དཀའ་ངལ་མེད་པར་ར་ཞབས་ཏོག་དེ་དེ་སྦེ་ཞུ་དོ་ཟེར། ཏེ་རོགས་བྱོན་མི་ཚུ་ཡང་མང་ཆེ་ཤོས་ར་གནམ་མེད་ས་མེད་ཐུགས་མཉེས་ཏེ་ལོག་བྱོན་མས་ཞུ་ནི། ད་ཨ་ཅག་གནས་ཙམ་ཙམ་ཅིག་མེན་པར་ཞིནམ་ལས་ང་བཅས་ར་ད་མེན་ག་ཤེལ་རི་རྫོང་ཟེར་ད་འདི་ནཱ་བུ་གིས་མཁྱེན་དོ། ང་བཅས་གུ་རུ་གི་གནས་བརྒྱད་ནང་ལུ་ཅིག་མེན་ག་ཤེལ་རི་རྫོང་འདི་ ཏེ་ཐོན་ཏེ་འདུག་ལགས། ཨ་ནི་ཡང་ང་བཅས་ནཱ་ཨ་ཅག་ནི་གི་འོག་ལུ་ཡོད་ཞུ་ནི་ལགས། ད་ཨ་ནི་གུ་ཡང་མ་པ་དཀའ་ངལ་འདི་དཀའ་ངལ་གུ་ཐོག་ཞུ་བ་ཅིན་ཏེ་དཀའ་ངལ་འདི་ཞུ་ཡང་ཞུ་ཡང་མི་ཚད་ཏེ་རྒྱབ་སྐྱོར་ཆེ་བ་ཡང་ཏེ་རོགས་གནང་མི་འདི་ཡང་ཕར་ངེད་ཚང་ཅིག་ཡང་བལྟ་དགོ་པས་ལགས། བང་རྫས་ཅིག་ཡང་ཨིན་རུང་ར་གཙོ་བོ་ར་ང་བཅས་ནཱ་ཨ་ཅག་ནི་ལུ་འཛོམས་ད་ཨ་ཅག་ནི་མི་གནས་སྐོརཔ་རྐྱངམ་ཅིག་མེན་པར་ཞིནམ་ང་བཅས་མི་སེར་ལུ་ཡང་ཕན་མི་གི་ད་ང་གིས་རྫོང་ཁག་ཚོགས་འདུ་ནང་ལུ་ཚར་གསུམ་དེ་ཅིག་ཡང་ཞུ་ཡི་ལགས། ཨིན་དེ་ར་འབད་རུང་ཏེ་རྫོང་ཁག་ལུ་ཡང་ཁག་མིན་འདུག་ཞུ་ནི། ཏེ་མ་དངུལ་མ་པ་ལས་མེདཔ་ལས་ཏེ་རྒྱབ་སྐྱོར་གནང་མ་ཚུགས། ད་ང་བཅས་ཡང་ཤེལ་རི་ཟམ་པ་ཤེལ་རི་ཆུ་གི་ཟམ་འདི་ཏེ་ད་ལྟོ་ཡང་རྐྱབ་མ་ཚུགས་པར་མི་མང་ཆེ་ཤོས་ར་ཏེ་ག་རི་འདི་སྣུམ་འཁོར་འདི་དེའི་ཐོག་ཁ་ལས་འགྲོ་འགྲུལ་འབད་དགོ་པས། ཏེ་མ་ཟམ་འདི་ག་ར་ཤིང་གིས་སྦེ་ཏེ་ཨ་ནི་གུ་གནམ་མེད་ས་མེད་ཉེན་ཁ་ཅིག་ཡོད། ཨིན་དེ་ར་འབད་རུང་ད་དུས་ཅི་འབདཝ་ད་ང་བཅས་ར་རྫོང་ཁག་ཚོགས་འདུ་ལས་ཏེ་རོགས་རྫོང་ཁག་ཁ་ཐུག་ལས་གཞུང་ལྟེ་བ་ལས་ཏེ་ས་ཡ་2་དེ་ཅིག་འདི་རྒྱབ་སྐྱོར་གནང་གེ་ཟེར་ཏེ་གནང་ནི་ཡོད་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་དཀའ་ངལ་འདི་ད་ཨ་ཙི་རེ་འདི་ད་སེལ་དོ་ལགས། ད་ང་བཅས་ཇེབ་པོརོ་ཇེཀཊ་གིས་སྦེ་ད་ལྟོ་ང་བཅས་ཡང་ཕྱི་གླིངཔ་ཕྱི་ཁ་གི་མི་ལྟ་བཤལ་པ་འོང་ནི་གི་དེ་ལས་འདི་གིས་རྒན་ཁྱིམ་གཉིས་དེ་ཅིག་རྐྱབ་དོ། དེ་དང་འདྲཝ་སྦེ་ང་བཅས་ལམ་དང་ད་ལྟོ་ང་བཅས་མི་རྐང་སྟོང་འགྱོ་ས་ལམ་དང་དེ་ང་བཅས་ཀྱིས་ཨ་ནི་ཚར་ཟམ་ཟེར་ཀྲིང་ཟམ་ཅིག་ཡང་འབད་ནི་གི་གཉིས་དེ་ཅིག་དེ་ཟེར་རུང་གཞུང་ལྟེ་བ་ལས་བྱོན་ཏེ་དེ་ཡང་རྒྱབ་སྐྱོར་གནང་ནི་སྦེ་མ་པ་ང་བཅས་ཀྱིས་སར་བིསི་ལགས་མ་ནི་ཚུ་ཡང་ཡོདཔ་ཅིག་ཧ་ལམ་འབད་ཚར་ཡི་ཞུ་ནི་ལགས། ད་གཙོ་བོ་ར་ང་བཅས་ཀྱི་ངོ་མ་འདི་ཡར་ཆུང་ཀུ་ཚུ་འདི་ཁོང་གིས་རྒྱབ་སྐྱོར་གནང་མི་དེ་འབདཝ་ད་ངོ་མ་ང་བཅས་ཡར་ཤེལ་རི་ཆུ་གི་འདི་ཟམ་རྐྱབ་མ་ཚུགས་པར་ད་ང་བཅས་ཕྲང་སྟེ་ར་ཞུ་དགོ་པས། ང་བཅས་ས་སྒྲུབ་ནང་ལས་བཏང་ནི་ཟེར་བ་ཅིན་ལོ་གཅིག་གི་ས་སྒྲུབ་ཀྱིས་ལང་མི་ཚུགས་པས་ཞུ་ནི་ལགས། དེ་ཚེ་རོགས་ཡར་ལྟེ་བ་ནང་ལས་འོང་སྦེ་སར་བེ་འབད་ག་ར་མ་དངུལ་རྩིས་ཁྲ་བཏོན་བཏོན་བལྟཝ་ད་ཅིག་ས་ཡ་14་དེ་ཅིག་བཏོན་ཏེ་མས། ཏེ་ང་བཅས་ནཱ་རྒེད་འོག་འདི་ལོ་གཅིག་ལུ་ས་ཡ་8་9་དེ་ཅིག་ལས་མར་ཐོབ་ནི་ཐོབ་ཐངས་ར་མིན་འདུག། ད་ཨ་ནི་འབད་ནི་འདི་གིས་ད་ཨ་ནི་ཅིག་ཏེ་མ་པ་ཞུ་ནི་འདི་ཞུ་ཞུ་ས་ར་ཡོད་ལགས། ད་རྒྱབ་སྐྱོར་གནང་འོང་མནོ་བའི་རེ་བ་ཡོད། ལྷག་པར་དུ་ད་ཤེལ་མུ་རྒེད་འོག་མི་སེར་རྐྱངམ་ཅིག་མེན་པར་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པའི་གི་ཏེ་གནས་བཤད་གནས་སྐོར་བྱོན་མི་ཆ་ཁྱབ་ལུ་ཡང་གནམ་མེད་ས་མེད་ཕན་མས། ད་ཨ་ཅག་ནི་འདི་མ་པ་མི་མང་ཤོས་མཁྱེན་དོ་འོང་ལགས། ཨ་ཅག་ནི་འདི་ག་ཅི་བཟུམ་ཅིག་ཨིན་ན། དེ་དང་འདྲཝ་སྦེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཤེལ་རི་རྫོང་ཟེར་མི་འདི་སྨན་སྒར་ཤེལ་རི་རྫོང་འདི་ང་བཅས་གུ་རུ་གི་ལུང་བསྟན་ནང་ལུ་གནས་བརྒྱད་ནང་ལས་གཅིག་འདི་ཤེལ་རི་རྫོང་ཚུད་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་ལྟོ་ནཱ་གིས་གསུངས་མི་དང་འབྲེལ་ཏེ་གིས་སྦེ་ད་ང་བཅས་ར་གི་ད་རིས་ཨ་ཅག་གནས་འདི་གནམ་མེད་ས་མེད་ད་ཨོ་རྒྱན་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་རྩ་ཅན་ཅིག་ད་ཨིན་མི་གི་ཁར་ལུ་ཏེ་ད་རིས་ད་ཨ་ནི་བཟུམ་མའི་གི་ད་ང་བཅས་ར་དཀའ་ངལ་ཡོད་མི་འདི་ཚུ་ཡང་ད་ཟམ་ཨིན་མས། གཙོ་བོ་ཤེལ་རི་ཆུ་གི་ཐོག་ཁ་ལས་ད་ང་བཅས་ར་ཟམ་འདི་དགོཔ་ཨིན་མས། ཟམ་འདི་ཚུ་ཡང་ཐོབ་འོང་མནོ་བའི་གི་ད་རེ་བ་ཅིག་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་ནཱ་ཤེལ་རི་མུ་རྒེད་འོག་ནང་ལུ་ཏེ་གོང་འཕེལ་གྱི་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ད་དཀའ་ངལ་འདི་ཚུ་ག་ཅི་ར་ཡོདཔ་ཨིན་ན་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ནང་ལུ་ཆར་ཆུ་དུས་སུ་འབབ་ལོ་ཕྱུགས་རྟག་ཏུ་ལེགས་ནད་ཡམས་མུ་གེ་ལ་སོགས་པ་ཚུ་ཞི་ཐབས་ལུ་དམིགས་ཏེ་སྤ་རོ་བོང་སྡེ་ཨུ་རྒྱན་ཟངས་མདོག་དཔལ་རི་ལུ་སྦེ་སྤྱི་ཟླ་7པའི་སྤྱི་ཚེས་28ལས་སྤྱི་ཟླ་8པའི་སྤྱི་ཚེས་4རང་ཟླ་6པའི་ཚེས་4ལུ་ཆོས་ཀྱི་འཁོར་ལོ་བསྐོར་བའི་དུས་ཆེན་ལུ་སྒྲོལ་མ་21གི་མཐོང་གྲོལ་ཆེན་མོ་མི་མང་ལུ་མཇལ་ཁ་གནང་ནི་དང་འབྲེལ་མཁན་སྤྲུལ་འཇིགས་མེད་མཆོག་དང་སྤྲུལ་སྐུ་ཀུན་བཟང་འཇིགས་བྲལ་རྡོ་རྗེ་རྣམ་གཉིས་དབུ་བཞུགས་ཐོག་མཁན་སློབ་ཞལ་གྲངས་60ལྷག་ཙམ་གྱིས་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་འདི་ཉིན་གྲངས་བདུན་གྱི་རིང་ལུ་བསགས་གནང་ནི་ཟེར་ཡོད་མས། འདི་དང་འབྲེལ་སྒྲོལ་མ་འབུམ་ཚོགས་ཀྱི་ཉིན་མཇུག་རང་ཟླ་6པའི་ཚེས་10ལུ་སྒྲོལ་མ་21གི་མཐོང་གྲོལ་མཇལ་ཁ་གནང་ནི་དང་ཚེས་10འི་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཡོད་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་གནང་སྲོལ་ཡོད་པའི་ཕུར་བུའི་མཇལ་ཁ་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2སྤྱི་ཟླ་7པའི་སྤྱི་ཚེས་24ལས་26ཚུན་ཉིན་གྲངས་གསུམ་གྱི་རིང་ལུ་གནང་ནི་ཟེར་ཨིན་མས། ཕུརཔ་གི་མཇལ་ཁ་དེ་སྤྱི་ཟླ་7པའི་སྤྱི་ཚེས་24ལུ་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་གནང་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་25དང་26ལུ་འབད་བ་ཅིན་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་5ཚུན་གནང་ནི་ཟེར་ཨིན་མས། དེ་འབདཝ་ལས་ཕུརཔ་མཇལ་ཁ་ཞུ་བར་བྱོན་མི་ཡོངས་ཀྱིས་སྐབས་ཐོག་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་དེ་གི་སྐབས་ལུ་པར་ཆས་དང་དྲིལ་ཆེན་ཚུ་སྒོ་རའི་རྩ་བ་ལས་བསྣམས་བྱོན་མི་ཆོག་ཟེར་ཨིན་མས། དེ་དང་གཅིག་ཁར་ཉེན་སྲུང་གི་དོན་ལུ་མཐའ་འཁོར་གྱི་ས་གོ་ཚུ་ནང་ལས་ཕར་ཐུགས་དྲན་བསྟེན་གནང་དགོ་པའི་ཞུ་བ་ཕུལཝ་ཨིནམ་ད་གཞན་ཡང་ཕྱགས་སྙིགས་ཚུ་ག་ཧེ་བཀོ་ནི་ལས་འཛེམ་དགོ་པའི་དྲན་སྐུལ་འབདཝ་ཨིན་མས། དེ་མ་ཚད་སྟག་ཚང་དཔལ་ཕུག་ལུ་ཆབ་གསང་གི་དཀའ་ངལ་ཡོདཔ་ལས་བརྟེན་དད་ཅན་ཡོངས་ཀྱིས་ལམ་ཁ་ལས་ཕར་ཡོད་པའི་ཆབ་གསང་ཚུ་ལག་ལེན་འཐབ་གནང་དགོ་པའི་ཞུ་བ་ཕུལཝ་ཨིན་མས། BYD Build Your Dreams ཟེར་མི་ལས་སྡེ་དེ་གིས་འཛམ་གླིང་ནང་ལུ་དེང་སང་གི་གནས་ཚད་དང་འཁྲིལ་བའི་གློག་འཐེན་སྣུམ་འཁོར་དྲག་ཤོས་ཅིག་བཟོ་སྐྲུན་འབད་དོ་ཡོདཔ་ད་གློག་འཐེན་སྣུམ་འཁོར་ཚུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཡང་ནང་འདྲེན་འབད་ནི་འགོ་བཙུགས་ཡོདཔ་ཨིན། BYD གློག་འཐེན་སྣུམ་འཁོར་གྱི་བི་ལེཌ་བེ་ཊི་རི་ཟེར་ཉེན་སྲུང་ཅན་དང་རིག་རྩལ་ཅན་གྱི་གློག་རྫས་འཕྲུལ་ཆས་གསརཔ་ལག་ལེན་འཐབ་དོ་ཡོདཔ་ལས་དེ་གི་འགྲུལ་སྐྱེལ་གྱི་ཁྱབ་ཚད་ཚུ་ཡང་གློག་འཐེན་སྣུམ་འཁོར་གཞན་ལས་དྲག་སྦེ་བཟོ་བཀོད་འབད་ཡོདཔ་ཨིན། འཛམ་གླིང་རྒྱལ་ཁབ་70་དེ་ཅིག་གི་ནང་ལུ་བློ་གཏད་ཚུགས་པའི་BYD་གློག་འཐེན་སྣུམ་འཁོར་དང་གཞན་ཧའི་བི་རིཌ་སྣུམ་འཁོར་གྱི་རིམ་པ་གསརཔ་ཚུ་བཞེས་ནི་གི་དོན་ལུ་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2025་སྤྱི་ཟླ་བདུན་པའི་ནང་སྤ་རོ་ལས་བེང་ཀོག་ལུ་འཕུར་འགྲུལ་འབད་མི་གནམ་གྲུ་KB152་ཀྱི་གནམ་གྲུའི་དུས་ཚོད་བསྐྱར་ཞིབ་འབད་ཡི་ཟེར་ཨིནམ་ད་བསྐྱར་ཞིབ་འབད་ཡོད་པའི་ཚེས་གྲངས་ཚུ་ཡང་སྤྱི་ཟླ་བདུན་པའི་སྤྱི་ཚེས་19 20 22 23 24 26 27 29 30 དང་31་ཨིན་མས། བསྐྱར་ཞིབ་འབད་ཡོད་པའི་དུས་ཚོད་དང་འཁྲིལ་གནམ་གྲུ་དེ་སྤ་རོ་ལས་དྲོ་པའི་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་4་ལུ་ལྷོད་ནི་ཟེར་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་འགྲུལ་སྐྱེལ་འབད་ནིའི་དུས་ཚོད་དེ་བརྟག་ཞིབ་འབད་དགོ་པའི་དྲན་སྐུལ་འབདཝ་ཨིནམ་ད་ཨང་གནས་ཅན་གྱི་ཐོག་ལུ་བསྒྱུར་བཅོས་འབད་ཐབས་ལུ་མགྱོགས་པ་ར་འགྲུལ་པ་ཚུ་ལུ་གནམ་གྲུ་འཕུར་འགྲུལ་དང་འབྲེལ་བའི་གནད་དོན་དུས་མཐུན་ཚུ་ག་ར་ཡོངས་འབྲེལ་རིམ་ལུ་ཝཊས་ཨེཔ་ཀྱི་ཐོག་ལས་བརྡ་དོན་སྤྲོད་ནི་འགོ་བཙུགས་ནི་ཟེར་མས། བརྡ་དོན་སྤྲོད་ལེན་ཚུ་དུས་ཚོད་ཁར་དྭངས་གསལ་སྦེ་སྤེལ་ཐབས་ཀྱི་དོན་ལུ་འགྲོ་འགྲུལ་པ་ཚུ་གིས་རང་སོའི་འགྲུལ་འཕྲིན་ཨང་གྲངས་ཚུ་ཝཊས་ཨེཔ་དང་གློག་འཕྲིན་ཁ་བྱང་དང་གཅིག་ཁར་ཐོ་བཀོད་འབད་ཡོད་མི་སྤྲོད་གནང་ཟེར་ཨིནམ་ད་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་16་ལུ་བསམ་རྩེ་རྫོང་ཁག་གསང་སྔགས་ཆོས་གླིང་རྒེད་འོག་གླིང་ཐང་གཡུས་ཚན་ནང་ལུ་HPAI-H5N1་ཟེར་མི་ནད་གཞི་ཐོན་ཡོདཔ་ད་ནད་གཞི་དེ་ལས་བརྟེན་བྱ་གསོ་སྐྱོང་ཁང་གི་བྱམོ་36་དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་འབདཝ་ལས་ནད་གཞི་དེ་བཀག་ཐབས་འབད་ནི་གི་དོན་ལུ་འབྲེལ་ཡོད་བྱ་གསོ་སྐྱོང་འབད་མི་ཚུ་གིས་བྱ་གསོ་སྐྱོང་ཁང་ནང་ལུ་གཙང་སྦྲ་བསྟེན་དགོཔ་དང་ག་དེ་ཅིག་སྦེ་བྱ་ཚུ་ཤི་རྐྱེན་དང་ནད་གཞི་རེ་བྱུང་པ་ཅིན་ཐད་ཀར་དུ་1555་གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་མི་ཚུ་གིས་འབད་རུང་བྱ་དང་དེའི་ཐོན་སྐྱེད་ནང་འདྲེན་འཐབ་མ་གནང་ཟེར་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་མཐུན་ངོས་ལེན་འབད་ནི་ཟེར་མས། AB ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་དངུལ་ཀྲམ་175,000་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་དེ་ལས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་22་དྲོ་པ་ཆུ་ཚོད་10དང་སྐར་མ་30་ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། Kuzuzangpo, a very warm welcome to the English service of BBS News. I am Sonam Pem. Let's begin with the headlines. Professional drivers in the country account for thousands of traffic offences over 5 years. Lack of permanent staff at Sergithang Health Centre in Tsirang forces residents to rely on rotating workers and travel long distances for care. And Bhutan now eyes AFC qualifiers after ending SAFF Under-20 campaign with 5-0 win over Sri Lanka. And now the details. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolker, BBS News. In Lokchina Gewog in Phuentsholing, residents are urging the government to upgrade their local school to a central school. They say it is a necessary step to ensure quality education for the children, especially as more families struggle to afford sending students away to distant schools. Established in 1991, Lokchina Middle Secondary School has long been a source of pride for the community, with many of their children, once students here, are now thriving in life. Yet, beneath this pride lies a deep concern. Without a central school beyond class 10, the future of countless children hangs in uncertainty. People said, for families who depend entirely on farming, the cost and challenge of sending their children to distant schools is difficult. In the hope of getting a central school, public has also given acres of land to expand the school area. School एरियामा धेरै धेरै जमिन दिएको छ। अब यहाँ For the sake of school and our children, our people have given our lands to school. This is because many people here cannot afford to send their children to distant schools to continue their education after class 10. Yes, there are a few people who can afford, but the majority cannot. गरिब दुखीले चाहिँ अब बिचरा अब यहाँ जति school class छ, हाम्रो फुन्चुलिङ ढुङखाकमा In the four gewogs under Phuentsholing Dungkhag, there is no single central school. We have to therefore send our children to faraway schools like Pakchina. If Lokchina School is made into central school, it will benefit everyone, even from other gewogs like Dungna, Metekha and Phuentsholing. छैन नि। Students from various schools like Lingden, Chimuna, Chonggekha and Khatekha come here, but they get to study here only for about 4 years till class 10. A central school will benefit the people in Lokchina a lot. People, in the hope of upgrading the school to a central school, have given their land to the school free of cost. They have given over 6 acres. There are central schools in Chukha that are far away, but people here cannot afford to send their children. According to the GUP, establishing central schools was one of the pledges of the current government. But there are no plans as of now for this school. Meanwhile, Residents say the uncertainty continues as they wait for the government to act. They worry what future their children face if no path beyond class 10 is built in the village. For Kinley Dem in Chhukha, Tashi Dekar, BBS News. Years of crop losses to wild animals are finally over for the farmers in Raling and Pemathang Chiwogs in Samdrup Jongkhar. A chain link fence now protects their paddy fields and homes from wild animals. The construction of the fence was completed recently. For the first time in many seasons, farmers are cultivating paddy with hope and without the fear of losing their crops to wild boars and elephants this season. A solar-powered wire is laid on top of the fence to deliver a current that deters elephants, while animals like wild boars and deer are kept out by the chain link fencing. Villagers hope to expand the cultivation in the coming years. Previously, we had to guard our crops from wild boars at night. Now, with the chain link fencing, we do not have to do that anymore. Wild boars used to come from all directions and destroy our crops. We had to guard the fields from porcupines and wild boars, but after the chain link fencing was installed, they had stopped coming. यो फेन्सिङहरू हुँदाखेरि चाहिँ हामीलाई सबै यो एग्रिकल्चर काम गर्न सुविस्ता हुने। Having fencing helps us carry out more agricultural activities. We can expect a good harvest now without it being destroyed by wild animals. जन्तुहरूले खानु पाउँदैन, हामीले राम्रोसँगले उठाउनु सक्ने रहेछ। Now we don't have to watch our crops anymore. Earlier, we had to guard the crops, but wild boars still damage our crops. Now with fencing, things have changed. According to the Pemathang Gup, the fencing, stretching over 5 kilometers long, benefits more than 100 families in Raling and Pemathang Chiwogs. It protects nearly 200 acres of land. The Commercial Agriculture and Resilient Livelihoods Enhancement Program supported the project with about 10 million ngultrum. With their fields secured and hope renewed, the farmers look forward to a future of better harvests and peaceful nights. For Kinley Wangchuk in Samdrup Jongkhar, this is Samten Dolkar, BBS News. Residents of Sergithang Gewog in Tsirang are struggling to access timely basic healthcare services due to the absence of permanent health workers at their primary healthcare center. It has remained vacant beginning this year after two health workers were superannuated and transferred. Since then, the Tsirang District Hospital has been deploying temporary health workers on a rotational basis. However, residents say despite the temporary arrangement, it is inconvenient for them to get uninterrupted medical checkups unlike in the past. Currently, a health worker from Semjong Gewog is on a 2-week duty at the center providing medical checkups. But residents say the center often remains closed when health workers on temporary duties are called for trainings or other official duties. One of the regular visitors to the center is Leki Zam from Sergithang Te Chiwog. Today, she is here for her own checkup. On other days, she visits the center frequently for her 9-year-old son, who was diagnosed as a heart patient 3 years ago. With her son's health condition, Leki feels that having permanent health staff at the center will be of immense help for her family and her fellow residents. མི་ནཊ་10 ཐམ་དང་20 གི་ནང་ཁོ་ན་ཁོང་གིས་ཨ་ནི་ཧད་ཁོང་གིས་ཨ་ནི་ཤུགས་སྦེ་ར་ནཱ་སྦེ་འབདཝ། Health workers have advised me to bring my son within 10 to 20 minutes after his illness. But our nearest option is Tsirang Te Hospital, which takes time to reach. We are always worried if something happens on the way. My son's health condition demands frequent checkups. ཏེ་ཁྲེ་ཁྲེ་ར་སྨན་ཁང་ནང་འོང་སྟེ་གོ་ལགས། ཁྲེ་ཁྲེ་ར་སྨན་ནང་ཁྲེ་ཁྲེ་ར་ཁོ་ཨ་ནི་སྦེ་ཐེངས་པོ་ཅིག་ནང་ར་ཨ་ནི་སྦེ་འགྱོ་སྦེ། Leki said it is more than an hour's drive to reach Tsirang Te Hospital from her Chiwog. However, it only takes around 15 minutes to reach the center. She said it is even difficult to arrange transportation during emergencies when they have to visit Sirangte Hospital. ག་ལས་རྔུལ་ལས་ཐལ་ཞིནམ་ལས་འོང་ག་ལགས། རྔུལ་ནང་ག་ནང་ག་ཅི་འབད་ན། When my son falls sick, I feel completely helpless. He can't stand and move on his own. In the middle, I am losing my mind. Our only wish is to have a permanent health workers in our own health center in the Gewog. རང་ཡང་ག་བཟུམ་འབད་ན་ཡོདཔ་ཅིག་ཁ་ལས་ཆོས་ཆོས་ནི་བཟུམ་སྦེ་འབདཝ་མས་ལགས། Other people in the Gewog share the same concern and are urging authorities to send them permanent health workers at the earliest. के गर्नु अब नि, अब pressure. I have high blood pressure and it is very difficult. I have to visit the center frequently to take medicines. But now we hardly meet health workers at the center. यो हुँदैन सिस्टरहरू। According to Sergey Thangap, the Gewog administration has raised the issue with the health minister and Sergithang Tsirangte MP requesting for deployment of permanent health staff. He also said patients traveling to Sirangte Hospital are further challenged due to poor road conditions. འདི་ག་ར་ཕྲང་ཕྲང་ས་ང་བཅས་ཡར་ལྷན་ཁག་ལས་ར་རྒྱུག་སྟེ་འོང་དགོ་ནི་འདི་གིས། Since deployment of health workers have to be routed through the Ministry of Health, Tsirang District and Gewog administrations cannot do much. We are not expecting a doctor for every Gewog as pledged by the government, but we would be grateful if primary healthcare centers in the Gewogs are staffed with adequate health workers. That would ensure timely access to basic healthcare services. འདི་ང་བཅས་ལུ་ཐོབ་ཚུགསཔ་ཡོདཔ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། The MP also raised the issue in the National Assembly last month. However, the health minister did not provide a clear response on when permanent health staff would be deployed. This issue is part of a broader shortage of health workers in the country. To address the gap nationwide, in a recent Meet the Press session, the health minister said 27 mobile medical vans with doctors and nurses will visit each Gewog monthly to provide health services. In the meantime, residents of Sergithang will have to rely on the temporary measure, but the need for more suitable and long-term investments in rural health services will remain. For Pema Sawang in Tsirang, this is Singye Dema for BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang today. Competing in the ongoing Bhutan National Archery Championship 2025, the seasoned players, now aged above 60, gathered not for glory but to honor a lifelong bond with the country's beloved national sport. Leading the team of five veteran archers is 69-year-old Ogey Penjo from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang," say. The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, this championship marks his return to the field after nearly 25 years. We are all quite old now. I'm 80, and the youngest in our team is 60. My old friends said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. ཨ་ནི་སླབ་ཉན་མ་བཏུབ་པར་ཏེ་ང་ནཱ་ཨ་ནི་སྦེ་འོང་མི་ལགས། Even at 80, his passion hasn't aged. Karsang flew in from Yonphula just for this competition, fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Tashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS, https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphug from 24th to 26th July 2025, corresponding to the 30th day of the 5th month to the 2nd day of the 6th month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphug is limited. They seek your cooperation in making this sacred event a safe, respectful, and environmentally responsible experience for all. Bhutan Build and Trade Conclave 2025 is here! 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Samtse College of Education invites sealed bids for the supply and services of lab equipment for the financial year 2025 to 2026. The bidding documents can be downloaded from www.sce.edu.bt and it must be submitted within 4th of August 2025 at 12 noon, and it will be open on the same day at 2:30 p.m. For further inquiry, please call administrative section at 05365274 during office hours. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Ministry of Agriculture and Livestock hereby notifies the general public of a confirmed outbreak of highly pathogenic avian influenza H5N1, HPAI H5N1, commonly known as bird flu, in Lingthang village under Samtse Dzongkhag. The HPAI outbreak affecting one backyard farm with 36 poultry birds was confirmed through RT-PCR on July 16, 2025 at National Center for Animal Health. All poultry farmers across the country are advised to strengthen farm-level biosecurity measures to prevent HPAI infections and to immediately report any cases of illness or death in poultry, as well as sightings of dead waterfowl or wild birds, to the nearest Department of Livestock or BFDA office, or through the hotline 1555 BFDA. The general public is also urged to refrain from the illegal import of live chickens and chicken products into the country. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Due to technical issue, the news was briefly interrupted. We apologize for the inconvenience. We will now continue with the rest of the bulletin. The 2025 World University Games have kicked off in Germany. Bhutan has sent four athletes through the Bhutan University Sports Federation. The delegation includes two female and two male students from Gyalpozhing College of Information Technology and Sherubtse College. They will be competing in badminton. The athletes were selected during the University Games held last year in the country. The international multi-sport event brings together over 9,000 student athletes and officials from more than 100 countries. The 12-day tournament celebrates university sports, culture and science. Bhutan wrapped up their campaign at the SAFF Under-20 Women's Championship 2025 with 5-0 win against Sri Lanka in their final match today in Bangladesh. This victory marked their second win of the tournament, having earlier won against the same team in their first encounter. Bhutan finishes third in the standings with 6 points from six matches. Although they didn't win the title, the tournament was a key learning experience for Bhutan as the team prepares for the AFC Under-20 Women's Asian Cup qualifiers, which Bhutan will host at Changlimithang Stadium next month. The SAFF Under-20 Women's Championship followed a double round-robin format, with Bhutan, Nepal, Sri Lanka and host Bangladesh each playing one another twice. Bhutan's campaign began with a 1-6 defeat to Nepal on July 11. They bounced back strongly with a dominant 5-0 win over Sri Lanka two days later. However, Bhutan then faced tough results, losing 1-4 to Bangladesh, 0-3 in the return match against the same opponent, and suffering a heavy 0-8 loss to Nepal in their second meeting. While Bhutan managed just two wins from six matches, the team has shown grit and potential. The team will now shift its focus to the upcoming AFC Under-20 Women's Asian Cup qualifiers, which will be played at Changlimithang Stadium starting next month. This SAFF tournament gave us valuable experience ahead of the AFC qualifiers. Although the results didn't meet our expectations, it helped us identify our mistakes and areas for improvement. We couldn't fully meet our coach's expectations during the tournament, but now we are focused on correcting those mistakes and aiming to perform better in the AFC competition. In the AFC Under-20 Women's Asian Cup qualifiers, Bhutan is placed in Group A alongside Nepal, Mongolia, North Korea, and Saudi Arabia. A total of 33 teams divided into eight groups will compete in the tournament. The eight group winners and the three best second-placed teams will join hosts Thailand in the AFC Under-20 Women's Asian Cup scheduled for April next year. For Namgay Wangdi, this is Singye Dema for BBS News. A reminder of the main stories. Professional drivers in the country account for thousands of traffic offences over 5 years. Lack of permanent staff at Sergithang Health Centre in Tsirang forces residents to rely on rotating workers and travel long distances for care. And Bhutan now eyes AFC qualifiers after ending SAFF Under-20 campaign with 5-0 win over Sri Lanka. In the weather forecast, mostly cloudy to cloudy weather with light rainfall is expected over the country towards evening or night hours during the next 3 days. Thunderstorms are also likely over a few places in the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Let's, Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child ingest. Yes. Yes, can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So, when the child crawls around in the room and if the floor has particles containing lead, then by virtue, like many of the children have hand to mouth behavior, yes, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? སྐུ་གཟུགས་བཟང་པོ, and thank you PBS for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had traced different, found different types of sources of lead exposure in the communities. So based on that, then we know the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine towns la. Yes. So, has there been anything interesting, any interesting findings? from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the national blood lead survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms, because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you la, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like, attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it, but lead can lead to that one, all these causes. So, it can cause all this problem in the child, and for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he is, no, he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society where it can have lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, no, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene, preparing food and vegetables and whatever thing by properly washing, and to make it a habit, like, children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can move the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might, you know, suspect, and then they have to bring. So these are the things that parents should know actually. And then even in the hospital, like, when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GTTs, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, like, you are telling us about the trace testings that are also being done besides, along with the awareness activities, la. So if or when you detect lead, do you also offer advices or guidance to the parents, to the families, la? While conducting the lead source tracing and based on our finding, actually we keep the confidentiality, la. We maintain the confidentialities, and I think to the shopkeepers and everything, but we just say that if this, some items have the lead content in your exposure, in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contained lead items, so I think, you know, at one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market, la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals, la? I mean, in terms of medical treatment or even testing equipment, what do we have, la, right now? Like I was telling just in my previous thing, lead is a new thing to us, though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And other, the most important thing is whatever impact the lead has had already during the development phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent that lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And other thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and Last, last. Thank you la, Mister Karma. Now, one last opportunity for both the guests la. Maybe any advice that you'd like to give to the parents who are watching, anyone la? Doctor. Thank you once again. So, what we should know as parents, there is environment intoxicants like, toxicants like lead. It's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food. Make hand washing a routine habit. So all these measures will go a long way in preventing lead exposure. And if you have any children having sign and symptoms that we discussed earlier, you can approach our outpatient department or the hospital, so that we'll be of some help. Thank you. Yes, thank you, Doctor. Mister Karma la. Just to supplement, Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think, immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. Yes, yes, thank you la. And with that, we come to the end of today's program. I would like to thank both our guests for your valuable time and your valuable insights la. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle the shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, a very warm welcome to the English service of BBS News. I am Sonam Pem. Let's begin with the headlines. Professional drivers in the country account for thousands of traffic offences over 5 years. Lack of permanent staff at Sergithang Health Centre in Tsirang forces residents to rely on rotating workers and travel long distances for care. And Bhutan now eyes AFC qualifiers after ending SAFF Under-20 campaign with 5-0 win over Sri Lanka. And now the details. Despite being expected to uphold the highest road safety standards, professional drivers in Bhutan racked up thousands of traffic fines, with over 20,500 offences in the past 5 years. This year alone, more than 3,000 offences have been recorded nationwide, and taxi drivers account for more than 1,300 of them. From speeding and dangerous overtaking to overloading and drink driving, drivers holding professional driving or PD licenses are frequently found violating traffic rules. Taxi drivers alone have committed 1,306 offences across the country so far this year. The Thimphu Traffic Division reported the highest number of violations with 520 cases. Other professional drivers, including those operating buses and government vehicles, have been fined for almost 1,900 offences. According to data from the Traffic Division, violations by professional drivers peaked last year with over 5,000 offences recorded. Officials say PD license holders are not given any exemptions when caught breaking the law. They add that awareness programs are being conducted for professional drivers in Thimphu and other districts. The most recent session was held last month. For many passengers, the numbers raise concerns. They say they do not feel safe on the road when even professional drivers trusted to carry lives are breaking the rules. Samten Dolker, BBS News. In Lokchina Gewog in Phuentsholing, residents are urging the government to upgrade their local school to a central school. They say it is a necessary step to ensure quality education for the children, especially as more families struggle to afford sending students away to distant schools. Established in 1991, Lokchina Middle Secondary School has long been a source of pride for the community, with many of their children, once students here, are now thriving in life. Yet, beneath this pride lies a deep concern. Without a central school beyond class 10, the future of countless children hangs in uncertainty. People said, for families who depend entirely on farming, the cost and challenge of sending their children to distant schools is difficult. In the hope of getting a central school, public has also given acres of land to expand the school area. School एरियामा धेरै धेरै जमिन दिएको छ। अब यहाँ For the sake of school and our children, our people have given our lands to school. This is because many people here cannot afford to send their children to distant schools to continue their education after class 10. Yes, there are a few people who can afford, but the majority cannot. गरिब दुखीले चाहिँ अब बिचरा अब यहाँ जति school class छ, हाम्रो फुन्चुलिङ ढुङखाकमा In the four gewogs under Phuentsholing Dungkhag, there is no single central school. We have to therefore send our children to faraway schools like Pakchina. If Lokchina School is made into central school, it will benefit everyone, even from other gewogs like Dungna, Metekha and Phuentsholing. छैन नि। Students from various schools like Lingden, Chimuna, Chonggekha and Khatekha come here, but they get to study here only for about 4 years till class 10. A central school will benefit the people in Lokchina a lot. People, in the hope of upgrading the school to a central school, have given their land to the school free of cost. They have given over 6 acres. There are central schools in Chukha that are far away, but people here cannot afford to send their children. According to the Gup, establishing central schools was one of the pledges of the current government. But there are no plans as of now for this school. Meanwhile, Residents say the uncertainty continues as they wait for the government to act. They worry what future their children face if no path beyond class 10 is built in the village. For Kinley Dem in Chhukha, Tashi Dekar, BBS News. Years of crop losses to wild animals are finally over for the farmers in Raling and Pemathang Chiwogs in Samdrup Jongkhar. A chain link fence now protects their paddy fields and homes from wild animals. The construction of the fence was completed recently. For the first time in many seasons, farmers are cultivating paddy with hope and without the fear of losing their crops to wild boars and elephants this season. A solar-powered wire is laid on top of the fence to deliver a current that deters elephants, while animals like wild boars and deer are kept out by the chain link fencing. Villagers hope to expand the cultivation in the coming years. Previously, we had to guard our crops from wild boars at night. Now, with the chain link fencing, we do not have to do that anymore. Wild boars used to come from all directions and destroy our crops. We had to guard the fields from porcupines and wild boars, but after the chain link fencing was installed, they had stopped coming. यो फेन्सिङहरू हुँदाखेरि चाहिँ हामीलाई सबै यो एग्रिकल्चर काम गर्न सुविस्ता हुने। Having fencing helps us carry out more agricultural activities. We can expect a good harvest now without it being destroyed by wild animals. जन्तुहरूले खानु पाउँदैन, हामीले राम्रोसँगले उठाउनु सक्ने रहेछ। Now we don't have to watch our crops anymore. Earlier, we had to guard the crops, but wild boars still damage our crops. Now with fencing, things have changed. According to the Pemathang Gup, the fencing, stretching over 5 kilometers long, benefits more than 100 families in Raling and Pemathang Chiwogs. It protects nearly 200 acres of land. The Commercial Agriculture and Resilient Livelihood Enhancement Program supported the project with about 10 million ngultrum. With their fields secured and hope renewed, the farmers look forward to a future of better harvests and peaceful nights. For Kinley Wangchuk in Samdrup Jongkhar, this is Samten Dolkar, BBS News. Residents of Sergithang Gewog in Tsirang are struggling to access timely basic healthcare services due to the absence of permanent health workers at their primary healthcare center. It has remained vacant beginning this year after two health workers were superannuated and transferred. Since then, the Tsirang District Hospital has been deploying temporary health workers on a rotational basis. However, residents say despite the temporary arrangement, it is inconvenient for them to get uninterrupted medical checkups unlike in the past. Currently, a health worker from Semjong Gewog is on a 2-week duty at the center providing medical checkups. But residents say the center often remains closed when health workers on temporary duties are called for trainings or other official duties. One of the regular visitors to the center is Leki Zam from Sergithang Te Chiwog. Today, she is here for her own checkup. On other days, she visits the center frequently for her 9-year-old son, who was diagnosed as a heart patient 3 years ago. With her son's health condition, Leki feels that having permanent health staff at the center will be of immense help for her family and her fellow residents. མི་ནཊ་10 ཐམ་དང་ཁལ་གཅིག་གི་ནང་འཁོད་ནང་ཁོང་གིས་ཨ་ནི་ཧད་ཁོང་གིས་ཨ་ནི་ཤུགས་སྦེ་ར་ནཱ་སྦེ་སྦེ། Health workers have advised me to bring my son within 10 to 20 minutes after his illness. But our nearest option is Tsirang Te Hospital, which takes time to reach. We are always worried if something happens on the way. My son's health condition demands frequent checkups. ཏེ་ཐེངས་ཐེངས་ར་སྨན་ཁང་ནང་འོང་སྟེ་གོ་ལགས། ཐེངས་ཐེངས་ར་སྨན་ནང་ཐེངས་ཐེངས་ར་ཁོ་ཨ་ནི་སྦེ་ཐེངས་པོ་ཅིག་ནང་ར་ཨ་ནི་སྦེ་འགྱོ་སྦེ། Leki said it is more than an hour's drive to reach Tsirang Te Hospital from her Chiwog. However, it only takes around 15 minutes to reach the center. She said it is even difficult to arrange transportation during emergencies when they have to visit Sirangte Hospital. ག་ལས་རྔུལ་ལས་ཐལ་ཞིནམ་ལས་འོང་ག་ལགས། རྔུལ་ན་ག་ན་ག་ཅི་འབད་ན། When my son falls sick, I feel completely helpless. He can't stand and move on his own. In the middle, I am losing my mind. Our only wish is to have a permanent health workers in our own health center in the Gewog. རང་ཡང་ག་བཟུམ་འབད་ན་ཡུདཔ་ཅིག་ཁ་ལས་ཆོས་ཆོས་ནི་བཟུམ་སྦེ་འབདཝ་མས་ལགས། Other people in the Gewog share the same concern and are urging authorities to send them permanent health workers at the earliest. के गर्नु अब नि, अब प्रेसर। I have high blood pressure and it is very difficult. I have to visit the center frequently to take medicines. But now we hardly meet health workers at the center. यो हुँदैन सिस्टरहरू। According to Sergey Thangap, the Gewog administration has raised the issue with the health minister and Sergithang Tsirangte MP requesting for deployment of permanent health staff. He also said patients traveling to Sirangte Hospital are further challenged due to poor road conditions. འདི་ག་ར་ཕྲང་ཕྲང་ས་ང་བཅས་ཡར་ལྷན་ཁག་ལས་ར་རྒྱུག་སྟེ་འོང་དགོ་ནི་འདི་གིས། Since deployment of health workers have to be routed through the Ministry of Health, Tsirang District and Gewog administrations cannot do much. We are not expecting a doctor for every Gewog as pledged by the government, but we would be grateful if primary healthcare centers in the Gewogs are staffed with adequate health workers. That would ensure timely access to basic healthcare services. འདི་ང་བཅས་ལུ་ཐོབ་ཚུགསཔ་ཡོདཔ་ཅིག་འབད་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། The MP also raised the issue in the National Assembly last month. However, the health minister did not provide a clear response on when permanent health staff would be deployed. This issue is part of a broader shortage of health workers in the country. To address the gap nationwide, in a recent Meet the Press session, the health minister said 27 mobile medical vans with doctors and nurses will visit each Gewog monthly to provide health services. In the meantime, residents of Sergithang will have to rely on the temporary measure, but the need for more suitable and long-term investments in rural health services will remain. For Pema Sawang in Tsirang, this is Singye Dema for BBS News. As a heartfelt farewell to the sport they once dominated, some of Bhutan's finest former archers returned to the archery field at Changlimithang today. Competing in the ongoing Bhutan National Archery Championship 2025, the seasoned players, now aged above 60, gathered not for glory but to honor a lifelong bond with the country's beloved national sport. Leading the team of five veteran archers is 69-year-old Ogey Penjo from Trongsa. The father of four not only captains the team, but also took the initiative to reunite the group for this farewell performance. For most of the players, it has been almost two decades since they last competed in such tournaments. We have been playing archery together for many, many years, starting from mid-80s to early 2000. After that, then we went into separate ways. Some got retired, some left home. So we couldn't gather together. After hearing this tournament being organized, then we sat together and say, "One more time, let's go to Changlimithang," say. The team members collectively covered the travel expenses for their teammate, 80-year-old Karsang, the oldest participant in this year's championship. Known fondly as Atta Karsang in the 1980s, he is from Kanglung in Trashigang. A seasoned player of his time, Karsang first competed in the national tournament in 1983 using traditional bow and arrow. He picked up compound archery the following year. After retiring from the sport in 2000, this championship marks his return to the field after nearly 25 years. We are all quite old now. I'm 80, and the youngest in our team is 60. My old friends said, "Let's play one last game." So I came all the way from Kanglung. I had not been playing archery there anymore, even though I used to be in the past. They encouraged me to join them at Changlimithang one final time. I agreed and came, but I can't play as well as I used to. Even at 80, his passion hasn't aged. Karsang flew in from Yonphula just for this competition. Fueled by his desire to relive the excitement of the sport he fell in love with while herding cattle as a young boy. Another key member of the team is 70-year-old Sangay from Womrong in Tashigang. Though he stepped away from competitive archery in 2006, he continues to contribute to the sport by running an archery range at Depsi in Thimphu. ཊིམ་ལྔ་དྲུག་བདུན་མཐོ་ཤོས། In the past, there used to be maximum of seven teams competing in tournaments. These days, the number has increased significantly, with around 30 to 40 teams taking part. This growth is a result of the country's overall development. The veteran team faced tough competition today in their first round of the league, going up against younger opponents. While they ended with 2 points in last place, their spirits remain high as they prepare for the remaining league matches scheduled for Saturday and Monday. For these legends of the past, it is not about winning, but about cherishing memories, rekindling friendships, and shooting one final arrow for the love of the game. For Karma Wangdi, this is Kipchu for BBS News. The 2025 World University Games have kicked off in Germany. Bhutan has sent four athletes through the Bhutan University Sports Federation. The delegation includes two female and two male students from Gyalpozhing College of Information Technology and Sherubtse College. They will be competing in badminton. The athletes were selected during the University Games held last year in the country. The international multi-sport event brings together over 9,000 student athletes and officials from more than 100 countries. The 12-day tournament celebrates university sports, culture, and science. Bhutan wrapped up their campaign at the SAFF Under-20 Women's Championship 2025 with 5-0 win against Sri Lanka in their final match today in Bangladesh. This victory marked their second win of the tournament, having earlier won against the same team in their first encounter. Bhutan finishes third in the standings with 6 points from six matches. Although they didn't win the title, the tournament was a key learning experience for Bhutan as the team prepares for the AFC Under-20 Women's Asian Cup qualifiers, which Bhutan will host at Changlimithang Stadium next month. The SAFF Under-20 Women's Championship followed a double round-robin format, with Bhutan, Nepal, Sri Lanka, and host Bangladesh each playing one another twice. Bhutan's campaign began with a 1-6 defeat to Nepal on July 11. They bounced back strongly with a dominant 5-0 win over Sri Lanka two days later. However, Bhutan then faced tough results, losing 1-4 to Bangladesh, 0-3 in the return match against the same opponent, and suffering a heavy 0-8 loss to Nepal in their second meeting. While Bhutan managed just two wins from six matches, the team has shown grit and potential. The team will now shift its focus to the upcoming AFC Under-20 Women's Asian Cup qualifiers, which will be played at Changlimithang Stadium starting next month. This SAFF tournament gave us valuable experience ahead of the AFC qualifiers. Although the results didn't meet our expectations, it helped us identify our mistakes and areas for improvement. We couldn't fully meet our coach's expectations during the tournament, but now we are focused on correcting those mistakes and aiming to perform better in the AFC competition. In the AFC Under-20 Women's Asian Cup qualifiers, Bhutan is placed in Group A alongside Nepal, Mongolia, North Korea, and Saudi Arabia. A total of 33 teams divided into eight groups will compete in the tournament. The eight group winners and the three best second-placed teams will join hosts Thailand in the AFC Under-20 Women's Asian Cup scheduled for April next year. For Namgay Wangdi, this is Singye Dolma for BBS News. A reminder of the main stories. Professional drivers in the country account for thousands of traffic offences over 5 years. Lack of permanent staff at Sergithang Health Center in Tsirang forces residents to rely on rotating workers and travel long distances for care. And Bhutan now eyes AFC qualifiers after ending SAFF Under-20 campaign with 5-0 win over Sri Lanka. In the weather forecast, mostly cloudy to cloudy weather with light rainfall is expected over the country towards evening or night hours during the next three days. Thunderstorms are also likely over a few places in the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS, https://ims.rub.edu.bt within 3rd of August 2025 along with the relevant documents. For further information, please log on to www.sce.edu.bt or call 05365274. The Dzongkhag administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the 5th month to the 2nd day of the 6th month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful, and environmentally responsible experience for all. Bhutan Build and Trade Conclave 2025 is here! 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Samtse College of Education invites sealed bids for the supply and services of lab equipment for the financial year 2025 to 2026. The bidding documents can be downloaded from www.sce.edu.bt and it must be submitted within 4th of August 2025 at 12 noon, and it will be open on the same day at 2:30 p.m. For further inquiry, please call administrative section at 05365274 during office hours. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Ministry of Agriculture and Livestock hereby notifies the general public of a confirmed outbreak of highly pathogenic avian influenza H5N1, HPAI H5N1, commonly known as bird flu, in Lingthang village under Samtse Dzongkhag. The HPAI outbreak affecting one backyard farm with 36 poultry birds was confirmed through RT-PCR on July 16, 2025 at National Center for Animal Health. All poultry farmers across the country are advised to strengthen farm-level biosecurity measures to prevent HPAI infections and to immediately report any cases of illness or death in poultry, as well as sightings of dead waterfowl or wild birds, to the nearest Department of Livestock or BFTA office. or through the hotline 1555BFDA. The general public is also urged to refrain from the illegal import of live chickens and chicken products into the country. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and welcome to a special discussion on children's environmental health and safety. Today we'll be discussing about lead exposure, a subject which many of us may not even think about, but which is silently harming children across Bhutan. According to the National Blood Lead Level Survey conducted last year, about three out of four Bhutanese children aged 1 to 6 have high levels of lead in their blood. The report also states that any level of lead can affect brain development and overall health of a child. Now, surprisingly, the sources weren't industrial waste or factory fumes. They were items we use every day, such as kitchen utensils, religious items, and even children's toys. In response, the Ministry of Health has launched a nationwide campaign to raise awareness among communities. To help us understand more, I am joined by Doctor Tulsi Ram Sharma, a pediatrician at the Jigme Dorji Wangchuck National Referral Hospital, and Mister Karma Wangdi, a program analyst at the Ministry of Health. Doctor, let's start off with the basics la. If you can tell us, what is lead poisoning and why is it dangerous, especially for children la? Thank you very much for taking this very important health agenda forward. Lead, as such, is a heavy metal which is present in the environment, and there are certain areas where the concentration of lead can be very high, and when it goes into the child through different mechanisms like breathing, maybe by ingestion or through contacts, then it can cause a harmful effect. Lead is basically a toxins that has harmful effect on the growth and development of the child ingest. Yes. Can you tell us in detail maybe how lead exposure can, what kind of problems it can cause la? Lead, like when it comes to children, what we have to understand is children are different from adults in many different ways, and that we have to understand. For example, the lead can go into the body through different routes. One is, if the lead is present in the environment, in the air, then when the child breathes in, he will inhale particles and the air containing lead, and that goes into the body. So, by virtue the child's dynamic physiology, they breathe relatively faster, they need more air compared to their body weight, so they'll be breathing more as compared to adult. That is one route. Yes. And the other one is, child need more food in terms of their weight relatively, so they have to eat more. When child eat more, and if the food or the environment is contaminated, the food laden with lead, if it is contaminated with lead, can go into the body and child will absorb into the bloodstream. So when the child crawls around in the room, and if the floor has particles containing lead. Then by virtue, like, many of the children have hand to mouth behavior, and then they put the hand, contaminated hand on the mouth, and then they swallow it and it goes into the body. Other routes are like through skin. If you have an environment that's having a lot of lead, for example, places where we use old batteries, you know, in the workshop areas, and if the lead has contacted the skin, the child's skin absorb more readily these toxins than compared to adult, and the child will get contaminated or lead poisoning. And the other route is like, if a pregnant mother has lot of lead in the blood by virtue where she stays, then the lead can go from the mother into the fetus who is inside the womb. So these are different mechanisms of the lead entry into the child. Yes, yes, thank you, Doctor. I'll be back with more questions la. Over to Mister Karma la. Now, the Health Ministry has been conducting a series of awareness campaigns la, and you are one of the team members who's going around meeting with people. So if you can share the details la, where have you been to and what have you found out la? Kuzu Zangpo, and thank you, PBS, for organizing these events. This is a very important agenda, and I think our countries is now is emerging in terms of the lead exposure in the country. As per the last year's National Blood Lead Survey, I think we had found different types of sources of lead exposure in the communities. So based on that, then we now, the Ministry of Health has initiated the lead source tracing at the different locations, mainly at the town where shopkeepers sells the products like food items, hardwares, cosmetics and everything. So during that time, now we wanted to trace out whether, based on the last year's finding, whether there's any differences between last year source finding and this year source finding. And based on that, now we have, so far we have went to almost nine towns, districts to trace out the source tracing of lead exposure, which items has the lead exposure, lead content. So, so far we have went to nine town la. Yes. So, has there been anything interesting, any interesting findings from the trip so far la? Thank you, sir. Compared to last year, I think the findings are almost the same, like, mostly the spices, then even the kitchen and hardware items and other, like, mostly the religious items we have, I think, almost same. But now we wanted to prove whether that is really the source of lead content in the country. So now we have went in two different, we have two teams. Now one team for the source tracing, we use the XRF machines, which is that we have used during the National Blood Lead Survey also. So we are using that XRF machine and we went to districts to do the lead source tracing. Yes, yes, yes. Thank you, Mister Karma la. Doctor, I want to reveal some data from the national survey conducted last year la. As part of the survey, about 2,000 children aged 1 to 6 were studied, and from that, 76% had high lead levels in their blood. About 51% exceeded the threshold considered concerning by the World Health Organization. About 120 pregnant and breastfeeding women were also tested, and about 60% of them had elevated lead levels. Even in the monastic institutions, over 200 children were tested, and 86% of them had elevated lead levels. So, Doctor, looking at these numbers, what do they mean for children's health and development in the country la, both now and in the long run? Lead, now, there is a very alarming data that came out from the National Lead Survey. And contrary to our belief, like, we used to think we may be safe from the lead, the result came out to be otherwise. And in terms of health impacts of this finding to our population, especially like the pregnant women, to start with pregnant women, if there is high lead level in pregnant women, it can lead to complications like miscarriage or abortions, and the baby who is growing inside the mother's womb will be having restricted growth, and then it might lead to premature delivery of the baby. There will be impairment of growth in terms of brain and all those things. So when the baby is delivered, and if the exposure continues, then Almost every organ system in the body is affected by lead. Yes. And to start with, child will have intellectual and developmental disabilities from the brain. And then initially the children may not come out with overt, like, signs and symptoms because it's a silent killer, or it has a silent effect. So over the period of time, the leads will build up. But if the lead has gone into the body, the effect it has may or may not be reversible. So it is a cumulative effect. If the child continues to acquire lead or continues to the exposure of the lead, then the effect will be cumulative. Yes. And one thing we have to know is there is no safe level of lead in the blood. Whatever lead is there, it will have an harmful effect. And like I have told, mostly in children who are worried about intellectual disabilities, developmental delays, encephalopathy, where the brain will not be able to function as normally as we would like to be. And then they may have come out with behavioral problems, yes, depending on the lead level. And then if the lead level increases, then other organ system like the kidneys will be affected. No wonder we have so many children with kidney problems. We want to find out and correlate whether this lead has anything to do with the children having kidney problem. And lead definitely leads to low level of hemoglobin in the blood. So lead can lead to anemia. Child will not be able to perform as good as the other children can do in terms of physical activities and maybe in terms of academic activities. And likewise, so many, like kidneys, the brain, the blood, behavior, you know, are affected by lead in children. Last, doctor, now I want to ask you, like, in your practice, have you, like, come across any children who have been badly exposed to lead? As you know, like, Bhutan, now we are making progress. We are a developing country, and we do have a significant number of children who are having learning issues, learning disabilities, has developmental delays, and maybe some speech problems, some behavioral, like attention deficit hyperactivity disorders. We do have children with sign and symptoms, but as of now, we have the data of high lead level in the children, but we cannot for sure tell that this high lead level has caused this thing. We need further research and some kind of analysis to determine whether lead has caused it. But lead can lead to that one, all these causes. So it can cause all this problem in the child. And for the child as such, for an individual child, if he is not able to do as good as his friends or his colleagues who are not exposed to lead, he is at a disadvantage, no? He is not able to do well in school. He is not going to achieve his potential. So there is academic loss, and he will not be very economically productive individual. It will be a burden to the family, maybe the community, and at large, like, the country as a whole, because now we are aspiring to become intellectual society, where it can have a lot of impact on our aspirations. So in terms of economic impact, as per the World Bank report, Bhutan might incur a loss of some billions of ngultrum in terms of economic impact if we don't intervene this high lead level in children. Yes, doctor, one question I would like to ask is, for a parent, how can you know, how can you identify if your child is suffering from lead exposure? Are there visible symptoms? The parents and as well as the community at large, what we should know is lead initially may not give some specific signs or symptoms. No? The symptoms may be, like, quite varied, no? Yes. But what our parents should know is where is the risk of lead exposure? What are the places we should avoid children from playing? Especially the workshop areas where there is repair of vehicles and old batteries. Children, we should avoid or prevent children going to those places and getting exposed to this lead. And better not to store old batteries and all those, you know, spoiled batteries at home. Better to dispose them off appropriately. That is one thing. And the other one is, like, basic health and hygiene. preparing food and vegetables and whatever thing by properly washing, and to make it a habit, like children are asked to wash their hands thoroughly before meals, so that whatever the hand, if at all the hands are contaminated with lead, they will not be ingesting that. And some children have a habit of putting their hand in the mouth and then while sleeping. So it would be wise even to wash their hands before they go to bed, so that we can prevent that one. Yes. And what parents can do is they can mop the toys and utensils and the floor, mop the floor regularly, so that the children are at reduced risk of exposure to lead, if at all it is there. The other one, the most important, would be to feed the child a very nutritious diet, especially the rich in iron, calcium and vitamin C. Even if the child has ingested lead, for example, if we have nutrients rich in this calcium, iron and vitamin C, this nutrient will compete with lead in terms of absorption, and the lead absorption into the body will be reduced. And so these are all the ways how parents can reduce risk of exposure to their children. But if the children have some kind of recurrent abdominal pain, he is having some kind of behavioral problem, temper tantrums, chronically ill or anemic, then they might now suspect, and then they have to bring. So these are the things that parents should know actually. And then even in the hospital, like when children come, lead is not the first thing that we think about. There are other common things, more prevalent thing. But now it is time we should start taking some kind of environmental history, whether exposure is, you know, pediatric environmental history, which will narrow down whether the child has risk of exposure to lead, then we can move forward. Yes, yes, thank you, Doctor. Mister Karma, I would like to ask you about the awareness campaign la. When you're going out and meeting with the families, the communities, what kind of awareness do they have la? Are they aware about lead exposure, lead toxicity? Since this lead is a very new topics in our countries, and I think now, I think at the community level, I think most of the communities are not much aware of this lead exposure at the moment. However, we are trying to sensitize in terms of lead exposure in the various forms. Like now, so far we have sensitized the business communities and religious bodies, and even the local governments like DT and GT Tizens, and even we have sensitized in terms of lead exposures, not only lead exposure, but even the children's environmental health, to our health workers as well as the ECCD facilitators. So now, I think, but at the moment, most of the communities are not much fully aware on the lead exposure. So I think now Ministry of Health is based on that findings, I think we are now trying to take more sensitized awareness campaign in terms of lead and exposure to the communities levels. One question is, like, you are telling us about the trace testings that are also being done besides, along with the awareness activities la. So if or when you detect lead, do you also offer advices or guidance to the parents, to the families la? While conducting the lead source tracing and based on our finding, actually we keep the confidentiality la. We maintain the confidentialities, and I think to the shopkeepers and everything, but we just say that if this some items have the lead content in your exposure in the content, so I think preventive measure has to be taken, but we are not telling them that at the moment because of the confidentiality, because they might again, I think at the moment they have the huge amount, for example, huge items in the groceries or sometimes in the hardware items. So I think then if you just say that these items has contain lead items, so I think, you know, at the one go they cannot replace, and I think so, and other their business might also be affected. So at this moment we just say that lead is a very serious, I think it's a exposure is a, as said by our doctor, is a harmful to our health, and we should prevent from lead exposure. So in future, so if you have, I think in future you should always emphasis on bringing the lead-free items to in the market la. Yes, yes, yes. Thank you, Mister Karma. Doctor, now I would like to ask about what kind of facilities do we have in the hospitals la? I mean, in terms of medical treatment or even testing equipment, what do we have la right now? Like I was telling just in my previous thing, lead is a new thing to us. Though it was there for a long time, but the health impact and such a high lead level in the community, it is coming to our, like, attention just now through this survey. And in the hospital, when children come, now what we do is we create awareness starting from the grassroots level, where our basic health workers are there. Most of the trainings at almost two-thirds of the country already we have trained our basic health workers and health assistants, who are aware about the exposure of lead and the environmental risk factors. And if at all the children come and then we suspect, like, because of the strong environmental history where they stay and the sign and symptoms, if they correlate, then we can give advice to the parents to reduce the exposure. In the hospital as such, at the moment we don't have a routine testing facilities. This is just a public health measure where we did the survey, but Ministry of Health and the Department of Public Health are in the planning phase where they will bring in more equipment and facilities where the testing facilities will start in the country, and will be able to detect blood lead level in the children if there is strong suspicion from the history and clinical examination finding. In terms of globally, there are different permitted lead level in the blood, like, though it has harmful effects, some say less than 3 microgram, some say 5 microgram, some say 10 microgram. But if the children has, like, something 45 microgram or 75 micrograms of lead in the blood, then there is facility to reduce the lead from very toxic, dangerously high level to a low level, but that treatment will not eliminate lead from the body. And the most important thing is whatever impact the lead has had already during the developmental phase, especially the brain, where lead will go and stay in the nerve cell, and some of the damage could be permanent, will not be able to reverse. The most important thing that we have to do is how to prevent lead exposure in our children through advocacy, awareness, and it's a multi-sectorial, we have to take a multi-sectorial approach, from the import of good items to the safety measure in the workshop, to religious discourse and preparation of religious items and all those things, and especially, and other things are like vegetables and spices which are contaminated with lead. Thank you, Doctor. Mister Karma, besides the awareness campaigns la, what else is the ministry planning to combat lead exposure la? Are there any other activities that the ministry has planned? Thank you, sir. I think based on the result of the National Blood Lead Survey, I think Ministry of Health has taken several initiatives for the last few months. I think, to cite the example, number one, we just had developed a curriculum for the health professionals in terms of children's environment with focus on the lead prevention. So where I think our health workers and all the health professionals will be sensitized, and I think they will be able to provide the treatment or something in the near future to prevent that lead exposure. That was one. And other thing was that we have initiated, since there the source finding, I think 44% of the jinlab tested was containing lead in the jinlab. So I think Ministry of Health already now work with, and now we have, I think, removed the lead tetraoxides from the jinlabs, and now in future we are planning to make the jinlab with lead free. That is second option, activities that we have carried out. And third one was that we have now, as a health or ministry's social media web page, we are sensitizing in terms of lead exposure and its prevention, and that will be continual. And other thing is that, as I said in the previously, now we are sensitizing mostly in terms of our different stakeholders in terms of lead exposures and its preventions. And third one is now in the near future, now we are at the, I think even we wanted to develop the national strategy on lead prevention exposure, so that what action has to be done, as this is the starting point. Now, based on that national strategies and action plans, I think we will find out what action needs to be done. I think now we are at the developing stage. And another thing is that now we wanted to, based on the finding of the lead source tracings and other previous source tracing, we are now, I think, in the stage of developing the regulatory frameworks in terms of lead consumable items, so that in near future, I think public will be now, I think even the consumable items should be lead free. So we are working on the developing the lead regulations free. And at the later stage, I think, as said by, since this is very new in our country, now there is no infrastructures in terms of diagnosing health capacity. So we are develop, now we wanted to strengthen the infrastructure for laboratory capacity to detect, and that is, we are in the pipeline. Yes. And at the same time, now we are joining the global, international global days, where we wanted to advocate in terms of lead poisonings and preventions and ལགས་ལགས། Thank you ལགས། Mister Karma. Now one last opportunity for both the guests ལགས. Maybe any advice that you'd like to give to the parents who are watching, anyone ལགས? Doctor. Thank you once again. So what we should know as parents, there is environment intoxicants like, toxicants like lead in our, it's prevalent, it's indirectly shown by the blood lead level. So what we should aware, we should be aware, and what preventive measure that we should do. First of all, we should know where the child is playing. Please see where the child goes and plays, especially workshop areas and where repairment, you know, repair things are repaired. Other thing is focus on immediate environment of the child, where child spend most of the time. Keep it clean, wipe the toys regularly, and feed nutritious food, make hand washing a routine habit. So all these measures will go a long way in preventing lead exposure. And if you have any children having sign and symptoms that we discussed earlier, you can approach our outpatient department or the hospital so that we will be of some help. Thank you. Yes, thank you, Doctor. Mister Karma ལགས. Just to supplement Doctor, I think as now National Blood Lead Level Survey 2024 has highlighted an urgent public health issues. So I think now, I think immediate and I think urgent action needs to be taken care. So for that, I think all sectors, not only Ministry of Health, other sectors like trade, industries, religious bodies, and even the environment needs to come together. And I think to work to eliminate the lead content in the countries. And I think MOH like to call all the stakeholders to join us and make our country lead free and lead safe, so that we can make our future generations, children's a safer place in Bhutan. ལགས་ལགས། Thank you ལགས། And with that, we come to the end of today's program. I would like to thank both our guests for your valuable time and your valuable insights ལགས. And thank you to all our viewers. I hope you enjoyed the discussion. But before I sign off, just a reminder, protecting our children starts with what we know. Until next time, stay safe, stay informed, and take care. The Samtse College of Education announces vacancies for the post of one driver and one gardener. Therefore, interested and eligible candidates may apply via online portal RUB IMS https://ims.rub.edu.bt within 3rd of August 2025, along with the relevant documents. For further information, please log on to www.sce.edu.bt or call 05365274. The Dzongkhag Administration in Paro is pleased to announce that the annual display of Phurba will be held at Taktsang Palphu from 24th to 26th July 2025, corresponding to the 30th day of the fifth month to the second day of the sixth month of the Bhutanese calendar. The event will be open to the public daily from 4 a.m. to 5 p.m. on 24th of July 2025 and from 7 a.m. to 5 p.m. on 25th and 26th of July 2025. All devotees are kindly requested to avoid peak hours to help minimize crowding and ensure a smooth and safe flow of visitors throughout the venue. For security reasons, cameras and mobile phones will not be permitted beyond the entrance gate. Visitors are also advised to exercise caution while moving around the area, as the terrain can be challenging. Take personal responsibility for managing waste and use the designated waste disposal points. Make use of the washroom facilities available along the trail, as the number of restrooms at Taktsang Palphu is limited. They seek your cooperation in making this sacred event a safe, respectful and environmentally responsible experience for all. Bhutan Build and Trade Conclave 2025 is here. 44 plus top hardware brands and their global partners under one roof. Focusing exclusively on Bhutanese hardware sectors and their principal companies. Happening from July 26th to July 30th. Changlimithang, Thimphu. The Samtse College of Education invites sealed bids for the supply and services of lab equipment for the financial year 2025 to 2026. The bidding documents can be downloaded from www.sce.edu.bt and it must be submitted within 4th of August 2025 at 12 noon, and it will be open on the same day at 2:30 p.m. For further inquiry, please call administrative section at 05365274 during office hours. In an important update for travelers, Druk Air has announced a revision in the flight timing for KB152 operating from Paro to Bangkok on selected dates in July 2025. The revised dates include July 19, 20, 22, 23, 24, 26, 27, 29, 30, and 31. Under the revised schedule, the flight will depart from Paro at 11:50 a.m. and arrive in Bangkok at 4 p.m. Passengers booked on these flights are advised to check the updated schedule in advance to ensure a smooth and timely journey. As part of their digital transformation exercise, they will soon begin informing passengers directly about any flight updates through WhatsApp. To ensure timely and accurate notifications, passengers are kindly requested to provide their own correct contact number registered on WhatsApp and email address at the time of making reservation, not the contact details of the person making the booking. The airline regrets any inconvenience this adjustment may cause and extends its appreciation for the passengers' understanding and continued support. The Ministry of Agriculture and Livestock hereby notifies the general public of a confirmed outbreak of highly pathogenic avian influenza H5N1, HPAI H5N1, commonly known as bird flu, in Lingthang village under Samtse Dzongkhag. The HPAI outbreak affecting one backyard farm with 36 poultry birds was confirmed through RT-PCR on July 16, 2025 at National Centre for Animal Health. All poultry farmers across the country are advised to strengthen farm-level biosecurity measures to prevent HPAI infections and to immediately report any cases of illness or death in poultry, as well as sightings of dead waterfowl or wild birds, to the nearest Department of Livestock or BFDA office, or through the hotline 1555 BFDA. The general public is also urged to refrain from the illegal import of live chickens and chicken products into the country. Any person found not adhering to this notification shall be firmly dealt in accordance with the relevant laws of the country. The Bhutan Broadcasting Service is pleased to announce an open auction of two electric vehicles on 22nd of July 2025 at 10:30 a.m. Interested bidders are requested to deposit an earnest amount of Ngultrum 10,000, along with a registration fee of Ngultrum 300 on or before 10 a.m. on the same day of the auction. For inspection and further details, please call 322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. བྱ།